ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ཀྱི་ལས་རིམ་འགོ་བཙུགསཔ་དང་གཅིག་ཁར་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་པའི་གི་སྐབས་འབྲུག་ལུ་གོང་འཕེལ་གྱི་གཙོ་རིམ་ལས་འགུལ་ཚུ་དང་ལོ་ངོ་འཆར་གཞི་13པའི་གི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་གསུངས་ནུག། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་ནང་ཡང་ཁོ་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུམ་སྦེ་ཡོདཔ་སྦེ་ཁས་བླངས་འབད་ཡོདཔ་ཨིན་མས། རྒྱ་གར་གྱི་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་བཙུགས་མི་དང་ལྟ་བཤལཔ་ཚུ་ལུ་ཞབས་ཏོག་འཇམ་ཏོང་ཏོ་སྦེ་བྱིན་ནི་གི་དོན་ལུ་ཨ་སམ་མངའ་སྡེ་ཧ་ཏི་སར་ལུ་ཕྱི་མི་ནང་བཅུག་ཞིབ་དཔྱད་སྒོ་ར་གཞི་བཙུགས་འབད་འོང་ཟེར་གསལ་བསྒྲགས་གནང་ཡི། ཏེ་ཁ་ཙ་གནས་ཚུལ་ཞལ་འཛོམས་ཀྱི་སྐབས་ལུ་རྒྱ་གར་གྱི་འགོ་དཔོན་ཚུ་གིས་དགེ་ལེགས་ཕུག་དང་ཀོག་ར་ཇར་དེ་ལས་བསམ་རྩེ་དང་བ་ན་རཱཐ་ཀྱི་བར་ན་མཐུད་འབྲེལ་འབད་མི་རེལ་ལམ་བསལ་ནི་གི་ལས་འགུལ་གཉིསཔོ་དེ་དུས་ཚོད་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་འོང་ཟེར་ཨིན་མས། Rail links. རེལ་གྱི་ལམ་འདི་ཡང་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལས་བརྩོན་ཤུགས་བསྐྱེད་མི་ཆ་ཤས་ལས་རིམ་ཅིག་ཨིན། ཏེ་ང་བཅས་ཀྱིས་གཞུང་ལམ་གྱི་མཐུད་འབྲེལ་སྒྲིང་སྒྲི་བཟོ་ཡོདཔ་མ་ཚད་ད་རང་ག་ལུ་ཡོད་མི་བཟུམ་སྦེ་ཕྱི་མི་ནང་བཅུག་གི་ཞིབ་དཔྱད་སྒོ་ར་དང་གཅིག་བསྡོམས་འགན་སྲུང་ཚུ་གཞི་བཙུགས་འབད་ཡི། ད་རུང་ང་བཅས་ཀྱིས་དགེ་ལེགས་ཕུག་གི་ཉེ་འདབས་ཇོ་གི་གོ་ཕ་ལུ་ནང་འཁོད་ཆུ་ལམ་གྱི་མཐུན་རྐྱེན་ཅིག་ཡང་གཞི་བཙུགས་འབད་ཡི། In Jogighopa, which is also near Gelephu. དེ་དང་གཅིག་ཁར་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་40གི་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་སྦེ་གསལ་བསྒྲགས་འབད་མི་དེ་ནུས་ཤུགས་ལས་སྡེ་ལུ་གཙོ་རིམ་བཟུང་འོང་ཟེར་བཤད་ཅི། We are always guided by the priorities of the recipient. ང་བཅས་ཀྱིས་མཉམ་འབྲེལ་རྒྱལ་ཁབ་ཀྱི་གཙོ་རིམ་གྱི་ལཱ་ཚུ་དང་འཁྲིལ་ཏེ་ཁག་ཆེ་བའི་ལས་འགུལ་གདམ་ཁ་རྐྱབ་ཡོད་མི་ཚུ་ནང་རྒྱབ་སྐྱོར་འབདཝ་ཨིན། ཏེ་ད་རེས་ཀྱི་རྒྱབ་སྐྱོར་འདི་རྒྱ་གར་གཞུང་གི་ཁ་ཐུག་ལས་སྐྱེད་ཕབ་ཆག་གི་སྐྱིན་འགྲུལ་འདི་ཨིན། A concessional line of credit which is being extended by Government of India. ད་རུང་རྒྱལ་ཁབ་གཉིས་ཀྱིས་གློག་མེ་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་མཛོད་རྐྱབ་ནི་གི་ལཱ་ངོ་མ་འདི་ལོ་འདི་ར་འགོ་བཙུགས་ནི་སྦེ་ཐག་བཅད་ནུག། ཏེ་སྤུ་ན་གཙང་ཆུ་དང་པའི་ཆུ་མཛོད་རྐྱབ་ནི་གི་ལཱ་འདི་སྤྱི་ལོ་2019ལས་ས་ཆ་བརྟན་ཏོག་ཏོ་མེད་པའི་གནད་དོན་ལུ་བརྟེན་མཚམས་འཇོག་འབད་ཡོདཔ་ཨིན་མས། हमारी आपसी सहमति हो गई। ང་བཅས་ཀྱིས་ཡུན་རིངམོ་སྦེ་ཐོགས་ཏེ་ལུས་མི་སྤུ་ན་གཙང་ཆུ་ལས་འགུལ་དང་པ་འདི་ག་དེ་སྦེ་མཇུག་བསྡུ་ཚུགས་ག་ཕན་ཚུན་གྱི་གྲོས་ཆོད་ཅིག་བཟོ་སྟེ་ཡོདཔ་ཨིན། དེ་གིས་སྦེ་ད་ལས་ཕར་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་ཨིན། भी हम जल्द से जल्द पूरा करेंगे। ད་རུང་རྒྱ་གར་གཞུང་གི་ཁ་ཐུག་ལས་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགོན་ཁྱིམ་རྐྱབ་ནིའི་དོན་ལུ་ས་ཆ་ཡང་གནང་ཡོདཔ་ཨིན་མས། ཏེ་རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་འདི་ཧེང་སྐལ་ར་སྒྲིང་སྒྲིང་འགྱོ་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྟོད་ཆུ་དགེ་ལེགས་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་འདི་རྫོང་ཁག་གཞན་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་སྦེ་བརྩི་སྲུང་ཞུ་ནུག། དེ་ཡང་ཉིནམ་གཅིག་ཏེ་བརྩི་སྲུང་འདི་ཁར་ལུ་མི་སེར་ཚུ་གིས་བཞེས་སྒོ་ཚུ་ལྟོ་ར་དང་བང་ཆུ་དེ་ལས་དག་པ་ཚུ་ནང་ལུ་ལྟོམ་བཟའ་ཅིག་འབག་སྟེ་སྦེ་བརྩི་སྲུང་ཞུ་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཡོད་པའི་གི་གྲས་ལས་གཅིག་ལམ་སྲོལ་ཉམས་སྲུང་འབད་ནི་འདི་ཨིནམ་ད་མི་དབང་མཆོག་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། རྗེ་མི་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ལོག་ཤུལ་ལས་རྗེ་མི་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མི་འཁྲུངས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་དགེ་ལེགས་ཕུག་མི་མང་རྩེད་ཐང་ནང་ལུ་མི་100་ལས་བཅད་དེ་འཛོམས་ནུག། དུས་སྟོན་འདི་ཡང་མི་སེར་ཚུ་གིས་གླུ་གཞས་ཀྱི་མཆོད་པ་ཕུལ་མི་དང་གཅིག་ཁར་མི་དབང་མཆོག་ལུ་ལམ་སྲོལ་གྱི་ལས་རིམ་གྱི་ཐོག་ལས་བཀའ་དྲིན་རྗེས་དྲན་ཞུ་ཡོདཔ་ཨིན་མས། ཏེ་དུས་ཅི་གསར་སྤང་ལུ་འཁྲུངས་སྐར་དུས་སྟོན་བརྩི་སྲུང་འབད་མི་འདི་གཞན་དང་མ་འདྲཝ་ཅིག་ཁྱིམ་ནང་ལས་བཞེས་སྒོ་ཚུ་ལྟོ་ར་དང་བང་ཆུ་ཚུ་ནང་ཅིག་འབག་འོང་སྟེ་གཞན་མི་ཆ་རོགས་ཚུ་དང་གཅིག་ཁར་འཛོམས་ཟ་མི་འདི་ཨིན་མས། ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ང་བཅས་ར་སྔར་སྲོལ་ལམ་ལུགས་འདི་མས་པ་ལགས། ཏེ་ཨ་ནཱ་ལུ་ང་བཅས་དང་ཕུ་གི་ཏེ་ད་ཟམ་ལྟོམ་བཟའ་ཅིག་ཟེར་མི་འདི་གིས་ཏེ་ད་ཨ་ནི་ལམ་ལུགས་འདི་ཉམས་ཏེ་ར་འགྱོཝ་མས་ཟེར། ད་འདི་ལུ་ཏེ་ང་བཅས་ར་ད་ཏི་རུ་བསྡུ་ལེན་དང་ཏེ་ཞལ་འདེབས་འདི་ཚུ་ཕར་དང་ཚུར་མེན་པར་འབད་ཞིན་ན་ག་ར་གིས་ང་བཅས་ར་དང་ཕུ་ལུ་ཚུ་སྦེ་ཏེ་ལྟོ་ཅིག་འབག་འོང་སྦེ་ཏེ་ད་རེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་ཏེ་ད་ལྟོམ་བཟའ་ཅིག་འདི་འབག་འོང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་ཏེ་གུས་འདུད་ཞུ་ནི་གི་དོན་ལས་ཏེ་ང་བཅས་ག་ར་ད་རེས་ལྟོམ་བཟའ་ཅིག་འདི་འབག་འོང་སྦེ་ག་ར་དང་ཕུ་ལུ་ཚུ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ཟ་མི་འདི་འདི་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་ཁྱིམ་ནང་ལས་དེ་སྦེ་བཞེས་སྒོ་ཅིག་འབག་སྟེ་གཅིག་ཁར་འཛོམས་ཟ་མི་འདི་ཡང་མི་སེར་ཚུ་གི་བར་ན་གཅིག་མཐུན་དང་མི་དབང་མཆོག་ལུ་བཀའ་དྲིན་དགའ་ཚོར་དྲན་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་ཚོར་སྣང་འདི་མ་འདྲཝ་ཅིག་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་སྔར་སྲོལ་གྱི་ལམ་ལུགས་བཟུམ་ཅིག་སྦེ་ད་ལྟོ་ཅིག་འདི་གིས་སྦེ་ནཱ་ད་ཞབས་ཀྱི་སྐུ་པར་གྱི་གདོང་ཁ་ལུ་ཏེ་ང་བཅས་ར་གི་ཏེ་དེ་བཟུམ་མའི་གི་བཟའ་ཆོམ་བཟུམ་ཅིག་སྦེ་ཏེ་ག་ནི་བ་ཕུན་སུམ་ཚོགས་ནི་གི་དོན་ལས་ཏེ་ང་བཅས་ཕུན་སུམ་ཚོགས་ཏོག་ཏོ་བྱུང་ནི་གི་དོན་ལས་ཨིན་པས། ཏེ་ང་བཅས་ར་ཨ་ལ་སྤུན་སྤུན་ཆ་ཡོང་ཡོང་ཉེ་འཁོར་ཏེ་ག་ར་ཏེ་འཛོམས་འཛོམས་ཅིག་སྦེ་ཏེ་ཕུན་སུམ་ཚོགས་པའི་གི་རྟེན་འབྲེལ་ལྔ་ལུ་བརྩིས་ཏེ་གི་སྦེ་ཏེ་དེ་བཟུམ་མའི་གི་ཏེ་ཚོར་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ང་ནཱ་ཤིས་ཚ་ནང་སྦེ་ལོ་ངོ་25་དེ་ཅིག་འགྱོ་ཡི་ཞུ་ནི་མས་ལགས། ཏེ་ཨ་ནི་བཟུམ་ཅིག་འདི་ང་གིས་ནམ་ཡང་ཏེ་བརྩི་སྲུང་ཞུ་ས་ཅིག་མ་མཇལ་ཟེར་ལགས། ཏེ་ཨ་ནི་འབདཝ་ད་ད་རེས་འདི་མ་འདྲཝ་ཅིག་སྦེ་ར་ཏེ་ང་ར་གི་དགའ་བ་དང་སྤྲོ་བ་ཏེ་གནམ་མེད་ས་མེད་བྱུང་ཡི་ཟེར་ཞུ་ནི་སྦེ། ད་ལས་ཕར་འབད་དེ་འབད་རུང་ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་ཏེ་གནམ་མེད་ས་མེད་རྐྱེན་པ་ཅིག་ག་ནི་ཡང་མ་བྱུང་པར་སྦེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ལྟོ་མི་སེར་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་བསམ་གྱིས་མ་ཁྱབ་པ་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ད་ལས་ཕར་གྱི་ལཱ་ཚུ་ནང་ལུ་ཡང་ལྟོམ་བཟའ་གི་ལམ་སྲོལ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་བཀྲ་ཤིས་སྒང་ལུ་མི་ཚུ་བཤལ་འགྱོ་ས་གི་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཧེ་མ་གླིང་ག་གི་ས་གོ་འདི་ཚལ་མ་གིས་སྤུར་ཏེ་ཡོད་རུང་ད་རེས་མཛེས་ཏོག་ཏོ་སྦེ་བཟོ་ཡོདཔ་ཨིན་མས། རང་ལྗོངས་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཡོད་པའི་ཨ་ནི་གླིང་ག་གི་ས་གོ་འདི་ཧེ་མ་སྤྱི་ལོ་2004་ལུ་ཆུ་རུད་ཐོན་པའི་ཤུལ་ལོ་ཁལ་ལྷགཔ་ཅིག་རྡོ་སྦོམ་དང་ཚལ་མ་ཚུ་གིས་གང་སྟེ་ལུས་ཡོདཔ་ཨིན་མས། ཨིན་རུང་ད་རེས་ས་གོ་འདི་མཛེས་ཆ་དང་ལྡན་པའི་གླིང་ག་ཅིག་སྦེ་བཟོ་ཚར་ཏེ་ཡོདཔ་ད་དེ་གི་དོན་ལུ་ལཱ་ཚུ་མདང་ཞག་སྤྱི་ཟླ་2་པའི་ནང་ལས་འབད་ནི་འགོ་བཙུགས་ནུག། ཏེ་ཧེ་མ་འབད་བ་ཅིན་འདི་རྐང་ལུང་ལུ་ཡོད། རྐང་ལུང་ལུ་འབད་བ་ཅིན་གནམ་གཤིས་གནས་སྟངས་ཡང་བསིལ་དྲགས་འབད་ནི་དེ་གིས་ཏེ་འདི་ནང་ལུ་ས་གོ་ཡང་རྒྱ་ཆེ་བ་ཡོད། ཏེ་འབད་རུང་ར་ཡར་ཡོན་ཕོ་ལྷ་དང་ཨ་ནི་ཚུ་ནང་ཏེ་ཡར་རོགས་གནམ་གྲུ་ཐང་གི་འབད་ནི་དེ་གིས་ཨ་ནི་འབད་ནི་དེ་གིས་སྟབས་མ་བདེ་བས། ད་ད་ལྟོ་འབད་བ་ཅིན་ཨ་ནི་བཟུམ་འབད་བ་ཅིན་ལམ་མཐའ་ཡང་མ་རིངམ་སྦེ་ཏེ་ས་གོ་གི་ཨ་ནི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་ཉེན་ཁ་དང་ག་ནི་ཡང་མེདཔ་སྦེ་ཏེ་སྟབས་བདེ་ཏོག་ཏོ་ཡར་སོ་ནུག་ཟེར་ཞུ་ནི། དཔེ་ལྟ་སྡོད་པའི་སྐབས་སུ་ལུ་ང་བཅས་འདི་ཊེན་ཤཱན་ཨ་ཙི་རེ་འདི་མ་པ་ལས་འོང་མི་སྨོ་ལགས། ཏེ་ཨ་ནི་བཟུམ་པཱརཀ་ཅིག་བཟོ་ཞིནམ་ལས་ང་བཅས་ར་གི་མའིནཌ་ཨ་ཙི་ཕེ་རེཤ་འབད་ནི་དོན་ལུ་ནཱ་ལས་ཕར་འགྱོ་བའི་སྐབས་སུ་ལུ་རླུང་མ་ཡང་ཕེ་རེཤ་སྦེ་འོང་ཚུགས་ནི་མས། དེ་ལས་ཨ་ནཱ་ལས་ནཱ་ལུ་འདི་ཨ་ཙི་ཅིག་པིསི་ཡང་ཐོབ་ནི་འདུག་ཟེར་ཞུ་ནི་ཨིན་ལགས། ག་དེ་སྦེ་ཟེར་བ་ཅིན་ནཱ་ལུ་ཆུ་གི་སའུནཌ་ཚུ་ཡང་གོ་སྦེ་ནཱ་ལུ་ག་ཡང་མེད་ནི་དེ་གིས་པིསི་ཕུ་ལི་སྦེ་སྡོད་ཚུགས་ནི་བཟུམ་མཐོང་། གླིང་ག་རྐྱབ་ནིའི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་6་རྒྱབ་སྐྱོར་འབད་ཡོདཔ་ད་ལཱ་ཚུ་རྫོང་ཁག་བདག་སྐྱོང་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་24་གཟའ་པ་སངས་ལུ་ཉིནམ་ཕྱེད་ཚུན་གཟའ་སྐར་འཕྲོད་སྦྱོར་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རིག་གནས་ལྷབ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི། དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་དྲང་སྲོང་གཡོན་སྒོམ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་ཚུ་དང་རབ་གནས་འབད་ནི། དེ་ལས་ལྷ་སྲུང་གསོལ་ནི་དང་གཉེན་རྐྱབ་ནི། དེ་བཟུམ་སྦེ་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲུལ་སྐྱེལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བཱན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1786622་དང་179086992ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་སྟོང་ཕྲག་ལྔ་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500་ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་འགན་མེདཔ་ལས་སྒེར་གྱི་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉལ་འགྲུལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་ རྒྱལ་ཡོངས་དགོངས་ཞུའི་ཟུར་ཕོགས་དང་གཙོ་བསྟེན་མ་དངུལ་གྱི་བསྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བསྐྱེད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། ཏེ་གོང་འཕེལ་གྱི་འགྱུར་བ་བཅུད་བསྡུས་ཏེ་གི་འབདཝ་འདྲ་ཅིག་འབད་བ་ཅིན་ དཔེ་ཀོ་མང་སུ་ཅིག་གི་མི་འདི་ཏི་རུ་ཨིན་ལགས། དང་པ་འདི་ཏེ་སྙིང་གཏམ་ག་ཏེ་ཁབ་ཟེར་མི་འདི་ཨིན་པས་ལགས། ད་རྩ་བ་འདི་ཨ་ནི་ལུ་ར་རག་ལས་དགོ་ནི་མས་ལགས། ཀོའིན་ཧཱཕ་ཟེར་བའི་གི་བློ་མེན་མེན་ན་ལགས། ཨ་ནི་སྦེ་འབདཝ་ད་ལུ་མནོ་བསམ་གྱིས་ཡང་བདག་མ་འཛིན་མི་གི་འདི་ཚུ་ཏེ་ང་བཅས་བཅོས་མའི་གི་རིག་པ་འདི་གིས་ལགས། AI འདི་གིས། ད་རིས་ལས་རིམ་གཟིགས་གནང་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལས་རིམ་གྱི་བརྗོད་དོན་འདི་གོང་འཕེལ་གྱི་འགྱུར་བ་ཟེར། ཏེ་ང་བཅས་ར་གི་ཨ་ལོ་ཆུང་ཀུ་ཅིག་ལས་འགོ་བཟུང་སྟེ་གི་སྦེ་ཏེ་ཧ་ལམ་ལོ་ན་རྒས་པའི་གི་ཕམ་ཚུ་གིས་ཡང་ཏེ་གོང་འཕེལ་གྱི་འགྱུར་བ་ཟེར་མི་འདི་ཏེ་སེམས་ཁར་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རིས་ནངས་པ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་གོང་འཕེལ་གྱི་འགྱུར་བ་འདི་གཞི་ག་ཅི་བཟུམ་ཅིག་ལས་འོང་སྟེ་གི་སྦེ་ཏེ་གནས་ཚད་ག་ཅི་བཟུམ་ཅིག་ཁར་ལུ་ལྷོད་དེ་ཡོད་ག། ཏེ་འདི་གི་མནོ་བསམ་ཅིག་བཏང་བའི་གི་ཏེ་དུས་ཚོད་ཅིག་མ་རན་ག་ཟེར་ཏེ་ང་ར་གི་སེམས་ཁར་ཨ་ནི་དྲནམ་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་དང་པ་ར་ང་བཅས་ར་གི་ནཱ་དོན་ཚན་དང་འབྲེལ་བའི་གི་ཏེ་ལོ་རྒྱུས་ཏེ་ང་བཅས་ཁ་ཐུག་ལས་མཁས་པ་སྦེ་ཁོང་གཉིས་གདན་འདྲེན་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་ནཱ་ཨིནམ་འདྲཝ་ཅིག་འབད་བ་ཅིན་བླམ་སྐལ་བཟང་ཟེར་ཏེ་ག་ར་གིས་མཁྱེན་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་སློབ་དཔོན་ཡེ་ཤེས་རྡོ་རྗེ་ཏེ་ཁོང་གཉིས་ནཱ་གདན་འདྲེན་ཞུ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ང་བཅས་ར་གི་དུས་ཚོད་དང་བསྟུན་ཏེ་གི་སྦེ་ཐུང་སུ་སྦེ་ཏེ་ཞུ་དགོ་པས་ཟེར་ཞུ་ནི་ལགས། གོང་འཕེལ་གྱི་འགྱུར་བ་འདི་ང་བཅས་ཀྱིས་གཞི་ག་ཅི་ལུ་བཞགཔ་མས་ཟེར་བ་ཅིན་དཔལ་འབྱོར་དཔལ་འབྱོར་ཟེར་ད་རིས་ནངས་པ་མི་ག་ར་གིས་དཔལ་འབྱོར་ཟེར་མི་འདི་དཔལ་འབྱོར་གྱི་གོང་འཕེལ་ཟེར་ཏེ་སླབ་ས་གོ་ཡི་ཟེར་ཞུ་ནི་ལགས། དཔལ་འབྱོར་ཟེར་མི་འདི་ག་ཅི་བཟུམ་ཅིག་ལུ་གོ་ནི་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་འདི་གི་འགྲེལ་བཤད་རྒྱས་ཤིང་རྒྱསཔ་སྦེ་འདི་ང་གིས་ལཱ་ཁག་བཏང་འོང་། ཨིན་རུང་ང་ར་གིས་གོ་གོཝ་ཅིག་དང་ང་ར་གི་ཉམས་མྱོང་ཡོད་མི་ཅིག་ཞུཝ་འདྲཝ་ཅིག་འབད་བ་ཅིན་ད་དཔལ་འབྱོར་ཟེརཝ་ད་ལུ་ཕི་ནཱ་ལུ་མིང་ཚིག་གཉིས་འདུག་པ་ལགས། དཔལ་འབྱོར་ཟེར། དཔལ་དང་འབྱོར་པ་ཟེར་བའི་གི་བློ་ཨིན་པས། ད་དཔལ་ཟེར་བའི་སྒང་ལས་དཔལ་གྱི་དེ་དོན་དག་འདི་གནམ་མེད་ས་མེད་རྒྱ་ཆེ་བ་དཔངས་མཐོ་བ་ཅིག་ཨིན་མས་པ་ལགས། དཔལ་གྱི་ནང་ན་ལུ་ཏེ་ཚེ་དང་བསོད་ནམས་དབང་ཐང་རླུང་རྟ་ག་ཅི་ར་དཔལ་གྱི་ནང་ན་ལུ་འདུག་ལགས། ད་དཔལ་གྱི་ཆ་རོགས་འདི་འབྱོར་ཟེར་བའི་སྒང་ལས་འབྱོར་ཟེར་མི་འདི་ང་བཅས་ར་གི་གཅིག་ཁར་ཡོད་མི་ནོར་ལོངས་སྤྱོད་རྒྱུ་ཅ་ལ་འདི་ཚུ་ག་ར་འབྱོར་གྱི་ནང་ལུ་ཚུད་འགྱོ་ནི་མས་པ་ལགས། ད་ང་བཅས་ར་གི་ཏེ་དུས་ཀྱི་འགྱུར་བ་གོང་འཕེལ་འདི་འགྱོཝ་མས་ཟེརཝ་ད་ལུ་ད་རྩ་བ་འདི་ཨ་ནི་ལུ་ར་རག་ལས་དགོ་ནི་མས་ལགས། དཔལ་དང་འབྱོར་པ་ལུ་རག་ལས་དགོ་ནི་མས་པ་ལགས། དེ་ལས་དཔལ་དང་འབྱོར་པ་འདི་འགྱུར་བ་འགྱོ་བའི་སྐབས་ལུ་ག་དེ་སྦེ་འགྱོཝ་སྨོ་ཟེརཝ་འདྲཝ་ཅིག་འབད་བ་ཅིན་ད་འདི་འདི་དུས་ཚོད་དང་འཁྲིལ་ཏེ་གི་སྦེ་འགྱུར་ཏེ་འགྱོཝ་མས་པ་ལགས། ཏེ་ནཱ་བུ་གིས་འདྲེན་པའི་གི་ངོ་སྒང་ལུ་ཏེ་གོང་འཕེལ་གྱི་འགྱུར་བ་བཅུད་བསྡུས་ཏེ་གི་འབདཝ་འདྲཝ་ཅིག་འབད་བ་ཅིན་གཞི་ཨ་ནེམ་ཅིག་ལས་འགོ་བཙུགས་ཏེ་གི་སྦེ་ད་ལྟོ་གནས་ཚད་ཨ་ནེམ་ཅིག་ཁར་ལུ་ལྷོད་དེ་ཡོད་ཟེར་བའི་གི་ཏེ་ཚོར་སྣང་ག་ཅི་བཟུམ་ཅིག་ལུ་ཐུགཔ་མས་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ནཱ་སློབ་དཔོན་ཡེ་ཤེས་ཀྱིས་ལགས། ཏེ་གནམ་མེད་ས་མེད་ཌིཕ་རེནསི་ཐོན་ཡི་ལགས། ལགས་སོ། ཏེ་ཌིཕ་རེནསི་མང་ཤོས་འདི་ག་ཅི་ཐོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་བར་ཊར་སིསི་ཊེམ་ཟེར་ང་བཅས་ཅ་ལ་ང་གིས་དགོ་མི་འདི་ཁྱོད་ལུ་བྱིན། ཁྱོད་ཀྱིས་ཏེ་ང་ལུ་ང་དགོ་མི་འདི་བྱིན་སྦེ་ཨ་ནི་བར་ཊར་སིསི་ཊེམ་སྦེ་སྡོད་ནུག་པ་ལགས། ལགས་སོ། ཏེ་ཤུལ་ལས་ཏེ་དེ་མི་བཏུབ་པས། ཏེ་དེ་རིང་ཏེ་ཅ་ལ་ཚུ་སོར་ཏེ་གི་ར་སྦེ་ཏེ་མི་བཏུབ་པས་སྦེ་ཏེ་ཏི་རུ་ཐོན་ནུག་པ་ལགས། ཏེ་ལགས་སོ། ཏེ་ཏི་རུ་བཟོ་ནུག། ཏེ་ཏི་རུ་མིནསི་ཀོའིན་ལགས་སོ། བཟོ་ནུག། འབྲུག་རྒྱལ་ཁབ་འདི་ནང་ལུ་ཚོང་འབྲེལ་ཟེར་མི་འདི་གཞི་ག་ཅི་བཟུམ་ལས་བཙགས་ཏེ་གི་སྦེ་ཏེ་འོངམ་བཟུམ་ཅིག་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ང་བཅས་ར་འབྲུག་པའི་གི་མི་སེར་འདི་ཚུ་ཡང་རིག་རྩལ་དང་ལག་རྩལ་འདི་ལོ་གཅིག་བ་ལོ་གཅིག་གོང་འཕེལ་འགྱོ་ནི་འདི་གིས་ གཅིག་འདི་ཏེ་ང་བཅས་ར་གི་ལག་བཟོ་ཨིན་མས་པ་ལགས། ང་བཅས་ཀྱི་ལག་བཟོ་ལས་བརྟེན་ཏེ་གིས་སྦེ་བརྗེ་སོར་འབད་ནི་གི་ཅ་ལ་ཡང་ང་བཅས་ལག་བཟོ་ལས་ཐོན་ནུག་ལགས། དེ་ལས་ང་བཅས་ཀྱིས་བཟོ་མི་གི་ཅ་ལ་འདི་ཚུ་རོགས་ཁྱིམ་མཚེས་རྒྱལ་ཁབ་ཀྱིས་སེམས་ཁར་འབབ་ཏོག་ཏོ་སྦེ་ཡོད་ནི་འདི་གིས་ཏེ་ང་བཅས་ཀྱིས་བརྗེ་སོར་འབད་དེ་འབད་རུང་ཡར་དང་མར་གྱི་ཅ་ལ་འདི་ཚུ་ང་བཅས་ཀྱིས་ཐོབ་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་བརྗེ་སོར་འབད་བའི་སྐབས་ལུ་ཨ་ནི་གི་ལཱ་འདི་ལུ་ག་ཅི་སླབ་ནི་སྨོ། ཚོང་འབྲེལ་ཟེར་སླབ་ནི་ཏེ་ད། ལགས། ཚོང་འབྲེལ་ཏེ་ང་བཅས་ར་གི་དཔལ་འབྱོར་གོང་འཕེལ་བཏང་ནི་གི་རྩ་བ་གཅིག་འདི་ག་ཅི་སྨོ་ཟེར་བ་ཅིན་ཚོང་ལཱ་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་ཚོང་ལཱ་འདི་མེད་ཐབས་མེད་མི་གི་ང་བཅས་ར་གི་རྒྱལ་ཁབ་གོང་འཕེལ་གྱི་རྩ་བ་གཅིག་འདི་ཚོང་ལཱ་འདི་ཨིན་པས་ཟེར་ཞུ་ནི། ཏེ་ཨ་ནི་གི་ལཱ་འདི་ཚུ་ཡང་ད་ད་རིས་ནངས་པ་འབདཝ་ད་ལུ་སྔར་དང་ཕྱད་པ་ཅིན་ད་བརྒྱ་འགྱུར་སྟོང་འགྱུར་གྱིས་སྦེ་ཏེ་སོ་སོ་སྦེ་འགྱུར་བཅོས་འབད་ཡར་སོ་ཡི་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་འདི་གོམ་པ་མདུན་ལུ་སྤོ་སྟེ་གིས་སྦེ་ཏེ་ང་བཅས་ར་གི་མི་དབང་རིམ་བྱོན་འདི་ཚུ་གིས་ང་བཅས་ཀྱི་དབུ་ཁྲིད་མཛད་དེ་གིས་སྦེ་ང་བཅས་ཆ་ཁྱབ་ལམ་གཡོན་སྐོར་མེན་པར་གཡས་སྐོར་ལས་ཕར་འགྱོ་བའི་སྒང་ཡོད་ཟེར་ཞུ་ནི་ལགས། སློབ་དཔོན་ཡེ་ཤེས་ཀྱིས་ཏེ་ལོ་ངོ་ལས་དཔྱེ་འདྲཝ་ཅིག་འབད་བ་ཅིན་15 16་དེ་ཅིག་གི་རིང་ལུ་ང་བཅས་ཀྱི་ཤེལ་གྱི་ཐ་ལ་ལུ་ཞིབ་འཚོལ་པ་མཛད་དེ་གིས་སྦེ་ད་རེས་ནངས་པ་རྡོག་རྡོག་རིལ་རིལ་སྦེ་རྙིང་ཤོས་རྙིང་ཤོས་ར་ད་ཤེལ་གྱི་ཐ་ལ་གི་གྲས་ལས་ཏེ་ག་ཅི་བཟུམ་ཅིག་ལུ་མིང་འབད་བ་ཅིན་ག་ཅི་ཨིན་མས་ལགས། ཕརསཊ་ཀོའིན་འདི་དང་པ་འདི་ཏེ་སྙིང་ཀྲམ་ག་ཏི་ཁབ་ཟེར་མི་འདི་ཨིན་པས་ལགས། ཏེ་འདི་འབདཝ་ད་སྙིང་ཀྲམ་ག་ཏི་ཁབ་ཟེརཝ་ད་ལུ་ང་གིས་འབད་བ་ཅིན་ཨ་ཙི་ཅིག་མི་བདེན་ནི་མས་ལགས། ལགས། མ་བདེན་མི་ག་ཅི་སྨོ་ཟེར་བ་ཅིན་སྙིང་ཀྲམ་ཟེར་མི་འདི་ཏེ་བླ་མ་གིས་ཡང་མཁྱེན་པས། སྙིང་ཀྲམ་ཟེར་མི་འདི་ཨོལཌ་ཀོའིན་ཟེར་འདི་ཟེར་དོ་མས་པ་ལགས། ལགས་སོ། ཏེ་ང་གིས་འབད་བ་ཅིན་སྙིང་ཀྲམ་མེན་པར་དངུལ་ཀྲམ་ཟེར་འགྱོ་ནི་མས་ལགས། ལགས་སོ། ག་ཅི་སྨོ་ཟེར་བ་ཅིན་དངུལ་ཀྲམ་འདི་ཏེ་དངུལ་གྱི་ཀྲམ་ཀ་ཟེར་ཏེ་ཀྲམ་དངུལ་ཀྲམ་ཟེར་ཏེ་དངུལ་སིལ་ཝར་ཀྲམ་ཀོའིན། ཏེ་རོགས་ཀུཆ་བི་ཧར་གྱིས་འབད་རུང་ཀྲམ་ཀ་ཟེར་སླབ་ཨིན། ཨ་སཱ་མིས་ཀྱིས་འབད་རུང་ཀྲམ་ཀ་སླབ་ཨིན། བོད་པའི་གིས་འབད་རུང་ཀྲམ་ཀ་སླབ་ཨིན། ནེ་པ་ལི་གིས་འབད་རུང་ཀྲམ་ཀ་སླབ་ཨིན་ལགས། ཀོའིན་འདི་ལུ། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་འདི་ང་གིས་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ཧེ་མ་ཧེ་མ་1711ནང་ལུ་མས་ལགས། ད་1711ཟེར་ག་ཅི་སྨོ་ཏེ་1711ལུ་ནཱ་ཧིསི་ཊི་ཅིག་འདུག་ལགས། མ་རོགས་ཀུཆ་བི་ཧར་གྱི། ཏེ་ཁོང་གིས་འབད་བ་ཅིན་ཨ་ནི་ནང་ལུ་ང་བཅས་ཀྱི་ཨ་ཙི་ཅིག་ཁོང་གིས་ཌེཊ་འཛོལ་སོ་འདུག་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འབྲུག་པའི་གི་དམག་རྐྱབ་སྦེ་སྦེ་ཁོང་ཀོང་ཀར་འབད་ནུག་པ་ཏེ་ལགས། ཀོང་ཀར་འབད་སྦེ་སྦེ་ཏེ་མར་ཇ་ཅི་ལ་ཟེར་ཏེ་ཅིག་བཀལ་ནུག་པ་ལགས་མར་ལུ། དཔོན་སློབ་ཅིག་བཀལ་ནུག། ཏེ་ཁོ་གི་མིང་འདི་ཇ་ཅི་ལ་ཟེར་རོགས་པ་ཀུཆ་བི་ཧར་གྱི་ཧིསི་ཊི་ནང་ཐོན་ནི་འདུག་ལགས་ཨ་ནི་འདི། ཏེ་ཇ་ཅི་ལ་ཟེརཝ་ད་ལུ་ད་ཅི་སླབ་པ་ཅིན་ཅི་ལ་ཟེར་མི་འདི་རོགས་བླམ་ཅིག་སྡོད་དོ་མས་ཨ་ནི་སྒང་ལགས། ཨ་ནི་ག་ཅི་སྨོ་ཟེར་ང་བཅས་ཀྲོང་གསར་དཔོན་སློབ་ཧེ་མ་དང་པ་འདི་མི་འགྱུར་བརྟན་པ་འདི་ཁོ་ཆོས་སྲིད་ཅི་ལ་ཟེར་ཟེརཝ་མས་པ་ལགས། ཆོས་སྲིད་ཅི་ལ་ཟེར་ག་ཅི་སྨོ་ཟེར་བ་ཅིན་ཁོ་བླམ་སྦེ་སྡོད་ནུག་པ་ལགས། ཏེ་ང་གིས་ཧ་གོ་བ་ཅིན་ཨ་ནི་སྦེ་ཨིན་པས། ཏེ་ཨ་ནི་ཁོ་མར་བཀལཝ་ད་ལུ་ང་བཅས་ཀོང་ཀར་འབད་ཏེ་ང་བཅས་མར་དཔོན་ཅིག་བཀལ་ནུག། མར་ཀུཆ་བི་ཧར་ལུ། ཏེ་ཨ་ནི་འདི་ཁོ་གི་མིང་འདི་ཕུན་ཚོགས་དར་མ་ཟེར་མི་ཨིན་པས། ཁོ་གིས་སྦེ་ཏེ་1711ནང་ལུ་ཏེ་ཀོའིན་འདི་ཕརསཊ་བྷུ་ཊཱ་ནིས་ཀོའིན་འདི་ཨ་ནི་སྒང་ཨ་ནི་གི་མིང་འདི་དངུལ་ཀྲམ་ཟེར་ཨིན་མས་ལགས། དངུལ་ཀྲམ་ལགས། དངུལ་ཀྲམ། དངུལ་ཀྲམ་ཟེར་མི་འདི་དངུལ་ཀྲམ་མེན་པར་ཁོང་ང་བཅས་ཀྱི་འབྲུག་པའི་གི་ཁ་ཁོང་གིས་སླབ་མ་ཤེས་པར་ཏེ་དངུལ་ཀྲམ་ཟེར་མས། མ་པ་དངུལ་ཀྲམ་མེན་པར་དངུལ་ཀྲམ་ཨིན་མས། ལགས་སོ། ཏེ་ཨ་ནི་འབད་ནི་འདི་གིས་ཏེ་ཕརསཊ་ཊརམ་འདི་ཏེ་ཨ་ནི་ལས་ཐོན་ཐོནམ་མས་ལགས། ཏེ་ཀོའིན་འདི་ཡང་ཀུཆ་བི་ཧར་ལུ་ནཱ་འབྲུག་ལུ་མ་བཟོ་ཡ་ལགས། ལགས་སོ། ཨ་ནི་ཀོའིན་འདི་མ་རོགས་ཀུཆ་བི་ཧར་ལུ་བཟོ་ནུག། ཏེ་ཨ་ནི་ཕུན་ཚོགས་དར་མ་འདི་གིས་ལགས་སོ། ཇ་ཅི་ལ་གིས་བཟོ་བཟོ་བའི་གི་ང་བཅས་ཀྱི་ཧིསི་ཊི་ནང་མིན་ནུག་ལགས། འདི་རོགས་ཀུཆ་བི་ཧར་གྱི་ཧིསི་ཊི་ནང་འདུག་ཨ་ནི་འདི། ལགས་སོ། ང་གིས་རི་སརཆ་འབདཝ་ད་ལུ་མར་ལས་ཐོནམ་མས་ལགས་ཨ་ནི། ལགས་སོ་ལགས། འདི་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་སྟེ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཏེ་ད་ལྟོ་གི་བར་ན་ཡང་ཏེ་ང་བཅས་ར་གི་འབྲུག་གི་རྒྱལ་དར་ནམ་མཁའི་དབྱིངས་ལུ་འཕྱར་ཏེ་གིས་སྦེ་ཏེ་ཡོདཔ་ག་ར་གིས་མཁྱེན་ཟེར་ཞུ་ནི། ཏེ་འདི་ལས་འདི་དང་རིགས་བསྒྲེས་ཏེ་འབད་ས་ཅིག་རུང་ཏེ་ང་བཅས་ར་གི་དང་པ་ང་བཅས་ར་གི་ཤེལ་གྱི་ཐ་ལ་འདི་ཚུ་ཡང་ལོ་རྒྱུས་འདི་དང་འབྲེལ་ཏེ་གིས་སྦེ་གསུངམ་ད་ལུ་ད་རིས་ང་བཅས་ར་གི་འཇིག་རྟེན་པའི་གི་ཏེ་སྣང་བ་ཅིག་ལུ་ཞུ་མ་གཏོགས་ཅིག་པོ་སྲིད་བྱུས་ལས་བཅད་དེ་གིས་སྦེ་ཏེ་ཨ་ནི་སྦེ་ཨིན་ཟེར་ཁུངས་བཀལ་ཏེ་གིས་སྦེ་ཞུ་རྩ་དང་པོ་ལས་ར་མེན་ཟེར་ཞུ་ནི། འབྲུག་རྒྱལ་ཁབ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ཤེལ་གྱི་ཐ་ལ་གི་རིགས་མ་འདྲཝ་ག་ཅི་བཟུམ་ཅིག་ག་དེ་ཅིག་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ཨོ་ཨ་ནི་འདི་ཨ་ཙི་ཅིག་ཏེ་སླབ་པ་ཅིན་ཨ་ཙི་ཅིག་ཝོན་ཌར་ཕུལ་ཅིག་འདུག་ལགས། ག་ཅི་སྨོ་ཟེར་བ་ཅིན་འབྲུག་འདི་སི་མོལ་ཀཱན་ཊི་སྨོ་ལགས། ལགས། འདི་ནང་ལུ་ཏི་རུ་ཟེར་མི་འདི་ཕར་ག་ཅི་ལོ་སྔན་བརྡ་ཕུལ་ཏེ་ཨ་ནི་སྦེ་གསོལ་རས་གནང་སྦེ་མ་གཏོགས་ཅིག་པོ་ཏི་རུ་ཕར་བྱིན་ཅིག་ཅ་ལ་ཉོ་ཉོཝ་འདི་མིན་ནུག་པ། ད་ཨ་ནི་སྒང་འདི་དེ་འབད་རུང་ར་ཝ་རའི་ཊི་འདི་100པ་ལཱསི་འདུག་ལགས། ཀོའིན་འདི་ཚུ་མ་འདྲཝ་མ་འདྲཝ་རིགས་མ་འདྲཝ་གནམ་མེད་ས་མེད་ཧ་ལས་སི་སི་གི་ལོ། ཏེ་ག་ཅི་ར་འབད་དོ་ག་ཟེར་བ་ཅིན་ཏེ་ང་སླབ་མི་ཤེས་པས་ལགས། བཊ་ང་གིས་མནོ་བ་ཅིན་རུང་ཧེ་མ་སྤ་རོ་དཔོན་སློབ་ལོ་ཀྲོང་གསར་དཔོན་སློབ་ལོ་དར་དཀར་དཔོན་སློབ་ལོ་དབང་རྫོངཔ་ལོ་ཁོང་གིས་རུང་ཁོང་ཁ་ར་གིས་ཏེ་ཀོའིན་འདི་ཏེ་བཟོ་བཟོ་ས་ར་བཏང་བཏངམ་འབད་ནི་འདི་གིས་ཨ་ནི་ཝ་རའི་ཊི་འདི་མང་མི་འདི་ཨ་ནི་ཨིན་མས་ཟེར་མནོཝ་མས་ལགས། ང་འབད་བ་ཅིན་འདི། ལགས་སོ། ཏེ་ཏི་རུ་འདི་ཡུསི་འབད་མེད་པ་ཏེ་ལགས། ལགས་སོ། མ་པ་ཧེ་མ་འབད་བ་ཅིན་ཏེ་མ་རྒྱ་གར་གྱི་ཏི་རུ་ཡང་ནཱ་འོང་ནུག། ནེ་པཱལ་གྱི་ཏི་རུ་ཡང་ནཱ་འོང་ནུག། བོད་ཀྱི་བོད་ཀྲམ་ཡང་འོང་ནུག། ནེ་པཱལ་གྱི་བལ་ཊང་ཡང་ནཱ་འོང་ནུག། རྒྱ་མི་གི་ཨ་ནི་ཚུ་པུ་ར་ནཱ་འོང་ནུག་ལགས། འདི་འབདཝ་ཏི་རུ་ཉོ་ནི་གི་དོན་ལུ་མེན་མས་ལགས་འདི། ལགས་སོ། འདི་ང་བཅས་ཀྱི་ཝན་ཨི་ཤུ་འདི་ཨ་ནི་རུང་ང་བཅས་ར་ནཱ་གི་ཏི་རུ་བཟོ་ནི་གི་དོན་དག་ལུ་རོ་མེ་ཊི་རི་ཡལ་སྦེ་ཉོ་འབག་འོང་ནུག། ལགས་སོ། ཏེ་ཨ་ནི་ཚུ་བཞུ་སྟེ་གི་སྦེ་ཏེ་ང་བཅས་ཀྱིས་ཏི་རུ་བཟོ་ནུག་པ་ཏེ་ལགས། ང་བཅས་བིཛ་ནེསི་ང་བཅས་ལུ་ཕེཀ་ཊི་རི་འདི་མིན་འདུག་གོ་ཤིག་ལགས། ལགས་སོ། སིལ་ཝར་འདི་ང་བཅས་ལུ་མེད། ཀོ་པར་འདི་ང་བཅས་ལུ་མེད། ཏེ་ཨ་ནི་མེན་འདི་གིས་རོགས་ཀྱི་ཏི་རུ་ནཱ་འབག་འོང་ཞིནམ་ལས་ཏེ་བཞུ་སྦེ་སྦེ་ཏེ་ཏི་རུ་བཟོ་ནུག། ཏེ་ཝ་རའི་ཊི་འདི་ཏེ་གནམ་མེད་ས་མེད་མས་ཏེ། ང་འདི་ཧའི་ལེ་ཝེལ་ལགས། ལགས་སོ། ས་ཉོ་ནི་ཟེར་ནི་མེད་སྨོ་ཤིག་ལགས། ཏེ་ཀན་ཊི་ཆུང་ཀུ་ལ་ཅིག་མི་སེར་ཆུང་ཀུ་ལ་ཅིག། ཏེ་འདི་འབདཝ་ད་ཏི་རུ་འདི་བཟོ་ནི་མེད་པའི་ཏི་རུ་བཟོ་ཏེ་ང་འབད་ས་ར་ཡིབ་ཅིག་ཁེ་ང་འདི་ཅིག་ཡོད་ལགས་ཝ་རའི་ཊི། ལགས་སོ། ལགས་སོ། ལགས་སོ་ལགས། དེ་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་སྦེ་ཟེར་ཞུ་ནི་ལགས། ད་ང་བཅས་ཀྱིས་ཨ་ནི་བཟུམ་མའི་གི་ལོ་རྒྱུས་འདི་གོ་མ་མྱོང་ཟེར་ཞུ་ནི་ལགས། ད་ཨ་ནཱ་ལས་བཅད་དེ་འབད་ས་ཅིག་རུང་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཏེ་འབད་ས་ཅིག་རུང་ཕྱི་དངུལ་གྱིས་ཕྱུག་པའི་གི་ནང་ཞི་བདེ་གིས་ཕྱུག་པའི་གི་རྒྱལ་ཁབ་ཅིག་ཨིནམ་ང་བཅས་ཀྱིས་ཏེ་ནཱ་བུ་གིས་གསུངམ་ཅིག་ཧ་གོ་ཚུགས་པས་ཟེར་ཞུ་ནི་ལགས། ད་འདི་དང་རིགས་བསྒྲེས་ཏེ་གི་སྦེ་ཏེ་ནཱ་བླམ་ལུ་ད་ནཱ་ང་བཅས་ཀྱིས་དབྱེ་བ་དཔྱདཔ་འདྲཝ་ཅིག་འབད་བ་ཅིན་ཏེ་ལེ་ཤ་ཡོད་པའི་གི་ལོ་རྒྱུས་ཨིན་མས། འདི་ཚུ་ག་ར་ཞུ་ཚུགས་ཅིག་མ་མཐོང་ལགས་ང་བཅས་ཀྱིས་ལགས། ཚང་སྦེ་འདི་ལགས། ད་ཨ་ནི་འབདཝ་ད་ང་བཅས་ར་གིས་ཡོངས་གྲགས་སྦེ་ལག་ལེན་འཐབ་པའི་གི་ཚོང་འབྲེལ་གྱི་དོན་ལས་ད་ང་བཅས་ར་གིས་ཚོང་རྐྱབ་པའི་སྐབས་ལུ་ལག་ལེན་འཐབ་མི་གི་ཏེ་ང་བཅས་ར་གི་ཤི་ཀི་ཐ་ལ་ལ་སོགས་པ་འདི་ཚུ་མིང་ག་ཅི་བཟུམ་ར་བཏགས་ཏེ་འདུག་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། གཅིག་འདི་རློན་ཆས་ཟེར་སླབ་ནི། གཅིག་འདི་སྐམ་ཆས་ཟེར་སླབ་ནི། རློན་ཆས་ཟེར་བ་ཅིན་རྒྱུ་ཅ་ལ་ཕར་ཚུར་སོར་འདེབས་རྐྱབ་ནི་འདི་ལུ་རློན་ཆས་ཟེར་སླབ་ཨིན། སྐམ་ཆས་ཟེར་བ་ཅིན་ཨ་ནི་འདི་ག་ར་ཏི་རུ་གུ་བསྒྱུར་ཏེ་གི་སྦེ་བཏང་པ་ཅིན་སྐམ་ཆས་ཟེར་ཨ་ནི་སྦེ་སླབ་ཨིན། ཏེ་ང་བཅས་ར་གི་ཁྲལ་ཡང་ཏེ་ཧེ་མ་རློན་ཆས་ར་བཀལ་ལོག་ཤུལ་མ་ལས་ང་བཅས་ཀྱིས་སྐམ་ཆས་གུ་བཟོ་སྟེ་ཡོད་པ་ལགས། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ང་གིས་ཨ་ནི་གི་འབྲེལ་བ་འདི་ག་དེ་སྦེ་འཐབ་ནི་སྨོ་ཟེར་བ་ཅིན་ད་ང་བཅས་ཀྱིས་ཏེ་ཧེ་མ་ལས་ང་བཅས་ར་གི་དཔལ་འབྱོར་གྱི་ལག་ལེན་འཐབ་ས་ངོ་མ་ཅིག་འདི་ཏེ་ང་བཅས་ར་གི་རྒྱུ་པེ་ཤ་ཟེར་སླབ་ཨིན་སྨོ་ལགས། ཨ་ནི་གུ་འགྱོ་དགོ་པས། ཨ་ནི་གུ་འགྱོཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ཚིག་ལེགས་ཤོམ་གསུམ་འདུག་པ་ཏེ་ལགས། ག་ཅི་སྨོ་ཟེར་བ་ཅིན་ཏི་རུ་ཟེར་སླབ་ནི་ཡོད་ལགས། དེ་ལས་ཐ་ལ་ཟེར་སླབ་ནི་ཡོད། དེ་ལས་ཨ་ནི་འོག་ལས་ཤི་ཀི་ཟེར་སླབ་ནི་འདུག། ཏེ་ཨ་ནི་གསུམ་འདི་འདི་གནམ་མེད་ས་མེད་ཨ་ནི་གི་ནུས་པ་འདི་ནམ་ཡང་ཉམས་ནི་མེད་པའི་གི་མིང་ཚིག་ཅིག་ཨིན་མས། དང་ཕུ་དང་ཕུ་ཕ་མེས་སྐབས་ལས་ར་ཏི་རུ་ཐ་ལ་ཤི་ཀི་ཟེར་ར་གསུངས་བཞུགས་ནུག། ད་རེས་ནངས་པ་ཡང་ང་བཅས་ར་གི་གསུང་ཐངས་ཀྱི་གྲལ་ཁར་འདི་ཏི་རུ་ཐ་ལ་ཤི་ཀི་ཟེར་ར་གསུང་མི་ལགས། ཨིན་ཏེ་ར་འབད་རུང་ར་ད་རེས་ནངས་པ་པད་ཀོ་མང་སུ་ཅིག་གི་མི་འདི་ཏི་རུ་རྐྱངམ་ཅིག་ཨིན་མས། ཏེ་ཐ་ལ་དང་ཤི་ཀི་པད་ཀོ་གི་ནི་གི་ས་གོ་གནམ་མེད་ས་མེད་མིན་འདུག་པ། ད་ཨ་ནི་འབད་ནི་འདི་གིས་ད་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་ཚིག་མིང་ཚིག་གནམ་མེད་ས་མེད་ལེགས་ཤོམ་ཡོད་པ་གིས་ང་བཅས་ར་དཔའ་ཉམས་སྐྱེ་སྡོད་ནི་མེན་མས། ཏེ་ད་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ཨ་ནི་ཏི་རུ་ཐ་ལ་ཤི་ཀི་ཟེར་མི་འདི་ངག་ཐོག་ལས་ཨ་ཙི་རེ་སླབ་མ་གཏོགས་ཅིག་ཡིག་ཐོག་ལུ་བཀོད་ནི་མིན་འདུག་པ་ཏེ། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་མིང་ཚིག་ལེགས་ཤོམ་ཨ་ནི་འདི་དེ་སྦེ་སང་བཞག་ནི་མེན་མས་ཟེར་ཅིག་མནོ་བསམ་བཏངམ་མས་ལགས་ང་གིས། ག་ཅི་སྨོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཚོང་པ་ཆ་ཁྱབ་ཀྱིས་ཡང་ཏེ་ཏི་རུ་ཟེར་ར་གསུངམ་མས། མི་སེར་ཆ་ཁྱབ་ཀྱིས་ཡང་ཏི་རུ་ཟེར་ར་གསུངམ་མས། གྲྭ་ཚང་ནང་གི་བླམ་ཆོསཔ་འདི་ཚུ་གིས་ཏི་རུ་ཟེར་ར་གསུངམ་མས། ང་བཅས་ར་གི་སྒོམ་ཆ་མཉམ་གྱིས་ར་ཏི་རུ་ཟེར་ར་གསུང་ནི་འདུག་པ། ཨ་ནི་འབདཝ་ད་ལུ་ཨ་ནི་ཏི་རུ་འདི་ང་བཅས་ར་གི་གནམ་མེད་ས་མེད་སྙིང་པོ་ཅིག་ཨིན་མས་ཟེར་མནོཝ་མས། ཨ་ནི་འབདཝ་ལས་བརྟེན་ཏེ་ང་ར་གི་བསམ་འཆར་གྱིས་འདི་ཏི་རུ་ཐ་ལ་ཤི་ཀི་ཟེར་མི་འདི་ག་ཅི་སྦེ་ལོག་མ་འགྱོཝ་སྨོ་ཟེར། ཨ་ནི་གི་མིང་ཚིག་འདི་ང་བཅས་ར་གིས་ག་ཅི་སྦེ་ལོག་མ་འགྱོཝ་སྨོ། ཡིག་ཐོག་ལུ་ག་ཅི་སྦེ་མ་བཀོདཔ་སྨོ་ཟེར་མི་འདི་ང་ར་གི་སེམས་ཀྱི་འཆར་སྣང་ཅིག་ཨ་ནི་བཟུམ་ཅིག་འཆར་ཡི་ཟེར་ཞུ་ནི། ང་བཅས་ག་ར་གི་ཁ་ལས་སླབ་ད་འདི་ཏེ་ཏི་རུ་ཟེར། ཡིག་ཐོག་གུ་ལུ་འབྲིཝ་ད་ལུ་འདི་དངུལ་ཀྲམ་ཟེར་ལ་སོགས་པ་འདི་ཚུ་ཡང་ཡོད་པའི་གི་ལོ་རྒྱུས་སྦེ་གསུངས་ཡོད་མས། ད་འདི་དང་རིགས་བསྒྲེས་ཏེ་གི་སྦེ་བསྒྱུར་བཅོས་འབད་དགོ་པའི་གི་དོན་དག་ག་ཅི་བཟུམ་ཅིག་ལུ་ཐུག་སྟེ་གི་སྦེ་མཛད་གནང་ནུག་ལགས། ཨ་ནི་ཅིག་ང་བཅས་ཀྱིས་ཞིབ་འཚོལ་འབད་གཟིགསཔ་ད་ལུ་ལགས། ལགས། ཏེ་ང་གིས་ཨ་ནི་བལྟཝ་ད་འདི་ཨ་ནི་ཅིག་ཟེརཝ་ཨིན་པས་ལགས། འདི་ག་ཅི་སྨོ་ཟེར་བ་ཅིན་དངུལ་ཀྲམ་ཟེར་མི་འདི་ཏེ་ལི་ཊ་རལ་ཊཱན་སི་ལེ་ཤཱན་མས་པ་ཏེ་ལགས། ཧེ་མ་ག་ཅི་སྨོ་ཟེར་བ་ཅིན་ཧེ་མ་འདི་ཨ་ནི་ང་བཅས་ཀྱི་ཤོག་གི་ཏི་རུ་མིན་ནུག་པ་གོ་ཤིག་ལགས། ཏེ་ང་བཅས་ཏེ་དངུལ་ཀྲམ་ར་ཡུཛ་འབད་དེ་ནུག་པ་ཏེ་ལགས། དངུལ་སིལ་ཝར་གྱི་ཀོ་ཡིན་འདི། ལགས། ཏེ་ཨ་ནི་མེན་ནི་གི་ཤུལ་ལས་ག་ཅི་ལོ་ཨ་ནི་ ཀ་རེན་སི་འོངམ་ད་ལུ་ཡང་པེ་པར་ཀ་རེན་སི་འོངམ་ད་ལུ་ཡང་ཏེ་དངུལ་ཀྲམ་ཟེར་བཙུགས་བཞག་ནུག། ཏེ་འདི་བ་ལེགས་ཤོམ་སྦེ་བལྟ་བ་ཅིན་ཏེ་དངུལ་ཀྲམ་ཟེར་འདི་ཏེ་རྩ་དང་པོ་འགྱོ་མ་བཏུབ་པས་ཏེ། འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་མ་པ་པེ་པར་འདི་ཤོག་གུ་སྨོ་གོ་ཤིག་ལགས། ཏེ་དངུལ་ཀྲམ་ཟེར་ག་ནི་འདི་མི་ནིང་འདི་སིལ་ཝར་ཀོའིན་ཟེར་ཨིན་མས་པ་ཏེ་ལགས། ཏེ་ཨ་ནི་འགྱོ་ར་མ་བཏུབ་པས་ཏེ་འདི་ཏེ། ཏེ་ཨ་ནི་གི་ཅིག་ཏེ་ཕྱེ་ཀྲམ་ཟེར་མི་ཨིན་མས། ད་དངུལ་ཀྲམ་ཕྱེ་ཀྲམ་ཟེར་འདུག་པ་ལགས། ཕྱེ་ཀྲམ་ཟེར་མི་འདི་ཏེ་ག་དེ་ཐོན་ཐོནམ་སྨོ། ང་གིས་འབད་བ་ཅིན་ཏེ་ཨ་ནི་1929གི་ཕརསཊ་ང་བཅས་ཀྱི་སིལ་ཝར་ཀོའིན་འདི་1929ལུ་འབད་ནུག་པ་ལགས། ཨ་མི་མི་ཤིན་གྱིས་བཟོ་མི་འདི། ཏེ་ཨ་ནི་ནང་ལུ་རྒྱབ་ཁ་ལུ་ཨ་ཕ་ཐ་ལ་གི་རྒྱབ་ཁ་ལུ་བལྟ་བ་ཅིན་རྒྱ་ཀྲམ་ཕྱེད་ཟེར་ཡོད་པ་ཏེ་ལགས། ལགས། ཏེ་རྒྱ་ཀྲམ་ཕྱེད་ཏེ་རྒྱ་གར་གྱི་ཀོའིན་ཧཱཕ་ཟེར་བའི་གི་བློ་མེན་མེན་ན་ལགས། ལགས། ཏེ་ཨ་ནི་འབད་ནི་གིས་ཏེ་ཨ་ནི་འདི་ཏེ་ང་བཅས་ཀྱི་ཝརཌ་མེན་མས་པ་ཏེ། ཨ་ནི་འདི་རོགས་ཕྱི་རྒྱལ་གྱི་ཝརཌ་མས་པ་ཏེ། ལགས། ག་ཅི་སྨོ་ཟེར་བ་ཅིན་ཕྱེད་ཀྲམ་ཟེར་ག་འདི་རྒྱ་ཀྲམ་ཕྱེད་ཟེར་ཏེ་རྒྱ་གར་གྱི་ཀོའིན་ཧཱཕ་ཟེར་བའི་གི་བློ་མེན་མས་པ་ཏེ་ལགས། ལགས། ཏེ་འདི་ཏེ་ང་བཅས་ལུ་རྩ་དང་པོ་འགྱོ་མ་བཏུབ་པ་ཏེ། ཏེ་ཐ་ལ་ཟེར་ཡོད་པ་ཏེ་ང་བཅས་ར་གི་ཝརཌ་འདི། ཏེ་ཨ་ནི་འདི་ག་དེ་སྦེ་ཏེ་སྦྱང་ད་འབད་ན་ཏེ་ཨ་ནི་འདི་ང་སླབ་ནི་མེད། གཞན་གྱི་ཁ་སྐད་ནང་ལུ་ཏི་རུ་ཐ་ལ་ཤི་ཀི་ཟེར་ག་ཏེ་མིན་འདུག་ལགས། ང་ར་གིས་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ཧེ་མ་གི་ཡིག་ཆ་གི་ནང་ན་ལུ་ཏིག་རུབ་ཟེར་འདུག་པ་ཏེ། ཏ་གི་གུ་ཏི་ག་ཏིག་ར་ཞབས་ཀྱུ་རུ་བ་རུབ་ཟེར་འདུག། ཨ་ནི་འབདཝ་ད་ལུ་བོད་ཀྱི་ཁ་ནང་ཏིག་རུབ་ཟེར་མི་སླབ་པས་རོ། དངུལ་སྲང་ཟེར་སླབ་མས། རུབ་ཟེར་སླབ་མས། དེ་ལས་ང་བཅས་ཁ་ར་ཨིན་མས་ཏེ་ལགས། ལགས་སོ། རྒྱལ་ཁབ་ཏེ་ག་ཏེ་ར་འགྱོ་རུང་ཤར་ལྷོ་ནུབ་བྱང་ག་ཏེ་ར་ཏི་རུ་འདི་ཡོད་ཀྱི་ཡོད་མས། ལགས་སོ། ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ཀྱི་དཔལ་འབྱོར་གྱི་མཚན་མིང་འདི་ལོག་སྟེ་ར་ཏི་རུ་ཐ་ལ་ཤི་ཀི་ཟེར་སོ་བཏང་དཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དཔལ་འབྱོར་འདི་ད་ལྟོ་ཡང་གོང་འཕེལ་འགྱོཝ་མས། དེ་རུ་བཞུ་རུ་སྦེ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི། ལགས་སོ། ཁྱེད་ར་གི་འབྲུག་རྒྱལ་ཁབ་འདི་ཏེ་ང་བཅས་ཀྱིས་མནོ་བསམ་བཏང་ཐངས་ལས་དཔྱདཔ་འདྲཝ་ཅིག་འབད་བ་ཅིན་ཆུང་ཀུ་ཨིན་ཟེར། ཏེ་ལོགས་གཅིག་ཁ་ལས་བལྟཝ་འདྲཝ་ཅིག་འབད་བ་ཅིན་མིང་ཚིག་གིས་ཕྱུག་པ་ཐ་སྙད་ཀྱིས་ཕྱུག་པའི་གི་ཏེ་ལོ་རྒྱུས་ཅིག་སྦེ་གསུངས་ཏེ་འདི་ཡང་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། ད་འདི་དང་རིགས་བསྒྲེས་ཏེ་གིས་སྦེ་ཏེ་ད་རེས་ནངས་པ་འདི་གི་འགྱུར་བ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ཧེ་མ་སྨོ་ལགས། ཏེ་འགོ་ག་དེ་སྦེ་བཙུགས་ཅི་ག་ད་རེས་ནངས་པ་གནས་ཚད་ག་དེ་ཅིག་ལུ་ལྷོད་དེ་ཡོད་ག་འདི་ག་ར་གིས་མཁྱེན་མས་ཟེར་ཞུ་ནི། ད་འདི་ཟེར་ནེམ་ཅིག་ཁ་ལུ་ཏི་རུ་ཟེར་མི་འདི་ལག་པར་བསྡུ་ནི་ར་ཏེ་མི་ཐོབ་པས་ཟེར་ཞུ་ནི་ལགས། དུས་ཚོད་མིན་འདུག་ཟེར་ཞུ་ནི། ག་ཅི་ཟེར་བ་ཅིན་ཏེ་མ་ནི་ཊེན་སི་ཕར་ལོ་ཟེར་ལེ་ཤ་ར་ཅིག་ར་འདུག་པ་ལགས། ཨ་ནི་བཟུམ་མའི་གི་ཐ་སྙད་བརྡ་བརྡ་བའི་སྒོ་ལས། ད་འདི་ཚུ་རྒྱུ་མཚན་ག་ཅི་ལས་བརྟེན་ཏེ་གིས་སྦེ་གོང་འཕེལ་གྱི་འགྱུར་བ་འགྱོ་དོ་བཟུམ་ཅིག་ནཱ་གི་ཐུགས་བཞེད་ནང་ཡང་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། The first currency ང་བཅས་ཀྱི་པེ་པར་ཀ་རེན་སི་འདི་ཕརསཊ་འདི་1974ལུ་འབདཝ་འབད་དོ་བ་ལགས། ཏེ་ཨ་ནི་74ནང་ལུ་འདི་ང་བཅས་ཀྱི་འབྲུག་རྒྱལ་བཞི་པ་ཡང་ཏེ་ཀོ་རོ་ནེ་ཤཱན་ཨ་ནི་སྒང་འབདཝ་ཨིན། ཏེ་74ནང་ལུ་ཨིན་ལགས། ཏེ་ཨ་ནི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ང་བཅས་ཐ་ལ་ལྷགཔ་མིན་ནུག་པ་ཏེ་ལགས། ཐ་ལ་འབད་ནི་གི་འདི་ཏི་རུ་འདི་ཕར་ཏོ་རོབ་འདི་བཏངམ་ད་ལུ་ཏེ་ཕ་ས་ནང་སྦེ་ཏེ་འབད་དགོ་པས་ཏེ་ལགས། ཏེ་ནཱ་ལས་ཡར་དམག་མི་འདི་ཚུ་ལུ་ཡར་བོ་ཌར་ནང་ཕར་བཏངམ་ད་ལུ་ཏེ་རྟ་གུ་བཀལ་ཏེ་བཀལ་དགོ་པས་ཏེ་ལགས། ཨ་ནི་འབད་ནི་འདི་གིས་ཤོག་གུ་འདི་ཏེ་འབག་ནི་ཡང་འཇམ་པས། ཏེ་ཐ་ལ་འབད་བ་ཅིན་ཏེ་གནམ་མེད་ས་མེད་ལྗིད་མས་པ་ཏེ་ཁོ་ཏེ། ཨ་ནི་འབད་ནི་འདི་གིས་74ནང་ལུ་ཏེ་ཀོ་རོ་ནེ་ཤཱན་དང་གཅིག་ཁར་སྦེ་ཏེ་ཨ་ནི་སྒང་ཀོན་བི་ནི་ཡེནསི་གི་སྐོར་ལས་ཨིན་མས་ལགས། མ་པ་ཕྲང་ནང་འབད་བ་ཅིན་ཏེ་ཀོན་བི་ནི་ཡེནསི་ཀོན་བི་ནི་ཡེནསི། ལགས་སོ་ལགས། ད་ནཱ་ང་བཅས་ཀྱི་ཤི་ཀི་ཐ་ལ་འདི་ཏེ་འབགཔ་ད་ལུ་ལྗིད་ཡོད་པས་སྨོ་ལགས། ཏེ་འཇའ་ནི་གི་ཉེན་ཁ་ཨ་ནི་བཟུམ་མའི་ལེ་ཤ་ཡོད་པའི་གི་སྐོར་ལས་ཏེ་ནཱ་གསུངམ་ཨིན་མས་ཟེར་ཞུ་ནི། ང་བཅས་རའི་གོང་འཕེལ་འགྱུར་བ་གི་གནས་སྟངས་འདི་ག་ཅི་བཟུམ་ཅིག་ལུ་ལྷོད་དེ་ཡོད་ག་ང་བཅས་ཀྱིས་ཞུ་མ་ཞུ་མིན་འདུག། ག་ར་གིས་མཁྱེན་ཟེར་ཞུ་ནི། དེ་བཟུམ་ནང་ལས་ཕར་ལྷོད་དགོ་པའི་གི་དོན་དག་ལམ་སྟོན་ངོ་མ་ག་ཅི་ལས་བརྟེན་ཏེ་གིས་བྱུང་བྱུངམ་བཟུམ་ཅིག་འདུག། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་། ཨ་ནི་འབདན་ཏེ་ད་ཐད་རི་བ་རི་བཀའ་དྲིན་ཕོག་ཅི་ཟེར་ཞུ་ནི། བཀའ་དྲིན་ཆེ། ད་ཨ་ནི་ད་ལྟོ་ནཱ་ངེའི་ཆ་རོགས་ཡེ་ཤེས་ཀྱིས་ཞུ་དེ། ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ད་དཔལ་འབྱོར་གྱི་གོང་འཕེལ་ག་དེ་སྦེ་འགྱོ་ཡི་སྨོ་ཟེར་མི་འདི་ད་ལྟོ་ང་བཅས་གསུང་གྲོས་ལེ་ཤ་ཅིག་ར་གནང་ཡི། ད་གོང་འཕེལ་ཟེརཝ་ད་ལུ་འབོར་ཚད་འདི་ཡང་མངམ་སྦེ་འགྱོ་དགོ་པས་པ་ཏེ་ལགས། འདི་དང་ཕུ་ང་བཅས་རའི་གི་ཏི་རུ་ག་དེ་ཅིག་སྨོ། ཏི་རུ་5། ཏི་རུ་10། དེ་ལས་མཐོ་བ་ཅིན་ཏི་རུ་21ཟེར་སླབ་པས་འདི་ཁ་ལུ། 22ཟེར་སླབ་པས། ཁལ་ཆེན་གཅིག་ཟེར་སླབ་པས། ཁལ་ཆེན་གཅིག་ཟེརཝ་ད་ལུ་ད་རིས་ནངས་པ་རྩིས་བཏང་བ་ཅིན་8000ར་ཨིན་མས། ཏེ་ཨ་ནི་འདི་དང་ཕུ་གི་རྩིས་ཅིག་ཨིན་མས་པ་ལགས། ད་དེང་སང་གི་འདི་ག་དེ་སྦེ་ཡར་སོ་ཡི་སྨོ་ཟེར་བ་ཅིན་ཏི་རུ་ཁྲི་ཕྲག་འབུམ་ཕྲག་ཡང་མེན་ལགས་ད་འདི། ད་འདི་བྱེ་བ་ས་ཡ་དུང་ཕྱུར་ཐེར་འབུམ་གུ་ལས་ཕར་ལྷོད་སོ་ཡི་པ་ཏེ། ད་ཏི་རུ་འདི་ཨ་ནི་སྦེ་ཐེར་འབུམ་གུ་ལས་ཕར་གོང་འཕེལ་གྱི་གྱངས་ཁ་འདི་ཨ་ནི་སྦེ་གོང་འཕེལ་འགྱོཝ་ད་ལུ་ཏེ་ང་བཅས་ར་གི་ཏི་རུ་འདི་ཚུ་ཡང་ཤོག་ཀུ་གི་ལོར་སྦེ་ར་སྡོད་དཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་ཞུ་དོ་བཟུམ་སྦེ་འབག་ར་མི་ཐོན་ནི་མས་པ་ཏེ་ལགས། བཞག་ས་ཡང་མི་འོང་ནི་མས་ཏེ། ག་ཏེ་ལས་ཕར་བསྐྱལ་ནི་སྨོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཡོན་ཏན་འདི་ད་ཅི་ང་དཔལ་འབྱོར་ཟེར་ཞུ་ཡི་སྨོ་ཤིག་ལགས། ཨ་ནི་དཔལ་གྱི་ནང་ན་ལུ་ནི་ཡོན་ཏན་འདི་ཡང་ཡོད་པ་ཏེ་ལགས། ཨ་ནི་རིག་རྩལ་དང་ཏེ་ལག་རྩལ་འདི་ཚུ་ག་ར་གོང་འཕེལ་འགྱོ་བའི་སྒང་ལས་ད་འཕྲུལ་རིག་འདི་ཚུ་ཡང་ག་འདི་གིས་བཟོཝ་མས་པ་ལགས། བཟོ་སྟེ་གིས་སྦེ་ད་ཏི་རུ་མིག་གིས་ར་མ་མཐོང་མི་གི་ད་རིས་ནངས་པ་ཨེམ་བོབ་རྐྱབ་བཞག་པའི་ལོ། དེ་ལས་མ་ནི་ཊེན་སི་ཕར་ཨི་ལེག་ཊོ་ནིག་ཊེན་སི་ཕར་སྦེ་ཨ་ནི་བཟུམ་སྦེ་བཏང་མི་འདི་ད་གཙོ་བོ་འདི་སྟབས་བདེ་ཧིང་གི་དོན་ལས་ཨིན་ལགས། ཧེ་མ་ཅིག་ནང་ལུ་ད་ཅི་ཞུ་དོ་བཟུམ་སྦེ་ཤིང་ཁྱི་ཅིག་ཡང་འབག་ནི་འབག་མ་དགོཔ་སྦེ་ལཱ་འདི་ཏི་རུ་ས་ཡ་དུང་ཕྱུར་གྱི་ལཱ་འབད་ཚུགས་པ་ཏེ་ལགས། ཨ་ནི་འདི་ང་བཅས་ཀྱི་འཕྲུལ་རིག་འདི་གོང་འཕེལ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ང་བཅས་ར་གི་མི་སེར་གྱིས་ལོངས་སྤྱོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགྱུར་བ་འདི་ཨ་ནི་སྦེ་འགྱོ་དོ་ཟེར། ད་ཨ་ནི་འདི་ལམ་སྟོན་མི་ཅིག་དགོ་པ་ཏེ། ད་ཁྱོད་ར་གིས་གསུངས་དོ་བཟུམ་ལམ་ག་གིས་སྟོན་ཡི་སྨོ། ད་ལམ་སྟོན་ཏེ་གིས་སྦེ་དུས་ཅི་འབདཝ་ད་ལོ་ངོ་70ཐམ་པ་ཡར་སོ་ཡི་ཟེར་ཞུ་ནི་ལགས། ད་ལོ་ངོ་70ཐམ་པའི་གི་ནང་འཁོད་ནང་ལུ་ང་བཅས་ག་དེམ་ཅིག་ལྕོགས་གྲུབ་ཡར་སོ་འདུག། ག་དེམ་ཅིག་ཕྱུགཔོ་ཐལ་སོ་འདུག། ང་བཅས་ར་གིས་ང་བཅས་ར་བཏང་སྟེ་ངལ་རངས་མས་ཟེར་ཞུ་ནི་ལགས། ད་རུང་ཕྱི་རྒྱལ་ལུ་བློ་སླབ་ནི་མེད་ལགས། ཕྱི་རྒྱལ་ཟེར་མི་འདི་ཚུ་ལོ་500 600གི་ཧེ་མ་ལས་གོང་འཕེལ་ཐལ་ཚར་ཚར་བའི་གི་རྒྱལ་ཁབ་མས། ང་བཅས་འདི་ན་ཧིང་གཞེས་ཧིང་ལས་འགོ་བཙུགས་བཙུགསཔ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་འགྲོ་ཐངས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ལམ་མ་འཛོལ་བར་འགྱོ་དོ་ཟེར་ཞུ་ནི། ད་འདི་ཐུགས་བསམ་ག་ཅི་བཟུམ་བཞེས་ཏེ་གིས་སྦེ་ཏེ་ཕྱག་ལཱ་འདི་མཛད་གནང་ཡི་ག། ད་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ལགས་སོ། ཨ་ནི་འདི་ད་གནམ་མེད་ས་མེད་ཨིམ་པོར་ཊེནཊ་ཀུ་ཨེས་ཅན་ཨིན་མས་ལགས། ག་ཅི་སྨོ་ཟེར་བ་ཅིན་ང་གིས་ད་ཅི་ཞུ་ཡི་པ་ལགས། ཏེ་ང་བཅས་ཕྱི་རྒྱལ་གྱི་མི་འདི་ཚུ་འོང་ནཱ་འོང་ཧབ་ཏ་གསུམ་བཞི་དེ་ཅིག་སྡོད་སྦེ་སྦེ་དེ་རིང་འདི་ཧིས་ཊི་རི་འབྲིཝ་མས་པ་ལགས། ཏེ་མ་པ་ཁོང་གིས་མ་པ་ང་བཅས་འབྲུག་པའི་མི་ལུ་འདྲི་དོ་འོང་ལགས། ཏེ་ཨ་ནི་ག་དེ་མ་གོ་དེ་སྨོ་ཟེར་ཏེ། ཏེ་ང་བཅས་འབྲུག་པའི་མི་འདི་ཚུ་གིས་ཏེ་ཁོ་ཕྱི་གླིངཔ་ཁོ་ག་ནི་མི་ཤེས་ཟེར་ཏེ་ག་ཐོབ་ས་སླབ་བཞག་སྦེ་སྦེ། ཏེ་ཁོང་གིས་ཏེ་འདི་འདི་བཞག་སྦེ་སྦེ་ཏེ་འདི་ཧིས་ཊི་རི་ནང་འགྱོཝ་མས། ཏེ་ད་ང་བཅས་ཀྱིས་ཨ་ནི་ཀོ་ཨིན་གྱི་སྐོར་ལས་སླབ་པ་ཅིན་ཡོདཔ་ཅིག་ཕྱི་གླིངཔ་12དེ་ཅིག་ཡོད་ལགས། ང་བཅས་འབྲུག་པའི་གི་ཀོ་ཨིན་གྱི་སྐོར་ལས་འབྲི་མི་འདི། ཏེ་ཨ་ནི་ནང་ལུ་ང་གིས་ད་ཨ་ནི་ལྟཝ་ད་ལུ་ཏེ་རྩ་དང་པོ་ལས་མི་འགྲིག་པས་ད་ལོ། ག་ཅི་སྨོ་ཟེར་ཏེ་ང་བཅས་ཀྱི་འདི་ཧིས་ཊི་རི་འདི་གནམ་མེད་ས་མེད་མེད་རུང་ར་ཨ་ཙི་རེ་འདི་ཡོད་པ་ལགས། རྣམ་ཐར་ལས་ཕར་ལས་བྲིས་ཏེ་གི་ཡོད། ཏེ་ཨ་ནི་ནང་ལུ་ང་གིས་ཀོརོསི་ཅེཀ་འབདཝ་ད་ལུ་ཏེ་ཨ་ནི་ལྟཝ་ད་ལུ་ཏེ་གནམ་མེད་ས་མེད་འཛོལ་བ་འདུག་ལགས། ང་བཅས་ཀོ་ཨིན་གྱི་ཧིས་ཊི་རི་ནང་ལུ། ཏེ་ལའིཀ་སིམ་པཱལ་ཨིག་ཛེམ་པཱལ་ལགས། ནཱ་ང་བཅས་ཀྱི་གསེར་ཉ་གི་ཀོ་ཨིན་ཅིག་ཡོད་པ་ལགས། ཏེ་གསེར་ཉ་ཀོ་ཨིན་འདི་ད་ཉ་གཉིས་ཡོད་མི་འདི་ང་བཅས་ཀྱི་ད་བཀྲ་ཤིས་རྟགས་བརྒྱད་ཀྱི་ཨ་ནི་ཀོ་ཨིན་འབད་དོ་བ་སྨོ་ལགས། ཨ་ནི་སྐོར་ལས་ང་ཕར་ཕྱི་རྒྱལ་གྱི་རའི་ཊར་ཅིག་དང་གཅིག་ཁར་ཨ་ཙི་ཅིག་ལུས་ཅི་ལགས་ང་གཉིས། ཏེ་ཁོང་གིས་འབད་བ་ཅིན་ཏེ་རོགས་ཧེ་མ་ལས་ར་two coin, two fish coin ཟེར་བྲིས་ཏེ་འདུག། ཏེ་ཁྱོད་ག་དེ་སྦེ་མིང་ཟེར་སོང་སྨོ་ལོ། ཏེ་two fish coin ཟེར་མི་འདི་ག་དེ་སྨོ་ཟེར་སླབ་ཨིན་ཏེ། ཏེ་ཨ་ནི་འདི་ཕྱི་གླིང་པའི་གིས་ཏེ་མ་ཤེས་པར་དེ་སྦེ་མིང་བཏགསཔ་མས་ཟེར་སླབ་ཨིན་ཏེ། ང་བཅས་འབྲུག་པའི་གི་མིང་ལུ་འབད་བ་ཅིན་གསེར་ཉ་ཟེར་ཡོད་ཟེར་སླབ་ཨིན་ཏེ། ང་བཅས་བཀྲ་ཤིས་རྟགས་བརྒྱད་ཀྱི་ one of the signs ཨིན་ཟེར་ཏེ། ཨ་ནི་འབད་ནི་གིས་ཏེ་ང་གིས་འདི་ཏེ་two fish coin འདི་ཏེ་ང་གིས་མི་བཏགས་ཟེར་སླབ་ཨིན་ཏེ། ང་གིས་ཨ་ནི་མིང་འདི་གསེར་ཉ་ཀོ་ཨིན་ཟེར་གསེར་ཉ་མར་ཊང་གསེར་ཉ་དངུལ་ཊང་ཟེར་བཏགསཔ་ཨིན་ཟེར་སླབ་ཨིན་ཏེ། ལགས་སོ། ཏེ་ཁོང་གིས་ཏེ་ཅིག་ཁ་ལས་ཅིག་ཧ་གོཝ་མས་ལགས། ལགས་སོ། ཏེ་ཨིན་པས། ཏེ་ང་སླབ་ཨིན་ཏེ་སྨོ་ལགས། ཨ་ཙི་འདི་ཏེ་ཕྱི་གླིངཔ་ཚུ་གིས་ཏེ་ལོ་ལོ་སྦེ་ནཱ་འདི་ཁོང་གིས་ཏེ་སྡོད་མི་ཚུགས་གོ། ཧབ་ཏ་གསུམ་བཞི་ནུག། ཏེ་འདི་བྲིས་བཞག། ད་ཁོ་གིས་བྲིས་ནུག་ཟེར། ཏེ་སོ་སོ་འདི་གིས་འདི་ར་བྲིས། ཏེ་ཨུལ་ཊ་པལ་ཊ་གནམ་མེད་ས་མེད་ཏེ། ལགས་སོ། ཨ་ནི་འབད་ནི་འདི་གིས་ཏེ་ཊའིམ་འགོར་མི་འདི་ཏེ་ལོ་15 10རེ་འགོར་མི་འདི་ཨ་ནི་ཨིན་ཏེ་ལགས་ད། ལགས་སོ་ལགས། ང་བཅས་ར་གི་དཔལ་འབྱོར་གོང་འཕེལ་གྱི་རྩ་བ་འདི་ང་བཅས་ཀྱིས་བཅུད་བསྡུ་ཡི་བསྡུ་ཡི་སྦེ་ཕར་ལུ་ང་བཅས་ཀྱིས་ཏི་རུ་དང་ཐ་ལ་ཤི་ཀི་ལུ་ཕབ་བཏང་ད་ཡི་སྨོ་ཤིག་ལགས། ཏེ་ཨ་ནི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རང་མགོ་རང་འདྲོངས་ཀྱི་པེ་ཤ་འདི་ང་བཅས་ཏི་རུ་ཐ་ལ་ཤི་ཀི་ཚུ་ཡོད་པས་ཟེར་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་ང་བཅས་ཡི་གུ་གི་ཐོག་ལུ་ཕབ་སྟེ་གི་སྦེ་སྟོན་ནི་མེདཔ་འདྲཝ་ཅིག་འབད་བ་ཅིན་ད་རིས་ནངས་པ་ང་བཅས་རའི་གི་རྒྱལ་ཁབ་ནང་ལུ་ཡོན་ཏན་ཅན་གནམ་མེད་ས་མེད་ང་བཅས་ར་གི་མཐུན་ལམ་ཅན་གྱི་རྒྱལ་ཁབ་ཀྱི་མི་མཁས་པ་འདི་ཚུ་བྱོནམ་ད་ལུ་ཁོང་གིས་དྲི་བ་བཀོདཔ་ད་ལུ་ད་ཅི་ཡེ་ཤེས་ཀྱིས་ཞུ་དོ་བཟུམ་སྦེ་ང་བཅས་ཀྱི་ལན་འདི་སོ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 ་སྦེ་འགྱོ་ནི་མས་པ་ལགས། ཏེ་ད་རིས་ནཱ་ཡེ་ཤེས་རྡོ་རྗེ་གིས་ཁོ་གིས་ཞིབ་འཚོལ་ལོ་15 16 ཅིག་འབད་དེ་གི་སྦེ་ཨ་ནི་ག་ར་ཡིག་ཐོག་ལུ་ཕབ་སྟེ་བཟོ་བཞག་བཞག་མི་གི་ཡིག་ཆ་འདི་ཨ་ནི་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་ཡིག་ཆ་ཅིག་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་ཨ་ནི་ཡིག་ཆ་འདི་ཡང་ཏེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ལགས། ལགས་སོ། འཛམ་གླིང་གཅིག་གྱུར་གྱི་གནས་ཚད་ཁར་དང་དོ་མཉམ་ཚུགས་པའི་གི་ཏེ་ཡར་རྒྱས་གོང་འཕེལ་འགྱོཝ་འབདཝ་ད་ལུ་ད་ཏི་རུ་ཟེར་མི་འདི་ད་ཧ་ལམ་ང་བཅས་ཀྱི་ཡིབ་རང་ལུ་ཡིབ་འདྲཝ་ཅིག་འབད་བ་ཅིན་ཏེ་འདི་འཕྲལ་ལས་རང་གི་ལག་པ་གི་ཏེ་ཟུར་མོ་གུ་ལུ་ཨིན་མས་ལགས། ད་འདི་བ་དྲག་སྦེ་འགྱོ་ནི་གི་འོས་འབབ་ཅིག་འདུག་ག་ཟེར་ནཱ་བུ་གིས་ཐུགས་བཞེད་ཅིག་གནང་ད་ཡི་ག་ཟེར་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ཨ་ནི་འདི་དྲི་བ་འདི་ཁག་དྲགས་ཨིན་མས་པ། ད་ལྟོ་ང་བཅས་ཀྱི་གནས་ཚད་ལུ་ཨ་ནི་གི་མནོ་བསམ་བཏང་ནི་འདི་ང་བཅས་ཀྱིས་གནམ་མེད་ས་མེད་ཅིག་བདའ་མི་ཟུན་ནི་མས། ཨིན་ཏེ་ར་འབད་རུང་ར་ད་ལྟོ་ཚུན་ཚོད་ང་བཅས་ཀྱི་ཏི་རུ་འདི་ཧེ་མ་འབད་བ་ཅིན་ཏི་རུ་ཕར་ཚུར་བཏངམ་ད་ལུ་འགྲེམས་ཐང་ལྕགས་ཕྲེང་གི་ནང་ལས་མ་ནི་ཨོར་ཌར་ཟེར་ཅིག་བཏང་ནི་ཡོད་ལཱ་ཁག་འབད་ར། ཏེ་ལོག་ཤུལ་ལས་འབད་བའི་སྒང་ལས་དེ་ལས་ཏེ་ང་བཅས་ཀྱིས་ཏེ་ད་ATM ཟེར་གྱི་ཏི་རུ་ཨ་ནཱ་ལས་ཡར་བཏོན་ཚུགས། ཏེ་ATM གི་ཐོག་ཁ་ལས་ཕར་ཡར་བཏང་ཚུགས་པའི་གི་ཅིག་ཐོན་ཡི། དེ་ལས་ཨ་ནཱ་ལས་ཕར་འོང་མི་སྒང་ལས་ད་ཏེ་ད་ང་བཅས་ཀྱིས་ཨེམ་བོབ་ཟེར་མི་འདི་བཏང་། དེ་ལས་ཏེ་ཕི་ནང་ལུ་ང་བཅས་ཀྱིས་མོ་བཱའིལ་གྱི་ནམ་བར་གྱི་ཐོག་ཁར་ཕར་ལས་ཡར་བཏང་བཏུབ་སྦེ་ཨ་ནི་སྦེ་ཡར་གོང་འཕེལ་གོང་འཕེལ་གོང་འཕེལ་ཡར་འཛེགས་ཏེ་ར་འགྱོཝ་མས་པ། ད་འདི་གི་ནང་ལས་ཡང་ད་རུང་ར་གོང་དུ་འཕགས་ཏེ་གི་འགྱོ་འོང་ག་ཟེར་བ་ཅིན་འགྱོ་ར་འགྱོ་འོང་ཟེར་ཞུ་ནི། ད་ལྟོ་ནཱ་གསུང་གྲོས་ཅིག་ཕུལ་འབདཝ་ད་ལུ་ང་བཅས་ར་གིས་ཤེས་ཤེསཔ་མཐོང་མཐོངམ་ཅིག་དྲི་བ་ད་དྲི་བ་སྦེ་རྩ་དང་པོ་ལས་ར་ཞུ་ཞུཝ་མེན་ཟེར་ཞུ་ནི་ལགས། ཏེ་ནཱ་བུ་ལུ་ཡོད་པའི་གི་ཡོན་ཏན་ལུ་གཞི་བཞག་སྟེ་གི་སྦེ་ཏེ་རང་ལུ་ཡོད་པའི་གི་དོགས་པ་འདི་ཚུ་ཏེ་ལེ་ཤ་ཅིག་ར་སེལ་གནང་ཡི་ཟེར་ཞུ་ནི། ཨ་ནི་བཟུམ་སྦེ་ང་བཅས་ཀྱི་ལས་རིམ་གཟིགས་གནང་མི་འདི་ཚུ་གི་ཏེ་ཐུགས་ཁ་ལུ་ཡོད་པའི་གི་ཏེ་དོགས་པ་འདི་ཚུ་ཡང་ཏེ་སེལ་གནང་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་རེས་ང་བཅས་ར་གི་གོང་འཕེལ་གྱི་འགྱུར་བ་འདི་ཏེ་གཞི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ལམ་ལེ་ཤ་ཅིག་ར་འདུག་ཟེར་ཞུ་ནི། འདི་ག་ར་ང་བཅས་ར་གིས་ཞུ་འདྲཝ་ཅིག་འབད་བ་ཅིན་འདི་གནམ་མི་མཐོང་མས་ཟེར་ཞུ་ནི། ད་རེས་ང་བཅས་ར་གི་ཏི་རུ་དང་ཤི་ཀི་ཐ་ལ་ལ་སོགས་པ་འདི་ཚུ་ལུ་ཏེ་ཧེ་མ་ག་དེ་སྦེ་འགོ་བཙུགས་གནང་ཡི་ག། ད་རེས་ནངས་པ་གནས་ཚད་ག་ཅི་བཟུམ་ནང་ལས་ཕར་ལྷོད་དེ་ག་གཞུང་འབྲེལ་གྱི་ཐོག་ལས་ཞུ་རྩ་དང་པོ་ར་མེན་ཟེར་ཞུ་ནི་ལགས། སྤྱིར་བཏང་ང་བཅས་ར་གི་འགྲོ་ལུགས་ལུ་གཞི་བཞག་སྟེ་གི་སྦེ་ཏེ་ང་བཅས་ར་གི་ཞིབ་འཚོལ་མཛད་མི་དང་ཨ་ནི་བཟུམ་སྦེ་ནཱ་ང་བཅས་བླམ་སྐལ་བཟང་མཆོག་གིས་ཁོ་ར་གི་ཐུགས་ཁ་ལུ་ཡོད་པའི་གི་ཏེ་ཁོ་ར་གི་སྐུ་ངོ་སྒང་ལུ་ཡོད་པའི་གི་འགྱུར་བ་འདི་ཚུ་ལུ་གཞི་བཞག་སྟེ་གི་སྦེ་ཏེ་གསུང་གྲོས་ཕུལ་མི་འདི་ནཱ་ལས་བརྟེན་ཏེ་ཡོད་ཟེར་ཞུ་ནི། ད་ང་བཅས་ཀྱི་ལས་རིམ་འདི་ཧ་ལམ་ད་ནངས་པ་གནངས་ཚེ་ད་རུང་འཕྲོ་མཐུད་དེ་གི་སྦེ་ཕུལ་དགོཔ་བཟུམ་ཅིག་འདུག་ལགས། ད་སྐབས་སུ་བབ་པ་ད་རེས་འདི་ང་བཅས་མཇུག་སྦེ་ཞུ་གེ་སྨོ་ལགས། ད་ནཱ་གིས་མཇུག་ག་ཅི་གསུང་ནི་ཡོད་ལགས། ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ལགས། ད་ཕྱི་རྒྱལ་གྱི་མཁས་མཆོག་འདི་ཚུ་གིས་སླབ་དེས་པ་ཡེ་ཤེས་ད་ཁྱོད་ཤི་སྦེ་སྦེ་ཏེ་མ་ལས་སྦེ་སྦེ་འབད་ན་ཞུ་གི་ཀི་དེབ་འདི་འདུག། ཏེ་ང་གིས་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་གནམ་མེད་ས་མེད་ཀོན་ཕིའུ་ཤཱན་འདུག་ལགས། ཏེ་ཨ་ནི་འདི་ཀི་ལེ་རི་ཕའི་འབད་འབད་འབད་ག་ཅི་སྨོ་ཟེར་བ་ཅིན་ནོ་ལེཇ་པེ་སེཇ་འདི་ཏེ་འབད་དགོཔ་ཨིམ་པོར་ཊེནཊ་འདུག་པ་ལགས། ཏེ་ཀོན་ཕིའུ་ཤཱན་ནང་བཞག་པ་ཅིན་ཏེ་མི་བཏུབ་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ཊའིམ་འགོར་མི་འདི་ཨ་ནི་ལགས། ལགས་སོ། ཏེ་མ་པ་ཡོདཔ་ཅིག་ལོ་གཉིས་དེ་ཅིག་གི་ནང་ན་འདི་ང་གིས་འདི་འབད་ཚུགས་ལགས། ང་ར་ཡང་ཏེ་ལོ་70ལྷག་སོང་བའི་གི་མི་ཅིག་ཨིན་མས། ཨ་ནི་འབདཝ་ལས་བརྟེན་ཏེ་ང་གིས་ཨ་ནེམ་ཅིག་དྲན་ཚད་ཅིག་ཤེས་ཚད་ཅིག་གསུང་གྲོས་ཕུལ་ཚུགས་མི་འདི་ག་གི་བཀའ་དྲིན་སྨོ་ཟེར་བ་ཅིན་ང་ལུ་བཀའ་དྲིན་བསམ་མི་འདི་ངེ་གི་གོང་མ་བཀའ་དྲིན་ཅན་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ག་ར་གི་བཀའ་དྲིན་ཆེ་ཤོས་ནང་ལས་ཏེ་ད་ལྟོ་ང་བཅས་ར་གི་དམིགས་བསལ་དུ་ཏེ་སེམས་ཁར་དྲན་དགོཔ་ཅིག་འདི་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་ཏེ་དགུང་ལོ་70བཞེས་པའི་གི་ཏེ་ང་བཅས་ར་གི་དུམ་གྲ་ཅིག་སེམས་ཁར་དྲན་ཏེ་གི་འབདཝ་ད་ལུ་ཟུར་ཙམ་ཅིག་ང་བཅས་ར་གིས་མནོ་བསམ་བཏང་ཚུགསཔ་འདྲཝ་ཅིག་འབད་བ་ཅིན་འདི་གིས་བསོད་ནམས་དཔག་ཏུ་མེད་པ་རང་རྒྱུད་ལུ་བསགས་ནི། རྒྱལ་ཁབ་ཞི་བདེ་ཨ་ནི་བཟུམ་སྦེ་ཡུན་དུ་གནས་པའི་གི་ཏེ་ཐུགས་སྨོན་འདི་ཚུ་རྒྱ་ཆེ་བའི་ཡིདཔ་ལས་བརྟེན་ཏེ་གི་སྦེ་ཏེ་དུམ་གྲ་ཅིག་རྒྱ་མཚོ་གི་ནང་ལས་ཆུ་ཐིགས་པ་བཟུམ་ཅིག་སྦེ་ཞུ་ཡི་ཟེར་ཞུ་ནི། ད་ཨིན་རུང་ང་བཅས་ར་གི་ཏི་རུ་དང་ཤི་ཀི་ལ་སོགས་པ་འདི་ཚུ་ང་བཅས་ར་གི་མ་འོངས་བུ་གཞི་འདི་ཚུ་ལུ་ཕན་ཐབས་ཡོདཔ་ལས་བརྟེན་ཏེ་གི་སྦེ་ལས་རིམ་ཐུང་ཀུ་ཐུང་ཀུ་འདི་ཚུ་ང་བཅས་ར་གི་ཁོང་གཉིས་དང་གཅིག་ཁར་ཏེ་མཐུན་སྒྲིག་འབད་དེ་གི་སྦེ་ཏེ་བཟོ་ནི་གི་ལས་རིམ་ཨིན་ཟེར་ཞུ་ནི། འདི་ཚུ་ང་བཅས་ར་གིས་འཕྲལ་ར་ཏེ་ཕུལ་འོང་། ད་རིས་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པ་ཇི་སྲིད་ནམ་གནས་ཀྱི་བར་དུ་ མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་དོན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཏེ་དགུང་ལོ་70བཞེས་པའི་གི་ཏེ་རྟེན་འབྲེལ་བརྩི་སྲུང་ཞུཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ང་བཅས་འབྲུག་པའི་མི་སེར་ཡོངས་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་དང་ཏེ་གུས་ཞབས་ཕུལ་ནི་གི་གོ་སྐབས་གནམ་མེད་ས་མེད་བཟངམ་ཅིག་ཨིན་མས་ཟེར་ཞུ་ནི། ཏེ་ང་བཅས་ར་འབྲུག་པའི་གི་མི་སེར་ག་ར་གིས་མ་མཁྱེནམ་མེད། མི་དབང་མངའ་བདག་རིན་པོ་ཆེ་དགུང་ལོ་16ལས་ཏེ་ལོ་34གི་རིང་ལུ་ང་བཅས་རྒྱལ་ཁབ་ལུ་ཏེ་ག་དེ་སྦེ་ཕྱག་ལཱ་མཛད་ཅི་གོ། སྲིད་བྱུས་བཟངམ་ག་དེ་སྦེ་བརྩམས་གནང་ཡི་གོ། དེ་བཟུམ་སྦེ་ང་བཅས་ར་གི་ལམ་སྲོལ་ག་དེ་སྦེ་བདག་འཛིན་འབད་ཡི་གོ། ང་བཅས་ར་གི་མཐའ་འཁོར་གནས་སྟངས་ག་དེ་སྦེ་བདག་འཛིན་མཛད་ཅི་གོ། ཏེ་དེ་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་རང་བཙན་དང་ཏེ་རྒྱལ་ཁབ་ཕྱི་རྒྱལ་ཁབ་ཀྱི་འཛམ་གླིང་ནང་རྒྱལ་ཁབ་གཞན་ཚུ་དང་གཅིག་ཁར་ཏེ་མཐུན་འབྲེལ་མ་བཏུབ་བཏུབ་སྦེ་མཛད་གནང་། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་སེར་ག་ར་ལུ་ཏེ་དབུལ་ཕོངས་ཀྱི་དཀའ་ངལ་ལས་ཏེ་ཐར། དེ་ལས་ང་བཅས་ར་ག་ར་ཏེ་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་ཡོདཔ་ཨིན། འདི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ཨིན་ཟེར་ཞུ་ནི། ང་ར་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ལོ་32ཞུ་ཡི། ཏེ་ཨ་ནི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ག་དེ་སྦེ་མཛད་ཅི་གོ། ཉིན་དུ་མེད་པར་ཐུགས་བསམ་ག་དེ་སྦེ་བཞེས་ཅི་གོ། ཏེ་དེ་ལས་ང་བཅས་ར་གི་ཏེ་འཆར་གཞི་ག་དེ་སྦེ་བརྩམས་ཡི་གོ། སྲིད་བྱུས་བཟངམ་མ་བཏུབ་བཏུབ་ད་རེས་ང་བཅས་ར་རྒྱལ་ཁབ་ཀྱི་མི་སེར་རྐྱངམ་ཅིག་མེན་པར་འཛམ་གླིང་གི་ག་ར་གིས་ཡིད་ཆེས་ཡོད་མི་གི་སྲིད་བྱུས་ཚུ་ག་དེ་སྦེ་བརྩམས་ཡི་གོ། དེ་བཟུམ་སྦེ་ང་བཅས་ར་གི་ཏེ་མི་སེར་གྱི་དཔལ་འབྱོར་གོང་འཕེལ་ཚུ་ག་དེ་སྦེ་མཛད་གནང་ཡི་གོ། ཏེ་དེ་ལས་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ད་རེས་ནངས་པ་ག་ར་གིས་འཛམ་གླིང་ཁ་ཐུག་ལས་ཏེ་ང་བཅས་རྒྱལ་ཁབ་ལུ་ཏེ་གུས་ཞབས་ཡོད་མི་འདི་མི་དབང་མངའ་བདག་རིན་པོ་ཆེ་སྐུ་ཉག་གཅིག་གི་བཀའ་དྲིན་ལས་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ནངས་པ་གནངས་ཚེ་ཨིན་ཚེས་11ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དགུང་ལོ་70བཞེས་པའི་གི་ཏེ་བརྩི་སྲུང་འདི་ཞུཝ་ད་ལུ་ང་བཅས་ར་ག་ཡང་ཁ་ཐུག་ལས་ཏེ་ང་བཅས་ར་གི་དྲིན་ཅན་གྱི་གོངམ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ནཱ་ལས་ཕར་སྐུ་ཚེ་ཞབས་པད་བརྟན་བཅུག་ཟེར་ཏེ་རེ་བ་བསྐྱེད་ནི་དང་སྨོན་ལམ་བཏབ་ནི་འདི་ང་བཅས་ར་ག་ཡང་ལུ་ཕོགཔ་ཨིན་ཟེར་ཞུ་ནི། ཏེ་ང་བཅས་ར་མི་སེར་ག་ར་གིས་འབད་རུང་ཏེ་ཨ་ནི་ཉིནམ་འདི་ལུ་ཏེ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་འདི་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་བཟངམ་འདི་ལན་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ། ད་རེས་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་གྱི་ཉིནམ་འདི་ལུ་ང་བཅས་ལ་ཡ་མི་སེར་ཡོངས་ཀྱི་ཧོངས་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ང་བཅས་མི་སེར་འདི་ཚུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་ཐོབ་མི་འདི་ང་བཅས་མི་དབང་འབྲུག་རྒྱལ་བཞི་པའི་བཀའ་དྲིན་འདི་ཨིན་ཏེ། ད་ལས་ཕར་ད་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་ལམ་ཞུ་ནི་ཨིན་ལགས། ང་བཅས་རྩི་རང་རྫོང་ཁག་ཡོངས་ཀྱི་མི་སེར་ཚུ་གི་ཁ་ཐུག་ལས་ང་བཅས་འབྲུག་རྒྱལ་བཞི་པ་མཆོག་ལུ་སྐུ་ཚེ་རིངམོ་སྦེ་བཞུགས་བཅུག་གནང་བའི་གི་སྨོན་ལམ་བཏབ་དོ་ཟེར་ཞུ་ནི་ཨིན་ལགས། དུས་ཅི་འབད་བ་ཅིན་ང་བཅས་ར་འབྲུག་རྒྱལ་བཞི་པ་མཆོག་དགུང་ལོ་70ལང་མི་ཉིནམ་འདི་ནང་ལུ་ང་བཅས་རྩི་རང་རྫོང་ཁག་ཡོངས་ཀྱི་ཁ་ཐུག་ལས་འབྲུག་རྒྱལ་བཞི་པ་མཆོག་གི་སྐུ་ཚེ་ལུ་ནད་ག་ནི་ཡང་མེད་པར་ལེགས་ཤོམ་སྦེ་ར་བཞུགས་བཅུག་གནང་བའི་གི་རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་གི་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་གྱི་དུས་སྟོན་འདི་དང་འབྲེལ་ཏེ་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་གིས་ད་ལྟོ་ཚུན་ཚོད་རྒྱལ་ཁབ་ཀྱི་དོན་དུ་ལས་ཏེ་ཕྱག་ལཱ་ཉིན་ནུབ་མེད་པར་མཛད་དེ་གི་སྦེ་ང་བཅས་འབངས་མི་སེར་ཚུ་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྦེ་ལུས་བདེ་བའི་གི་ངང་ལུ་སྡོད་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་སེམས་ལས་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། འདི་དང་འབྲེལ་ཏེ་གི་སྦེ་ཏེ་དབང་ཕྱུག་བརྒྱུད་འཛིན་གྱི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་སྟེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ཚེ་ཕྱི་མ་འབད་དེ་འབད་རུང་ཡང་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་ཏེ་ང་བཅས་འབངས་མི་སེར་ཚུ་ད་ལྟོ་བཟུམ་སྦེ་ར་ཕྱག་ཞུ་ནི་གི་གོ་སྐབས་ཐོབ་བཅུག་ཟེར་བའི་གི་སྨོན་འདེབས་དང་འབྲེལ་ཏེ་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་གི་སྦེ་ང་བཅས་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་སྦེ་ཏེ་ང་བཅས་ཀྱི་འབྲུག་མི་ཡོངས་ཀྱི་སྐྱབས་དང་མགོན་སྦེ་ཏེ་བསྐལ་པ་བརྒྱ་ལས་བརྒྱ་ཡི་བར་དུ་ཏེ་རྡོ་རྗེ་ལྟ་བུའི་སྐུ་གསུམ་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལ་ནི་ཨིན་ལགས། བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་གིས་ད་རེས་རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་སྒོ་འབྱེད་མཛད་གནང་ཡི། རྒྱ་གར་གཞུང་གིས་འབྲུག་ལུ་གཙོ་རིམ་ལས་འགུལ་དང་ལོ་ངོ་འཆར་གཞི་13པའི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་གནང་ནི་འགོ་བཙུགས་ཡོདཔ་ཨིན། དུས་སྟོན་འགོ་བཙུགས་པའི་གི་རྟེན་འབྲེལ་འདི་ཁར་ལུ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་དབུ་བཞུགས་གནང་ནུག། ཏེ་འདི་དང་གཅིག་ཁར་ལུ་དཔལ་དུས་ཀྱི་འཁོར་ལོའི་དབང་ཆེན་གནང་ས་རྒྱལ་ཁབ་ནང་འཁོད་དང་ཕྱི་རྒྱལ་ཁབ་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ད་རིས་ལྕང་གླིང་མའི་ཐང་ནང་དཔལ་དུས་ཀྱི་འཁོར་ལོའི་དབང་ཆེན་འགོ་བཙུགས་པའི་རྟེན་འབྲེལ་ནང་ལུ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་དང་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་དབུ་བཞུགས་མཛད་གནང་ཡི། རྒྱ་གར་གྱི་བློན་ཆེན་འབྲུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སར་གྲལ་བཞུགས་གནང་པར་བྱོན་ནུག། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་གིས་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ནང་མཆོད་མེ་ཕུལ་བའི་ཤུལ་དབང་ཆེན་སྒོ་འབྱེད་གནང་ཡོདཔ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་གནང་མི་ཉིནམ་གསུམ་གྱི་དུས་འཁོར་དབང་ཆེན་འདི་གསང་སྔགས་རྡོ་རྗེ་ཐེག་པའི་ཆོས་ཚུགས་ཀྱི་གྲས་ལས་རྩ་ཆེ་ཤོས་ཅིག་ཨིན་མས། ཏེ་དུས་འཁོར་དབང་ཆེན་སྒོ་འབྱེད་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་རྒྱ་གར་གྱི་བློན་ཆེན་ལོག་རྒྱ་གར་ལུ་བྱོནམ་ད་དབུ་བཞུགས་གནང་ཡོདཔ་ཨིན་མས། དེ་དང་གཅིག་ཁར་ད་རེས་དཔལ་དུས་ཀྱི་འཁོར་ལོའི་དབང་ཆེན་འགོ་བཙུགས་པའི་ཉིནམ་དང་པའི་ནང་ལུ་དབང་ཆེན་ཞུ་མི་དད་ཅན་གྱི་མི་སེར་ཤོང་མ་ཤོངམ་སྦེ་འཛོམས་ནུག། ཏེ་ང་བཅས་ར་རྫོང་ཁག་སྐད་ཅིག་མི་སེར་ག་ར་ནཱ་འཛོམས་འབདཝ་ད་ཏེ་ཤོང་ས་ར་མིན་ནུག་ལགས། ཏེ་ང་བཅས་ར་དགེ་འདུན་འདི་ཚུ་གིས་བླམ་ཆོསཔ་ཨ་ནེམ་ཅིག་མང་ཤོས་ཅིག་ནང་ན་འཛུལ་མི་ཚུགས་པར་ཨ་ནེམ་ཡོད། གསུང་སྐད་མ་གོ་རུང་ཏེ་ནང་ན་གི་དད་པ་ཏེ་ཇོ་བོ་རིན་ཆེན་སེམས་ཅན་ཐམས་ཅད་ཀྱི་དོན་དུ་ཡ་ཏེ་བླམ་སྤྲུལ་སྐུ་འདི་ཚུ་གིས་ཐུགས་སྨོན་ཨ་ནེམ་གནང་དོ་ཟེར་ང་བཅས་སྨོན་ལམ་ཨ་ནེམ་སྦེ་ཏེ་བཏབ་དོ་ཟེར་ཞུ་ནི་ལགས། ནཱ་ལས་ཕར་ཏེ་ཨ་ནི་སྦེ་ནང་ན་དང་ཕྱི་ཁར་སྦེ་དེ་སྦེ་ར་ང་བཅས་ཏེ་སྨོན་ལམ་འདི་ཅོག་ར་འཐདཔ་སྦེ་ནང་ན་འགྱོ་སྦེ་བླ་མ་དང་ཕྱི་ཁར་དངོས་སུ་མཇལ་སྦེ་ཨ་ནི་ར་ཨ་ནི་སྦེ་འོང་མས་ལགས། ཅོག་ར་འཐདཔ་སྦེ་ར་ཕྱི་ཁ་དང་ནང་ན་ག་ནི་ཡང་དབྱེ་བ་མེདཔ་སྦེ་ཨ་ནི་སྦེ་ར་ཨ་ནི་སྦེ་ཡོད་ཟེར་ཞུ་དོ་ལགས། ཏེ་ཨ་ནེམ་ཅིག་ཁར་ལུ་གནམ་མེད་ས་མེད་རྒྱལ་ཁབ་ཏེ་ག་ཏེ་ཡང་ཏེ་དམག་འཁྲུག་དང་ནད་མུ་གེ་དམག་འཁྲུག་དེ་གིས་མ་ཚད་པར་འབྱུང་བ་བཞི་གི་གནམ་མེད་ས་མེད་རྐྱེན་སྦོམ་སྦེ་ར་བྱུང་སྟེ་ཏེ་ཨ་ནི་ཚུ་གནམ་མེད་ས་མེད་ཏེ་སྡུག་བསྔལ་སྦོམ་སྦེ་ར་བྱུང་ནི་དེ་གིས་ད་ལྟོ་ཨ་ནི་བཟུམ་གྱི་སྨོན་ལམ་སྦོམ་སྦེ་ཚོགསཔ་ད་ལུ་ཨ་ཙི་ཅིག་ང་བཅས་ཀྱིས་ཏེ་ག་ནི་ར་མ་ཤེས་རུང་སྨོན་ལམ་ཨ་ཙི་ཅིག་བཏབ་ནི་སྦེ་ཏེ་བཏབ་ནི་སྦེ་འོངམ་ཨིན་ཟེར་ཞུ་ནི་ལགས། སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་15ལས་19ཚུན་ཐིམ་ཕུག་ཚ་ལུ་མ་ཕེ་ལུ་སྦེ་དགེ་སློང་མའི་སྡོམ་པ་གནང་ནི་ཨིན་མས། ཏེ་འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གནང་མི་དེ་གིས་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་པའི་སྐབས་འབྲུག་ལུ་གོང་འཕེལ་གྱི་གཙོ་རིམ་ལས་འགུལ་ཚུ་དང་ལོ་ལྔ་འཆར་གཞི་13པའི་གི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་གསུངས་ནུག། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་ནང་ཡང་ཁོ་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུ་ཡོདཔ་སྦེ་ཁས་བླངས་འབད་ཡོདཔ་ཨིན་མས། རྒྱ་གར་གྱི་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་བཙུགས་མི་དང་ལྟ་བཤལཔ་ཚུ་ལུ་ཞབས་ཏོག་འཇམ་ཏོང་ཏོ་སྦེ་བྱིན་ནི་གི་དོན་ལུ་ཨ་སམ་མངའ་སྡེ་ཧ་ཏི་སར་ལུ་ཕྱི་མི་ནང་སྤྱོད་ཞིབ་དཔྱད་སྒོ་ར་གཞི་བཙུགས་འབད་འོང་ཟེར་གསལ་བསྒྲགས་གནང་ཡི། ཏེ་ཁ་ཙ་གནས་ཚུལ་ཞལ་འཛོམས་ཀྱི་སྐབས་ལུ་རྒྱ་གར་གྱི་འགོ་དཔོན་ཚུ་གིས་དགེ་ལེགས་ཕུག་དང་ཀོག་ར་ཇར་དེ་ལས་བསམ་རྩེ་དང་བ་ན་རཱཐ་ཀྱི་བར་ན་མཐུད་འབྲེལ་འབད་མི་རེལ་ལམ་བསལ་ནི་གི་ལས་འགུལ་གཉིས་པོ་དེ་དུས་ཚོད་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་འོང་ཟེར་ཨིན་མས། Rail links. རེལ་གྱི་ལམ་འདི་ཡང་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལས་བརྩོན་ཤུགས་བསྐྱེད་མི་ཆ་ཤས་ལས་རིམ་ཅིག་ཨིན། ཏེ་ང་བཅས་ཀྱིས་གཞུང་ལམ་གྱི་མཐུད་འབྲེལ་སྒྲིང་སྒྲི་བཟོ་ཡོདཔ་མ་ཚད་ད་རང་ག་ལུ་ཡོད་མི་བཟུམ་སྦེ་ཕྱི་མི་ནང་སྤྱོད་ཀྱི་ཞིབ་དཔྱད་སྒོ་ར་དང་གཅིག་སྡོམ་འགན་སྲུང་ཚུ་གཞི་བཙུགས་འབད་ཡི། ད་རུང་ང་བཅས་ཀྱིས་དགེ་ལེགས་ཕུག་གི་ཉེ་འདབས་ཇོ་གི་གོ་ཕ་ལུ་ནང་འཁོད་ཆུ་ལམ་གྱི་མཐུན་རྐྱེན་ཅིག་ཡང་གཞི་བཙུགས་འབད་ཡི། In Jogighopa, which is also near Gelephu. དེ་དང་གཅིག་ཁར་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་40གི་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་སྦེ་གསལ་བསྒྲགས་འབད་མི་དེ་ནུས་ཤུགས་ལས་སྡེ་ལུ་གཙོ་རིམ་བཟུང་འོང་ཟེར་བཤད་ཅི། We are always guided by the priorities of the recipient. ང་བཅས་ཀྱིས་མཉམ་འབྲེལ་རྒྱལ་ཁབ་ཀྱི་གཙོ་རིམ་གྱི་ལཱ་ཚུ་དང་འཁྲིལ་ཏེ་ཁག་ཆེ་བའི་ལས་འགུལ་གདམ་ཁ་རྐྱབ་ཡོད་མི་ཚུ་ནང་རྒྱབ་སྐྱོར་འབདཝ་ཨིན། ཏེ་ད་རེས་ཀྱི་རྒྱབ་སྐྱོར་འདི་རྒྱ་གར་གཞུང་གི་ཁ་ཐུག་ལས་སྐྱེད་ཕབ་ཆག་གི་སྐྱིན་འགྲུལ་འདི་ཨིན། A concessional line of credit which is being extended by Government of India. ད་རུང་རྒྱལ་ཁབ་གཉིས་ཀྱིས་གློག་མེ་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་མཛོད་རྐྱབ་ནི་གི་ལཱ་ངོ་མ་འདི་ལོ་འདི་ར་འགོ་བཙུགས་ནི་སྦེ་ཐག་བཅད་ནུག། ཏེ་སྤུ་ན་གཙང་ཆུ་དང་པའི་ཆུ་མཛོད་རྐྱབ་ནི་གི་ལཱ་འདི་སྤྱི་ལོ་2019ལས་ས་ཆ་བརྟན་ཏོག་ཏོ་མེད་པའི་གནད་དོན་ལུ་བརྟེན་མཚམས་འཇོག་འབད་ཡོདཔ་ཨིན་མས། हमारी आपसी सहमति हो गई। ང་བཅས་ཀྱིས་ཡུན་རིངམོ་སྦེ་ཐོགས་ཏེ་ལུས་མི་སྤུ་ན་གཙང་ཆུ་ལས་འགུལ་དང་པ་འདི་ག་དེ་སྦེ་མཇུག་བསྡུ་ཚུགས་ག་ཕན་ཚུན་གྱི་གྲོས་ཆོད་ཅིག་བཟོ་སྟེ་ཡོདཔ་ཨིན། དེ་གིས་སྦེ་ད་ལས་ཕར་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་ཨིན། भी हम जल्द से जल्द पूरा करेंगे। ད་རུང་རྒྱ་གར་གཞུང་གི་ཁ་ཐུག་ལས་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགོན་ཁྱིམ་རྐྱབ་ནིའི་དོན་ལུ་ས་ཆ་ཡང་གནང་ཡོདཔ་ཨིན་མས། ཏེ་རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་འདི་ཧེང་སྐལ་ར་སྒྲིང་སྒྲིང་འགྱོ་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། དུས་ཅི་དགེ་ལེགས་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་འདི་རྫོང་ཁག་གཞན་ཚུ་དང་ཕྱདཔ་ད་གཞན་དང་མ་འདྲ་བའི་ལམ་སྲོལ་ཅིག་སྦེ་བརྩི་སྲུང་ཞུ་ནུག། དེ་ཡང་ཉིནམ་བརྩི་སྲུང་དེ་ཁར་ལུ་མི་སེར་ཚུ་གིས་བཞེས་སྒོ་ཚུ་ཏོ་རེ་དང་བང་ཆུ་དེ་ལས་དག་པ་ཚུ་ནང་ལུ་ལྟོམ་རྩ་བཅིངས་འབག་སྟེ་སྦེ་བརྩི་སྲུང་ཞུ་ཡོདཔ་ཨིན་མས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཡོད་པའི་གི་གྲས་ལས་གཅིག་ལམ་སྲོལ་ཉམས་སྲུང་འབད་ནི་དེ་ཨིནམ་ད་མི་དབང་མཆོག་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། རྗེ་མི་སེར་གྱི་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ལོག་ཤུལ་ལས་རྗེ་མི་སེར་གྱི་དབང་ཕྱུག་བཟུམ་ཅིག་འཁྲུངས་ར་མི་འཁྲུངས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་དགེ་ལེགས་ཕུག་མི་མང་རྩེད་ཐང་ནང་ལུ་མི་100ལས་བཅད་དེ་འཛོམས་ནུག། དུས་སྟོན་འདི་ཡང་མི་སེར་ཚུ་གིས་གླུ་གཞས་ཀྱི་མཆོད་པ་ཕུལ་མི་དང་གཅིག་ཁར་མི་དབང་མཆོག་ལུ་ལམ་སྲོལ་གྱི་ལས་རིམ་གྱི་ཐོག་ལས་བཀའ་དྲིན་རྗེས་དྲན་ཞུ་ཡོདཔ་ཨིན་མས། ཏེ་དུས་ཅི་གསར་སྤང་ལུ་འཁྲུངས་སྐར་དུས་སྟོན་བརྩི་སྲུང་འབད་མི་འདི་གཞན་དང་མ་འདྲཝ་ཅིག་ཁྱིམ་ནང་ལས་བཞེས་སྒོ་ཚུ་ཏོ་རེ་དང་བང་ཆུ་ཚུ་ནང་བཅིངས་འབག་འོང་སྟེ་གཞན་མི་ཆ་རོགས་ཚུ་དང་གཅིག་ཁར་འཛོམས་ཟ་མི་འདི་ཨིན་མས། ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ང་བཅས་ར་སྔར་སྲོལ་ལམ་ལུགས་འདི་མས་པ་ལགས། ད་ཨ་ནཱ་ལུ་ང་བཅས་དང་ཕུ་གི་ཏེ་ད་ཟམ་ལྟོམ་རྩ་བཅིངས་ཟེར་མི་འདི་གི་ཏེ་ད་ཨ་ནི་ལམ་ལུགས་འདི་ཉམས་ཏེ་ར་འགྱོཝ་མས་ཟེར། ད་འདི་ལུ་ཏེ་ང་བཅས་ར་ད་ཏི་རུ་བསྡུ་ལེན་དང་ཏེ་ཞལ་འདེབས་འདི་ཚུ་ཕར་དང་ཚུར་མེན་པར་འབད་ཞིན་ན་ག་ར་གིས་ང་བཅས་ར་དང་ཕུ་ལུ་ཚུ་སྦེ་ཏེ་ལྟོ་བཅིངས་འབག་འོང་སྦེ་ཏེ་ད་རེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་ཏེ་ད་ལྟོམ་རྩ་བཅིངས་ཏེ་འབག་འོང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་ཏེ་གུས་འདུད་ཞུ་ནི་གི་དོན་ལས་ཏེ་ང་བཅས་ག་ར་ད་རེས་ལྟོམ་རྩ་བཅིངས་ཏེ་འབག་འོང་སྦེ་ག་ར་དང་ཕུ་ལུ་ཚུ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ཟ་མི་འདི་འདི་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་ཁྱིམ་ནང་ལས་དེ་སྦེ་བཞེས་སྒོ་བཅིངས་འབག་སྟེ་གཅིག་ཁར་འཛོམས་ཟ་མི་འདི་ཡང་མི་སེར་ཚུ་གི་བར་ན་གཅིག་མཐུན་དང་མི་དབང་མཆོག་ལུ་བཀའ་དྲིན་དགའ་ཚོར་དྲན་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་ཚོར་སྣང་འདི་མ་འདྲཝ་ཅིག་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་སྔར་སྲོལ་གྱི་ལམ་ལུགས་བཟུམ་ཅིག་སྦེ་ད་ལྟོ་བཅིངས་ཏེ་གི་སྦེ་ནཱ་ད་ཞབས་ཀྱི་སྐུ་པར་གྱི་གདོང་ཁ་ལུ་ཏེ་ང་བཅས་ར་གིས་ཏེ་དེ་བཟུམ་མའི་གི་བཟའ་ཆོམ་བཟུམ་ཅིག་སྦེ་ཏེ་ག་ནི་བ་ཕུན་སུམ་ཚོགས་ནི་གི་དོན་ལས་ཏེ་ང་བཅས་ཕུན་སུམ་ཚོགས་ཏོག་ཏོ་བྱུང་ནི་གི་དོན་ལས་ཨིན་པས། ང་བཅས་ར་ཨ་ལ་སྤུན་ཆ་ཡོད་ཉེ་འཁོར་ ཏེ་ག་ར་ཏེ་འཛོམས་འཛོམས་ཅིག་སྦེ་ཏེ་ཕུན་སུམ་ཚོགས་པའི་གི་རྟེན་འབྲེལ་ལྔ་ལུ་བརྩིས་ཏེ་གི་སྦེ་ཏེ་དེ་བཟུམ་མའི་གི་ཏེ་ཚོར་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ང་ནཱ་ཤིང་བཟའ་ནང་འོང་སྦེ་ལོ་ངོ་25་དེ་ཅིག་འགྱོ་ཡི་ཞུ་ནི་མས་ལགས། ཏེ་ཨ་ནི་བཟུམ་ཅིག་འདི་ང་གིས་ནམ་ཡང་ཏེ་བརྩི་སྲུང་ཞུ་ས་ཅིག་མ་མཇལ་ཡི་ཟེར་ལགས། ཏེ་ཨ་ནི་འབདཝ་ད་ད་རིས་འདི་ག་མ་འདྲཝ་ཅིག་སྦེ་ར་ཏེ་ང་ར་གི་དགའ་བ་དང་སྤྲོ་བ་ཏེ་གནམ་མེད་ས་མེད་བྱུང་ཡི་ཟེར་ཞུ་ནི་སྦེ། ད་ལས་ཕར་འབད་དེ་འབད་རུང་ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་ཏེ་གནམ་མེད་ས་མེད་རྐྱེན་པ་ཅིག་ག་ནི་ཡང་མ་བྱུང་བར་སྦེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ལྟོ་མི་སེར་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་བསམ་གྱིས་མ་ཁྱབ་པ་ར་བཀྲ་ཤིས་བདེ་ལེགས་ཡོད་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ད་ལས་ཕར་གྱི་ལཱ་ཚུ་ནང་ལུ་ཡང་ལྟོམ་བཟའ་གི་ལམ་སྲོལ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་བཀྲ་ཤིས་སྒང་ལུ་མི་ཚུ་བཤལ་འགྱོ་ས་གི་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཧེ་མ་གླིང་ག་གི་ས་གོ་འདི་ཚལ་མ་གིས་སྤུར་ཏེ་ཡོད་རུང་ད་རིས་མཛེས་ཏོག་ཏོ་སྦེ་བཟོ་ཡོདཔ་ཨིན་མས། རང་བྱུང་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཡོད་པའི་ཨ་ནི་གླིང་ག་གི་ས་གོ་འདི་ཧེ་མ་སྤྱི་ལོ་2004་ལུ་ཆུ་རུད་ཐོན་པའི་ཤུལ་ལོ་ཁལ་ལྷགཔ་ཅིག་རྡོ་སྦོམ་དང་ཚལ་མ་ཚུ་གིས་གང་སྟེ་ལུས་ཡོདཔ་ཨིན་མས། ཨིན་རུང་ད་རིས་ས་གོ་འདི་མཛེས་ཆ་དང་ལྡན་པའི་གླིང་ག་ཅིག་སྦེ་བཟོ་ཚར་ཏེ་ཡོདཔ་ད་དེ་གི་དོན་ལུ་ལཱ་ཚུ་མདང་ཞག་སྤྱི་ཟླ་2་པའི་ནང་ལས་འབད་ནི་འགོ་བཙུགས་ནུག། ཏེ་ཧེ་མ་འབད་བ་ཅིན་འདི་རྐང་ལོང་ལུ་འགྱོ་ཡི། རྐང་ལོང་ལུ་འབད་བ་ཅིན་གནམ་གཤིས་གནས་སྟངས་ཡང་བསིལ་དྲགས་འབད་ནི་དེ་གིས་ཏེ་འདི་ནང་ལུ་ས་གོ་ཡང་རྒྱ་ཆེ་བ་ཡོད། ཡོད་དེ་འབད་རུང་ར་ཡར་ཡོན་ཕོ་ལྷ་དང་ཨ་ནི་ཚུ་ནང་ཏེ་ཡར་རོགས་གནམ་གྲུ་ཐང་གི་འབད་ནི་དེ་གིས་ཨ་ནི་འབད་ནི་དེ་གིས་སྟབས་མ་བདེ་བས། ད་ད་ལྟོ་འབད་བ་ཅིན་ཨ་ནི་བཟུམ་འབད་བ་ཅིན་ལམ་ཐག་ཡང་མ་རིངམ་སྦེ་ཏེ་ས་གོ་གི་ཨ་ནི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་ཉེན་ཁ་དང་ག་ནི་ཡང་མེདཔ་སྦེ་ཏེ་སྟབས་བདེ་ཏོག་ཏོ་ཡར་སོ་ནུག་ཟེར་ཞུ་ནི། དཔེ་ཆ་ལྟ་སྡོད་པའི་སྐབས་སུ་ལུ་ང་བཅས་འདི་ཊེན་ཤཱན་ཨ་ཙི་རེ་འདི་མ་པ་ལས་འོང་མི་སྨོ་ལགས། ཏེ་ཨ་ནི་བཟུམ་པཱརཀ་ཅིག་བཟོ་ཞིནམ་ལས་ང་བཅས་ར་གི་མའིནཌ་ཨ་ཙི་ཕེ་རེཤ་འབད་ནིའི་དོན་ལུ་ནཱ་ལས་ཕར་འགྱོ་བའི་སྐབས་སུ་ལུ་རླུང་མ་ཡང་ཕེ་རེཤ་སྦེ་འོང་ཚུགས་ནི་མས། དེ་ལས་ཨ་ནཱ་ལས་ནཱ་ལུ་འདི་ཨ་ཙི་ཅིག་པིསི་ཡང་ཐོབ་ནི་འདུག་ཟེར་ཞུ་ནི་ཨིན་ལགས། ག་དེ་སྦེ་ཟེར་བ་ཅིན་ནཱ་ལུ་ཆུ་གི་སའུནཌ་ཚུ་ཡང་གོ་སྦེ་ནཱ་ལུ་ག་ཡང་མེད་ནི་དེ་གིས་པིསི་ཕུ་ལི་སྦེ་སྡོད་ཚུགས་ནི་བཟུམ་མཐོང་། གླིང་ག་རྐྱབ་ནིའི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དྲུག་རྒྱབ་སྐྱོར་འབད་ཡོདཔ་ད་ལཱ་ཚུ་རྫོང་ཁག་བདག་སྐྱོང་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ཅི་ཉིན་མ་ཁམས་ཅིག་ཁར་ལུ་བསམ་རྩེ་ནོར་རྒྱས་སྒང་རྒེད་འོག་ཕན་བདེ་སྒང་གཡུས་ཚན་ནང་ལུ་སྐྱེས་ལོ་37་ལང་མི་ཨམ་སྲུ་ཅིག་དོམ་གྱིས་བཞག་ཡོདཔ་ཨིན་མས། གནས་ཚུལ་བྱུང་ཁུངས་ཚུ་དང་འཁྲིལ་བ་ཅིན་རྐྱེན་ངན་དེ་ཨམ་སྲུ་འདི་མོ་རའི་ཁྱིམ་གྱི་ཟུར་ཁར་ཨ་ལན་ཅི་གི་ལྡུམ་ར་ནང་ལུ་ལཱ་འབད་བའི་སྐབས་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། ཏེ་མོ་ལུ་རྨ་རྐྱེན་སྦོམ་སྦེ་ར་བྱུང་སྟེ་ཡོདཔ་ལས་གནམ་གྲུ་ནང་སྦེ་རྒེད་འོག་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། ཨིན་རུང་གནས་ཚུལ་བྱིན་མི་ཚུ་གིས་བཤད་མི་ནང་ལུ་མོ་ར་དྲན་པ་ཡོད་དེ་འབད་རུང་གཟུགས་ཀྱི་ཡན་ལག་ཚུ་གུ་ལུ་གནོདཔ་བཀལ་ཏེ་འདུག་ཟེར་ཨིན་མས། ཨ་ལུ་ཚུ་ཁ་བཀོད་བསླབ་བྱ་བྱིན་ཏེ་སྦེ་བདག་འཛིན་འཐབ་ནི་གི་འགན་ཁུར་འདི་ཕམ་ལུ་ཕོགཔ་ཨིན་རུང་ཏེ་ཁོང་ཆ་ཁྱབ་སྦོམ་འགྱོ་ཡི་འགྱོ་ཡི་མི་སྡེ་གི་ཁ་ཐུག་ལས་ཉེན་སྲུང་འབད་དགོཔ་འདི་ག་ནི་བ་ཁག་ཆེཝ་ཅིག་ཨིན་མས། ཏེ་དེ་འབདཝ་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེའི་འགོ་ཁྲིདཔ་དང་ཁས་བླངས་པ་ཚུ་ལུ་ཨ་ལུ་ཚུ་དང་འབྲེལ་བ་འཐབ་ཐངས་དང་ཉེན་སྲུང་གི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་དུང་ལང་དང་ལོག་ཅི་ན་རྒེད་འོག་ནང་ལས་མི་སྡེའི་འགོ་ཁྲིདཔ་དང་ཁས་བླངས་པ་ཚུ་དེ་ལས་འབྲེལ་བ་ཡོད་མི་ལས་སྡེ་ཚུ་གཅིག་ཁར་འཛོམས་ཏེ་ཨ་ལུ་ཚུ་གི་ཉེན་སྲུང་གི་སྐོར་ལས་གྲོས་བསྡུར་འབད་ནུག། དེ་སྒང་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཁྲོམ་ཁ་ལུ་སྡོད་མི་ཚུ་དང་ཕྱདཔ་ད་གྲོང་གསེབ་གཡུས་སྒོ་གི་ཨ་ལུ་ཚུ་ལུ་གོ་སྐབས་ཡང་དེ་ཅིག་མེདཔ་མ་ཚད་རྩུབ་སྤྱོད་འབྱུང་ནི་གི་ཉེན་ཁ་ཡང་མང་སུ་འདུག་ཟེར་བཤད་ཅི། ཏེ་དེ་བཟུམ་མའི་གི་ལས་རིམ་ལས་བརྟེན་ཁོང་ཆ་ཁྱབ་ཀྱིས་ཨ་ལུ་ཚུ་ཕོ་རྒྱས་པའི་ནམ་དུས་ལུ་ཕམ་སྤུན་ཆ་གིས་རྐྱངམ་ཅིག་མེན་པར་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི་ཟེར་མས། ཨ་ཙི་ཅིག་ད་ལྟོ་ལུ་གཡུས་ཁ་ལུ་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འཕྲོད་མ་ཚུགས་པར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ལྟོ་ཨ་ལུ་འདི་ཚུ་ག་ར་ད་ལྟོ་སེཕ་སྦེ་འདི་མེད་ཟེར་ཞུ་ནི། ག་ཅི་ཟེར་བརྒྱ་ཆ་ལས་བརྒྱ་ཆ་ར་འདི་དེ་སྦེ་ཨིན་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་རིམ་རིམ་ཅིག་ཏེ་ད་ལྟོ་ཏེ་སེཕ་སྦེ་མེད་ཟེར་ཞུ་ནི་ལགས། དེ་མེན་གོ་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་མི་གིས་ཨ་ཙི་ཅིག་གོ་བ་བརྡ་སྤྲོད་ལེགས་ཤོམ་སྦེ་འཕྲོད་མ་ཚུགས། ཏེ་ཧ་གོ་མ་ཚུགསཔ་འབད་ནི་དེ་གིས་ད་ལྟོ་ཨ་ཙི་ཅིག་ཏེ་ད་ལྟོ་ཨ་ནི་འདི་འགྱོ་མ་ཚུགསཔ་ཨིན་རུང་ད་དེ་ལས་ཕར་འདི་ཏེ་ང་བཅས་གོ་བ་བརྡ་སྤྲོད་འདི་ཚུ་སྤྲོད་དེ་རུང་ནཱ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་པའི་སྒང་ལས་ཏེ་ག་ར་གིས་ཧ་གོ་ནི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཉིནམ་གཅིག་གི་སྦྱོང་བརྡར་འདི་གིས་སྦེ་ཏེ་ད་ང་བཅས་ར་གི་ཏེ་རྒེད་འོག་ནང་ལུ་ཏེ་ད་གནམ་མེད་ས་མེད་ཕན་ཐོགས་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་འདི་ང་བཅས་ར་གོ་བ་བརྡ་སྤྲོད་མི་སེར་འདི་ཚུ་ལུ་ང་བཅས་ར་རྒེད་འོག་གི་ཁ་ཐུག་ལས་གོ་བ་བརྡ་སྤྲོད་མ་ཏོག་ཏོ་སྦེ་སྤྲོད་ཞིནམ་ལས་ཏེ་ང་བཅས་ར་གི་རྒེད་འོག་ནང་ལས་ཕར་ན་གཞོན་ཨ་ལུ་ཆུང་ཀུ་འདི་ཚུ་ཏེ་ད་ལོ་ན་དམན་པ་འདི་ཚུ་ཏེ་ང་བཅས་ར་ག་དེ་སྦེ་ཏེ་ད་བདག་འཛིན་འཐབ་ནི་ཨིན་ན་ཏེ་ད་རྒེད་འོག་གི་ཁ་ཐུག་ལས་ག་དེ་དྲག་དྲག་ཏེ་ད་ནཱ་ལས་ཕར་ཏེ་བསླབ་བྱ་དང་ལམ་སྟོན་འདི་ཚུ་བྱིན་ནི་གི་ ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་ད་ས་གནས་ཀྱི་མི་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་གིས་འདི་མ་པ་ལས་ར་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་གིས་འབད་ཟེར་རུང་རི་ནིའུ་གི་ཧོངས་ལས་ཏེ་ང་བཅས་ལུ་མ་ཏོག་ཏོ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་འབད་དེ་འབད་ཟེར་རུང་སྤྲོ་བ་ཐེབས་ལས་ཐེབས་བསྐྱེད་དེ་གིས་སྦེ་ད་མི་སེར་འདི་ཚུ་ལུ་གོ་བ་སྤེལ་ནི་གི་ཏེ་ཁས་བླངས་ཀྱི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་ཕར་འབད་དེ་འབད་ཟེར་རུང་ད་ཅའིལཌ་པོརོ་ཊེག་ཤཱན་འདི་ཏེ་ང་བཅས་ར་ད་རྒྱལ་ཁབ་ཀྱི་ཏེ་ན་གཞོན་འདི་ནི་ང་བཅས་ར་རྒྱལ་ཁབ་ཀྱི་ནོར་བུ་ཅིག་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ཁོ་ཚུ་ལུ་པོརོ་ཊེཀཊ་མ་འབད་བ་ཅིན་ཏེ་ང་བཅས་རྒྱལ་ཁབ་ཀྱི་ཏེ་ནོར་བུ་འདི་བཟང་དུ་བཟུམ་སྦེ་འགྱོ་ནི་མས་ཟེར་ཞུ་ནི་སྦེ་ཨིན། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་དང་རྩུབ་སྤྱོད་བྱུང་ཡོད་མི་ཚུ་ལུ་གྲོགས་རམ་འབད་ཚུགས་པའི་དམིགས་ཡུལ་བསྐྱེད་དོ་ཟེར་ཨིན་མས། དེ་དང་གཅིག་ཁར་མི་སྡེ་གི་ཁ་ཐུག་ལས་ཨ་ལུ་ཚུ་གི་ཉེན་སྲུང་གི་དོན་ལུ་འགན་ཁུར་འདྲན་འདྲ་སྦེ་འབག་དགོ་པའི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ར་ཁྲོམ་ཁ་ལས་ཕར་འབད་བ་ཅིན་ཏེ་ཟེར་རུང་ཞབས་ཏོག་ཕུལ་མི་འདི་ཚུ་ག་ར་ནཱ་སྦོ་ལོགས་ཁར་འབད་ནི་འདི་གིས་སྟབས་བདེ་ཏོག་ཏོ་འོང་མས་པ་ལགས། ཏེ་ཨ་ནི་མཐའ་ཟུར་དང་གཡུས་སྒོ་མཐའ་ཟུར་འབད་མི་འདི་ཚུ་འབད་བ་ཅིན་ཏེ་ག་དེམ་ཅིག་སྦེ་ཨ་ཙི་རེ་ཨ་ལུ་དང་འབྲེལ་བའི་གི་སྟབས་བདེ་མ་བདེ་ཐོན་འབདཝ་ད་ཐད་ཀར་དུ་ར་ཏེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་མ་ཚུགསཔ་ལས་བརྟེན་ཏེ་ཕར་ཁོང་ར་གཡུས་སྒོ་ནང་ལས་ཕར་སྡོད་མི་འདི་ཚུ་གིས་ར་ཏེ་ཁོང་ར་གི་འགན་ཁུར་ཅིག་འབག་ཏེ་ཁོང་ར་ལུ་ལག་རྩལ་དང་རིག་རྩལ་འདི་ཚུ་ཨ་ལུ་དང་གཅིག་ཁར་འབྲེལ་བ་འཐབ་ནི་གི་ཏེ་ལག་རྩལ་དང་རིག་རྩལ་འདི་ཚུ་ཡོད་པ་ཅིན་ཏེ་ང་བཅས་ར་ད་ཨ་ནི་ཤེརཌ་རེས་པོན་སི་བི་ལི་ཊི་འགྱོ་ནི་མས་ཟེར། དེ་བཟུམ་གྱི་ལས་རིམ་གྱི་ཞབས་ཏོག་དང་པ་འདི་ཆུ་ཁ་དང་དར་དཀར་ན་དེ་ལས་བསམ་རྩེ་ལུ་གཞི་བཙུགས་འབད་ནི་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་རྫོང་ཁག་དེ་གསུམ་ནང་འདོད་སྤྱོད་དང་ནང་འཁོད་རྩུབ་སྤྱོད་དང་འབྲེལ་བའི་གི་བྱ་ངན་ཚུ་སྙན་ཞུ་མ་འབད་བར་ལུས་མི་གི་གནད་དོན་མཐོ་ཤོས་ཡོདཔ་ཨིན་མས། ཏེ་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་དེ་བཟུམ་གྱི་ལས་རིམ་ཚུ་གཞན་མི་རྫོང་ཁག་ནང་ལུ་ཡང་འགོ་བཙུགས་ནི་ཟེར་བཤད་ཅི། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་ཞུ་གེ་ལགས། མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་གིས་ད་རིས་རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་སྒོ་འབྱེད་མཛད་གནང་ཡི། རྒྱ་གར་གཞུང་གིས་འབྲུག་ལུ་གཙོ་རིམ་ལས་འགུལ་དང་ལོ་ངོ་འཆར་གཞི་13པའི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་24གཟའ་པ་སངས་ལུ་ཉིནམ་ཕྱེད་ཚུན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཏེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་དོན་འགྲུབ་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་མི་གི་ཁར་གྲང་སོགས་ཡོངས་སྐོམ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་ཚུ་དང་རབ་གནས་འབད་ནི་དེ་ལས་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་བཟུམ་སྦེ་གཉེན་གྱི་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བེན་གྱི་རྩ་བ་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། Bhutan Majestic Travel གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་178662-ཀླད་ཀོར་དང་1790-8692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་འདི་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ས་བསྒྱུར་བཅོས་འབད་ཡོད་མི་འདི་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1711-04དང་1743-1416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་གནས་བཤདཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། Culture as the soul of nation. It is the bedrock of identity, a thread that binds the past with the present, the sacred with the everyday. This heritage, both tangible and intangible, has long been the silent shield of Bhutan's sovereignty. While modern forces have swept across the world, it is our deep-rooted traditions that have preserved our independence, our dignity, and our way of life. From the soaring spires of dzongs to the quiet reverence of monasteries tucked into the mountainside, Bhutan's sacred architecture stands as a living testament to its spiritual and cultural soul. These are not mere buildings. They are seats of governance, guardians of the Dharma, homes of sacred relics, and places where Bhutanese values are passed on to new generations. However, without timely intervention and proper care, these centuries-old structures are at risk of deteriorating due to natural elements and aging materials, potentially resulting in the loss of our nation's treasured heritage. Hence, timely preservation ensures that future generations inherit these living monuments, keeping Bhutan's heritage, craftsmanship, and spiritual legacy alive. ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ཧེ་མ་གི་ལམ་སྲོལ་ཚུ་ཏེ་ག་ར་རྫོང་གཞི་ལས་རྫོང་གཞི་ཚུ་ནང་ལས་བདའ་འགྱོཝ་ལས་བརྟེན་ཏེ་གིས་སྦེ་ཏེ་ད་ནངས་པ་ང་བཅས་ར་གིས་ད་སྤྱིར་བཏང་གི་ཏེ་ང་བཅས་ར་ག་ཅི་ཁག་ཆེ་བའི་ནང་ཁག་ཆེ་བའི་གུ་ལུ་ཏེ་ང་བཅས་ར་རྫོང་གཞི་འདི་ཚུ་ཏེ་གནམ་མེད་ས་མེད་ཁག་ཆེ་དགོ་མི་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི། Safeguarding the dzongs is therefore a sacred responsibility and a commitment to protecting the soul of the nation. From the founding of the nation, Bhutan's monarchs have been not just rulers, but guardians, spiritual leaders whose vision has always intertwined faith, identity, and heritage. Among them, His Majesty King Jigme Singye Wangchuck has stood as a towering figure in the preservation and promotion of Bhutan's cultural integrity. Under His Majesty's visionary leadership, extensive restoration works were carried out on some of Bhutan's most sacred and symbolically significant landmarks. Among them, the Trongsa Dzong, the ancestral seat of Bhutanese kingship, and the Punakha Dzong, the majestic palace of great bliss, stand as enduring testaments to this commitment. Alongside these, many other dzongs and monasteries across the country were meticulously restored with the highest reverence and care. These efforts went far beyond architectural preservation. They were profound acts of devotion, powerful declarations that the cultural heart of Bhutan would remain vibrant, unbroken, and eternal. Amidst the central mountains of Bhutan, overlooking the deep gorges of the Mangde Chhu River, stands Trongsa Dzong, a fortress of worship and reverence. For centuries, it has watched over the land like a guardian, unyielding, sacred, and majestic. Built in the 17th century by Chogyal Minjur Tenpa under the command of Zhabdrung Ngawang Namgyal in 1644, Trongsa Dzong is more than an architectural marvel. It is the crucible of Bhutanese monarchy, the seat of power from which the unifying force of a nation emerged. Every king has served as the Trongsa Penlop before ascending the throne. It is here that they learned governance, justice, and responsibility. It is here that they became the nation's moral compass. Yet time leaves its trace even on the most enduring walls. By the late 20th century, parts of Trongsa Dzong showed signs of wear. Delicate murals fading, foundations weakening, sacred halls dimming with time. It was His Majesty Jigme Singye Wangchuck who intervened, not just as a monarch, but as a son of Bhutanese heritage. Recognizing Trongsa's irreplaceable role in the nation's spiritual and political fabric, he initiated a full-scale restoration, an effort as meticulous as it was meaningful. དེ་སྒང་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཏེ་ཁྲི་ཐོག་ལུ་བཞུགས་པའི་གནས་སྐབས་ནང་ལུ་ཏེ་ད་ང་བཅས་ར་ཏེ་ད་གཞན་ཁ་ལུ་ཡང་ད་ཕྱག་ལཱ་མང་རབས་ཅིག་གཙོ་བོ་བཏོན་ཏེ་གིས་མཛད་གནང་བའི་གི་ནང་ལས་ཏེ་ང་བཅས་ནཱ་ཀྲོང་གསར་བཟུམ་ཅིག་འབད་བ་ཅིན་ཏེ་ད་མར་ཏེ་རྫོང་མཇུག་ཁ་ཐུག་ལུ་ཏེ་ད་ང་བཅས་ཀྱིས་ཤེསཔ་མཐོངམ་ཡོད་མི་ཅིག་ཏེ་མར་རྫོང་མཇུག་ཁ་ཐུག་ལུ་ཏེ་ད་མར་གྱི་ཏེ་ཨ་ཙི་ཅིག་ཉམས་བཅོས་ཤོར་ཏེ་ཨ་ནི་བཟུམ་སྦེ་ཡོད་པའི་སྒང་ལས་དེ་ཚུ་ལས་ཏེ་ད་མར་གྱི་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ཞིབ་དཔྱད་འབད་མི་ག་ར་མར་ཕྱིའི་རྒྱལ་ཁབ་ནང་ལས་ཏེ་མི་མཁས་མཆོག་ཚུ་ཏེ་ནཱ་ལུ་འབོ་ཞིནམ་ལས་དེ་ཚུ་གིས་ཞིབ་དཔྱད་མཛད། དེ་གི་ནང་དོན་ལས་དེ་ལས་ང་བཅས་ནཱ་གི་འབྲུག་རྒྱལ་ཁབ་ནང་གི་ཏེ་ས་གཏེར་ནང་ལུ་ཕྱག་ལཱ་གནང་མི་ཚུ་གིས་ཡང་ཏེ་མར་ལུ་ཞིབ་དཔྱད་མཛད་སྦེ་ཁོང་ནི་ཏེ་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ད་མར་གྱི་དེ་ད་རྫོང་མཇུག་གི་དེ་ཡང་ཏེ་ཉམས་བཅོས་ལོག་ཅི་སྦེ་སྔར་ག་ཨིནམ་སྦེ་ར་ཏེ་ལོག་སྟེ་གིས་ཏེ་ལེགས་ཤོམ་སྦེ་ར་ཏེ་བཟོ་གནང་ཡི་ཟེར་ཞུ་ནི་ཨིན་ལགས། Under royal guidance, Bhutanese artisans were empowered to lead the restoration, reviving age-old techniques of construction, wood carving, and traditional painting. མི་འགྱུར་ལྷ་ཁང་ཐོག་ཚད་གསུམ་འདི་རྒྱ་མའི་ཀློང་ཏེ་མར་ས་བརྐོ་ཏེ་ས་མི་ཊར་6་དེ་ཅིག་མར་བརྐོ། ཏེ་ས་གཏེར་གྱི་ཞིབ་དཔྱད་འབདཝ་ད་ལུ་ ཏེ་ས་འདི་བརྟན་ཕུ་བརྟན་ཏོག་ཏོ་མེདཔ་ལས་འདི་ནང་ལུ་ང་བཅས་ར་གི་ཏེ་ཨོསི་ཊྲེ་ལི་ཡན་གྱི་ཨེགསི་པརཊ་ཚུ་དང་ཏེ་ང་བཅས་ར་ས་གཏེར་ལས་ཁུངས་ནང་ལས་དེ་ལས་ང་བཅས་ར་གི་DWH ནང་ལས་ཨིན་ཇི་ནི་ཡར་ཚུ་འོང་སྟེ་ག་ར་གིས་འཛོམས་ཏེ་བལྟ་སྟེ་སྦེ་ཏེ་བྱམོ་འདི་ཏེ་རྫོང་གཞིས་གཞན་མི་དང་མ་འདྲཝ་སྦེ་ར་ཏེ་འབད་དགོཔ་ཐལ་ཟེར། ད་རྩིགཔ་འདི་ཚུ་ཡང་ཨ་ཙི་རེ་བཀག་དམ་ཤོར། དེ་ལས་ཡར་གྱི་ཤིང་ཆས་འདི་ཚུ་ཡང་ང་བཅས་ར་ད་ཨ་ཙི་རེ་ཏེ་ཧེ་མ་ལས་འབད་ནི་འདི་གིས་ཏེ་རྙིངམ་ཐལ་འབདཝ་ལུ་བརྟེན་ཏེ་གིས་སྦེ་དེ་ལས་ཤུལ་ལས་ཏེ་ང་བཅས་ར་མི་དབང་ཏེ་མི་དབང་ཡབ་ཆེན་དམ་པ་འབྲུག་རྒྱལ་བཞི་པ་ཏེ་མར་ལས་བཀའ་གནང་འབད་ཞིནམ་ལོག་སྟེ་གིས་དེ་ལས་ཏེ་ད་ལེགས་ཤོམ་སྦེ་ར་ད་ང་གིས་ས་བརྐོ་འདི་ཚུ་ཡང་མར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་དེ་ལས་ཏེ་མར་ལས་ཡར་སྦེ་ཏེ་བརྟག་ཞིབ་འདི་ཚུ་ལེགས་ཤོམ་སྦེ་ཨ་ནི་འབད་ཞིནམ་ཚུ་ཏེ་ད་རེས་ནངས་པ་ཨ་ནི་ཧ་ལས་ད་ལོག་སྟེ་གིས་ཨ་རྟག་ཁ་ལུ་སྦེ་ཏེ་མར་ལས་ར་རྩིགཔ་འཇམ་ལས་འགོ་བཙུགས་ཏེ་གིས་སྦེ་ར་ད་ཧེ་མ་བ་ཏེ་ལེགས་ཤོམ་སྦེ་ཏེ་བཟོ་གནང་མི་འདི་ཅིག་ཡང་འདི་ཨིན་ཟེར་ཞུ་ནི་ཨིན། ད་ས་ཡ་16་འདི་གིས་ཏེ་ང་བཅས་ནཱ་གི་དགེ་སློང་བཞུགས་སའི་གི་གྲྭ་ཤག་ཐོག་གཉིསམ་ཅིག། དེ་ལས་ཕྱི་ཁ་ལུ་དམག་ཐབ་ཐོག་གཉིསམ། གསོལ་ཐབ་མར་ཕྱི་ཁར་བཏོན་དགོ་པས། ཏེ་གསོལ་ཐབ་ཏེ་ཐོག་གཉིསམ་ཅིག། དེ་ལས་ནི་མ་གཏོགས་ཕྱི་ཁ་ལུ་བ་ཟམ། དེ་ལས་ནཱ་རྫོང་གི་ཏེ་བཙན་མདའ་རྐྱབ་སའི་གི་སྟ་རེ། དེ་ལས་ཏེ་ཕྱི་སྐོར་མ་ཎི། ཏེ་ཕྱི་ལས་ཕར་གྱི་གདན་ཁྲི་ཨ་ནི་ཚུ་ཕྱག་ཞུ་ཡི་ཟེར་ཞུ་ནི། Today, Trongsa Dzong stands resplendent, its prayer wheels turning once again, its corridors filled with monastic learning, its legacy secure. But more than stone and wood, it stands as a symbol of His Majesty's unwavering commitment to protect not only Bhutan's sovereignty, but its soul. Every beam, every symbol, every chant during the consecration was an act of continuity, an act of reverence. one of the majestic structures in the heart of Bhutan, where two rivers meet, stands Punakha Dzong, often called the Palace of Great Bliss. It is here that the spiritual and the administrative converge, where the history of a nation unfolds, and where Bhutanese identity finds its reflection in the walls and halls. Punakha Dzong is not only a masterpiece of architecture, it is the living embodiment of Bhutan's unity. As the former seat of the government and the spiritual center for the people of Bhutan. Its significance goes far beyond its commanding presence. It is the very place where the first king of Bhutan, Ugyen Wangchuck, was crowned in 1907. It is here that Bhutanese monarchy was solidified, and it is here that the kingdom's heart beats, even to this day. ད་དང་པ་ར་ང་བཅས་ར་ངག་དབང་རྣམ་རྒྱལ་ཏེ་བོད་ལས་1616་ལུ་ཏེ་ང་བཅས་འབྲུག་ལུ་དཔལ་ཡེ་ཤེས་མགོན་པོ་དང་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ལས་འབྲུག་ལུ་བྱོན་སྦེ་སྦེ་ཏེ་དང་པ་ར་ཏེ་རྫོང་བཞེངས་དང་བཞེངས་བཞེངས་ཅི། ཏེ་ཨིན་རུང་ཏེ་གནམ་ལོ་འདི་ཏེ་མི་ལང་ཡི་མས། སྤྱི་ལོ་འབད་བ་ཅིན་1637་ལུ་སྤུ་ན་ཁ་གི་རྫོང་འདི་ཏེ་ཕྱག་བཏབ། ཏེ་ཨ་ནཱ་ལས་བྱམོ་བཙུགས་སྦེ་སྦེ་ཏེ་སྤུ་ན་ཁ་རྫོང་འདི་བཞེངས། ཏེ་ལོ་གསུམ་དེ་ཅིག་ཏེ་འགོར་སོང་། ཏེ་རྫོང་འདི་བཞེངསམ་ད་ལུ་ཏེ་ཨ་ནི་ང་ནཱ་ལུ་ཞལ་གྲངས་50་དེ་ཅིག་ར་མས། ཏེ་བཞེངས་སྦེ་སྦེ་ཏེ་ཨ་ནཱ་མར་བཞེངས་ད་ཨ་ནཱ་ད་ལྟོ་ཀུ་རེ་འདི་ནང་ལྷོདཔ་ད་ལུ་ཏེ་ཀུ་རེ་འདི་བཞེངས་ནི་འགོ་བཙུགསཔ་ད་ཏེ་དེ་ལས་ཏེ་ངག་དབང་རྣམ་རྒྱལ་གྱིས་ཕར་སྦོམ་སྦེ་བཞེངས་ཟེར། ཏེ་སྤྲུལ་པའི་བཟོ་བ་ལས་ཀྱིས་ད་མི་ལོ་སྦེ་མིན་ནུག། འགྱུར་ལྡོག་སྦེ་གནམ་མེད་ས་མེད་མིན་ནུག། ཏེ་དེ་ཆུང་ཀུ་སྦེ་བཞེངས་གེ་ཟེར་འབདཝ་ད་མེན་མེན། ཨ་ནི་ཁྱོད་ར་སྦོམ་སྦེ་བཞེངས་ཤིག། མ་འོངས་པ་ནང་ལུ་ང་ཨ་ནི་ངེ་གི་ཀུ་རེ་འདི་ནང་ལུ་དགེ་སློང་ཁྲི་ཕྲག་སྦེ་འཛོམས་ཚུགས་པའི་གི་སྨོན་ལམ་བཏབ་ཨིན་ཟེར། ཏེ་ཨ་ནི་ད་རེས་ནངས་པ་ཁྲི་ཕྲག་སྦེ་ཏེ་འཛོམས་པས་ཟེར། ཏེ་ཨ་ནཱ་ཀུ་རེ་འདི་ནང་སྨོ། ཏེ་ཨ་ནི་ཨ་ནི་ག་ཏེ་བཞེངས་བཞེངསམ་ཨིན། However, the dzong's journey has not always been one of tranquility. Being perched at the meeting point of the Phochu and Mochu rivers made it especially vulnerable during the catastrophic 1994 glacial lake outburst flood sourced from Lugitso in Lunana. October 1994, floodwaters from a breached glacial lake traveled down the Phochu and inundated the dzong's lower courtyard, almost washing it away and destroying its religious chambers and images. ཏེ་རྫོང་ཆུ་གི་ཁ་ཐུག་ལས་མར་ཏེ་གནོད་པ་གནམ་མེད་ས་མེད་རྐྱབ་ནུག། ཏེ་རྐྱབ་རུང་ཏེ་རྫོང་ཆུ་ནང་གི་ཏེ་ཨ་ནཱ་གི་སྟོན་པ་འདི་ཏེ་ག་ནི་ཡང་རྐྱེན་མ་བྱུང་མ་གནས་པར་བཞུགས་ཏེ་ཡོད། རྫོང་ཆུ་བཞེངས་མི་འདི་གྲུབ་ཐོབ་ནགས་ཀྱི་རིན་ཆེན་གྱིས་བཞེངས་གནང་གནངམ་ཨིན། ཏེ་གྲུབ་ཐོབ་ནགས་ཀྱི་རིན་ཆེན་དུས་རབས་13་དང་ཏེ་14་བར་ན་བར་བྱོན་བྱོནམ་མས། ཏེ་ཨ་ནི་སྦེ་ནུས་པའི་ཏེ་དེ་ལས་ཏེ་ནཱ་མར་ཆུ་བྱ་ཚུ་ཡང་རྐྱབ། ཏེ་ག་ར་ལེགས་ཤོམ་སྦེ་ལོག། ཏེ་འབྲུག་རྒྱལ་བཞི་པའི་སྐབས་ལུ་ར་ཨ་ནི་སྦེ་མཛད་གནང་གནངམ་ཨིན། Historical records indicate prior glacial lake outburst flood damage occurred in 1957, 1960, and again in 1994, prompting river deepening and embankment works since 2010 to protect the dzong. The 1994 glacial lake outburst flood caused a loss of people's lives, loss of crops, livestock, infrastructure damage, and strikingly, it damaged the sections of the dzong structure. However, His Majesty King Jigme Singye Wangchuck's vision was clear. No force of nature, no matter how powerful, would erase the legacy of Bhutan's sacred monuments. Determined to restore the Dzong to its former glory, His Majesty initiated a comprehensive restoration effort to rebuild not only the physical structure but also to safeguard the very essence of Bhutan's cultural identity. The restoration work was immense. Bhutanese artisans, architects, and restoration experts came together using traditional techniques to repair the Dzong's damaged murals and wooden structures. Every corner of Punakha Dzong was treated with the utmost care, ensuring that the Dzong's spiritual significance would not only be preserved, but that it would emerge even stronger than before, all under the careful supervision of His Majesty. 2023གྱི་ནང་འཁོད་ནང་ལུ་ཏེ་ནཱ་ལས་ཕར་ཆུ་བྱ་རྐྱབ་ཀ་ར་ཅོག་ག་རྐྱབ་ཏེ་མ་པ་ལེ་ཤ་ཏེ་མཛད་ནུག། ཏེ་ད་དབུ་རྩེ་གི་ནང་འཁོད་ནང་ལས་འབད་ས་ཅིག་རུང་ཧེ་མ་སྐུ་རྟེན་དང་འདི་ཚུ་མིན་ནུག། ཏེ་ཨ་ནི་ཚུ་སྐུ་རྟེན་གསར་བཞེངས་མས། ཏེ་ཨ་ཕ་ལས་ཕར་ད་ལྟོ་ཨ་ནི་ད་ང་བཅས་ར་སྐྱབས་མགོན་ངག་དབང་རྣམ་རྒྱལ་ཐུགས་དམ་བཞུགས་ས་ཡང་མ་ཆད་དེ་བཟུམ་ཅིག་འབད་རུང་ཏེ་ཕྱི་པ་ལས་མར་བཅོ་ནུག། ཏེ་ནང་འཁོད་ནང་ཨ་ཙི་རེ་བཅོ་ནུག། ཏེ་བཅོ་སྟེ་ག་ར་འབད་རུང་སྤུ་གདུང་གི་མཆོད་རྟེན་འདི་ཚུ་ཡང་དུ་མ་གསརཔ་བཞེངས། ཏེ་ཨ་ནཱ་ཚུ་རྫོང་གི་འདི་ཚུ་གི་བཟོ་བཀོད་ཚུ་ཡང་ལེགས་ཤོམ་སྦེ་བཟོ། ཏེ་ཨ་ཕ་ད་ལྟོ་རྩེ་མཆོད་རྟེན་གྱི་ཕར་ལས་ལྷ་ཁང་འདི་ཚུ་ཡང་ཏེ་ལེགས་ཤོམ་སྦེ་ར་བཅོ། ཏེ་ཨ་ནི་ཤིང་ཆ་ཚུ་པུ་ར་ར་གསོ། ཏེ་ཨ་ནི་སྦེ་ལེགས་ཤོམ་སྦེ་མཛད་གནང་ནུག། ཏེ་སྐུ་རྟེན་ཚུ་ཡང་མ་བཏུབ་མི་ཚུ་བཅོ་ཁ་རྐྱབ་སྦེ་གནང་ནུག་པ། ཏེ་དེ་ནང་ལས་ཏེ་དེ་ལས་ནཱ་ཀུན་རིག་ནང་འདི་ཏེ་སྐུ་རྟེན་སྟོན་པ་གུ་རུ་ཏེ་ཞབས་དྲུང་གསུམ་འདི་སྦོམ་སྦེ་ཏེ་ཨ་ནི་སྐབས་ལུ་ཏེ་འབྲུག་རྒྱལ་བཞི་པ་ཁོ་ར་གི་ཞལ་བཀོད་ལྟར་དུ་སྦེ་ར་བཞེངས་མི་ར་བཞེངས་སོང་འོང་དོ་ཨིན་མས། ཏེ་ཨ་ནི་སྦེ་བཞེངས་སྦེ་སྦེ་ཏེ་སྐུ་རྟེན་གསར་བཞེངས་ཨ་ནི་སྦེ་གནང་ནུག། ཏེ་དབུ་རྩེ་ནང་ལས་ཀྱི་སྐུ་རྟེན་ཚུ་ཡང་མར་འོག་ལས་མར་གྱི་ཉམ་ཆུང་འབད་མི་སྐུ་ར་སྐུ་རྟེན་གསརཔ་མས། ཏེ་ཨ་ནི་ཚུ་འབྲུག་རྒྱལ་བཞི་པ་གིས་ཁོ་ར་གིས་ར་མཛད་གནང་གནངམ་ཨིན། ཁོ་ར་ར་ཏེ་ཁྲལ་ཁྲལ་ར་བྱོན་ཞལ་བཀོད་གནང་། ཏེ་དེ་ལས་ཨ་ནི་སྦེ་ཏེ་ཨ་ནི་སྦེ་ལེགས་ཤོམ་སྦེ་གྲུབ་སྦེ་སྦེ་ཏེ་ག་ར་ཏེ་འབྲུག་རྒྱལ་བཞི་པ་ཁོ་ར་གིས་མཛད་གནང་གནངམ་ཨིན་ཟེར་ཞུ་ནི་སྦེ། Restored by 2003, the Dzong underwent traditional craft restoration and a consecration ceremony was held in May 2004. Today, Punakha Dzong stands as a testament to the resilience of Bhutanese culture. Its grandeur shines once again, and its significance resonates as deeply as it did centuries ago. As the Phochu and Mochu rivers flow beneath its walls, so too does the spirit of Bhutan endure. And Punakha Dzong stands as a lasting legacy of the king who ensured that Bhutan's heart, its culture, and its soul would never be lost. དགའ་ལྡན་ཞིང་ཁམས་བཀྲ་བའི་རྒྱལ་ཁབ་ཨིན། དགའ་སྐྱིད་ཕུན་སུམ་ཚོགས་པའི་རྒྱལ་ཁབ་ཨིན། མི་དབང་རིམ་བྱོན་ཚུ་གི་མངའ་འོག་ལུ། ང་བཅས་འབྲུག་མི་སྐལ་བ་བཟང་ནུག་སྨོ། རྒྱལ་བློན་འབངས་གསུམ་འཛོམས་པའི་དགའ་སྤྲོ་འདི། ནམ་དང་ནམ་ཡང་འགྱུར་བ་མེད་པར་ཤོག། མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ད་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར་ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེ་མོ་ཀེ་ར་སི་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ཏེ་ད་གནང་ཡི་ཟེར་མི་ཅིག་ང་བཅས་རའི་ངོ་ཐོག་ལས་སྦེ་ཏེ་ད་གནམ་མེད་ས་མེད་འཁྲུངས་སྐར་འདི་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ངོ་ཐོག་ལས་སྦེ་ཏེ་ད་ང་བཅས་ར་སྐུ་ཚེ་ཧ་ཡང་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ཏེ་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་ནི་ང་བཅས་ར་མི་སེར་རེ་རེ་བཞིན་དུ་གི་ངོ་ཐོག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་རྒྱལ་སྲས་རྣམས་ག་ར་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ཏེ་ག་ར་ལུ་ཕན་མི་གི་ལཱ་ཙང་ཙ་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པའི་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་གཟིགས་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་གིས་ད་རིས་རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་སྒོ་འབྱེད་མཛད་གནང་ཡི། རྒྱ་གར་གཞུང་གིས་འབྲུག་ལུ་གཙོ་རིམ་ལས་འགུལ་དང་ལོ་ངོ་འཆར་གཞི་13་པའི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་ད་རིས་ལས་ཐིམ་ཕུག་ལྕང་གླིང་མའི་ཐང་ནང་ལུ་གནང་ནི་འགོ་བཙུགས་ཡོདཔ་ཨིན། དུས་སྟོན་འགོ་བཙུགས་པའི་གི་རྟེན་འབྲེལ་འདི་ཁར་ལུ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་ནཱ་རེན་དྲ་མོ་དི་གིས་དབུ་བཞུགས་གནང་ནུག། ཏེ་འདི་དང་གཅིག་ཁར་དཔལ་དུས་ཀྱི་འཁོར་ལོའི་དབང་ཆེན་གནང་ས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཨོཾ་མ་ཎི་པདྨེ་ཧཱུྃ། རིས་ལྕང་གླིང་མི་ཐང་ནང་དཔལ་དུས་ཀྱི་འཁོར་ལོའི་དབང་ཆེན་འགོ་བཙུགས་པའི་རྟེན་འབྲེལ་ནང་ལུ་མི་དབང་རྒྱལ་ཆེན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་རྣམས་དང་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་གིས་དབུ་བཞུགས་མཛད་གནང་ཡི། རྒྱ་གར་གྱི་བློན་ཆེན་འབྲུག་ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་སར་གྲལ་བཞུགས་གནང་པར་བྱོན་ནུག། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་གིས་དཔལ་དུས་ཀྱི་འཁོར་ལོའི་དཀྱིལ་འཁོར་ནང་མཆོད་མེ་ཕུལ་བའི་ཤུལ་དབང་ཆེན་སྒོ་འབྱེད་གནང་ཡོདཔ་ཨིན། སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་གནང་མི་ཉིནམ་གསུམ་གྱི་དུས་འཁོར་དབང་ཆེན་འདི་གསང་སྔགས་རྡོ་རྗེ་ཐེག་པའི་ཆོས་ཚུགས་ཀྱི་གྲས་ལས་རྩ་ཆེ་ཤོས་ཅིག་ཨིན་མས། ཏེ་དུས་འཁོར་དབང་ཆེན་སྒོ་འབྱེད་གནང་བའི་ཤུལ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་རྒྱ་གར་གྱི་བློན་ཆེན་ལོག་རྒྱ་གར་ལུ་བྱོནམ་ད་དབུ་བཞུགས་གནང་ཡོདཔ་ཨིན་མས། དེ་དང་གཅིག་ཁར་ད་རིས་དཔལ་དུས་ཀྱི་འཁོར་ལོའི་དབང་ཆེན་འགོ་བཙུགས་པའི་ཉིནམ་དང་པའི་ནང་ལུ་དབང་ཆེན་ཞུ་མི་དད་ཅན་གྱི་མི་སེར་ཤོང་མ་ཤོངམ་སྦེ་འཛོམས་ནུག། ཏེ་ང་བཅས་ར་རྫོང་ཁག་སྐད་ཅིག་མི་སེར་ག་ར་ནཱ་འཛོམས་འབདཝ་ད་ཏེ་ཤོང་ས་ར་མིན་ནུག་ལགས། ཏེ་ང་བཅས་ར་དགེ་འདུན་འདི་ཚུ་གིས་བླམ་ཆོསཔ་ཨ་ནེམ་ཅིག་མང་ཤོས་ཅིག་ནང་ན་འཛུལ་མི་ཚུགས་པར་ཨ་ནེམ་ཡོད། གསུང་སྐད་མ་གོ་རུང་ཏེ་ནང་ན་གི་དད་པ་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་དུ་ཡང་ཏེ་བླམ་སྤྲུལ་སྐུ་འདི་ཚུ་གིས་ཐུགས་སྨོན་ཨ་ནེམ་གནངམ་ད་ཟེར་ང་བཅས་སྨོན་ལམ་ཨ་ནེམ་སྦེ་ཏེ་བཏབ་དོ་ཟེར་ཞུ་ནི་ལགས། ནཱ་ལས་ཕར་ཏེ་ཨ་ནི་སྦེ་ནང་ན་དང་ཕྱི་ཁར་སྦེ་དེ་སྦེ་ར་ང་བཅས་ཏེ་སྨོན་ལམ་འདི་ཅོག་ར་འཐདཔ་སྦེ་ནང་ན་འགྱོ་སྦེ་བླ་མ་དང་ཕྱི་ཁར་ངལ་གསོ་མཇལ་སྦེ་ཨ་ནི་ར་ཨ་ནི་སྦེ་འོང་མས་ལགས། ཅོག་ར་འཐདཔ་སྦེ་ར་ཕྱི་ཁ་དང་ནང་ན་ག་ནི་ཡང་དབྱེ་བ་མེདཔ་སྦེ་ཨ་ནི་སྦེ་ར་ཨ་ནི་སྦེ་ཡོད་ཟེར་ཞུ་དོ་ལགས། ཏེ་ཨ་ནེམ་ཅིག་ཁར་ལུ་གནམ་མེད་ས་མེད་རྒྱལ་ཁབ་ཏེ་ག་ཏེ་ཡང་ཏེ་དམག་འཁྲུག་དང་ནད་མུ་གེ་དམག་འཁྲུག་དེ་གིས་མ་ཚད་པར་འབྱུང་བ་བཞི་གི་གནམ་མེད་ས་མེད་རྐྱེན་སྦོམ་སྦེ་ར་བྱུང་སྟེ་ཏེ་ཨ་ནི་ཚུ་གནམ་མེད་ས་མེད་ཏེ་སྡུག་བསྔལ་སྦོམ་སྦེ་ར་བྱུང་ནི་དེ་གིས་ད་ལྟོ་ཨ་ནི་བཟུམ་གྱི་སྨོན་ལམ་སྦོམ་སྦེ་ཚོགསཔ་ད་ལུ་ཨ་ཙི་ཅིག་ང་བཅས་ཀྱིས་ཏེ་ག་ནི་ར་མ་ཤེས་རུང་སྨོན་ལམ་ཨ་ཙི་ཅིག་བཏབ་ནི་སྦེ་ཏེ་བཏབ་ནི་སྦེ་འོངམ་ཨིན་ཟེར་ཞུ་ནི་ལགས། སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་གནང་བའི་ཤུལ་སྤྱི་ཟླ་འདི་གི་སྤྱི་ཚེས་15ལས་19ཚུན་ཐིམ་ཕུག་ཚ་ལུ་མ་ཕེ་ལུ་སྦེ་དགེ་སློང་མའི་སྡོམ་པ་གནང་ནི་ཨིན་མས། ཏེ་འབྲུག་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གནང་མི་དེ་གིས་འཛམ་གླིང་ནང་ཞི་བདེ་དང་དགའ་སྐྱིད་འབྱུང་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་རྒྱལ་ཁབ་ནང་ལུ་གཟིགས་སྐོར་ནང་བྱོན་པའི་གི་སྐབས་འབྲུག་ལུ་གོང་འཕེལ་གྱི་གཙོ་རིམ་ལས་འགུལ་ཚུ་དང་ལོ་ངོ་འཆར་གཞི་13པའི་གི་ཡུན་བརྟན་གོང་འཕེལ་ཡར་དྲག་བཏང་ནི་སྦེ་ཡོད་མི་ཚུ་ནང་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་གསུངས་ནུག། དེ་བཟུམ་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་གོང་འཕེལ་གྱི་ལས་འགུལ་ནང་ཡང་ཁོ་གི་ཁ་ཐུག་ལས་རྒྱབ་སྐྱོར་ཧྲིལ་བུ་ཡོདཔ་སྦེ་ཁས་བླངས་འབད་ཡོདཔ་ཨིན་མས། རྒྱ་གར་གྱི་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་མ་རྩ་བཙུགས་མི་དང་ལྟ་བཤལཔ་ཚུ་ལུ་ཞབས་ཏོག་འཇམ་ཏོང་ཏོ་སྦེ་བྱིན་ནི་གི་དོན་ལུ་ཨ་སམ་མངའ་སྡེ་ཧ་ཏི་སར་ལུ་ཕྱི་མི་ནང་སྤྱོད་ཞིབ་དཔྱད་སྒོ་ར་གཞི་བཙུགས་འབད་འོང་ཟེར་གསལ་བསྒྲགས་གནང་ཡི། ཏེ་ཁ་ཙ་གནས་ཚུལ་ཞལ་འཛོམས་ཀྱི་སྐབས་ལུ་རྒྱ་གར་གྱི་འགོ་དཔོན་ཚུ་གིས་དགེ་ལེགས་ཕུག་དང་ཀོག་ར་ཇར་དེ་ལས་བསམ་རྩེ་དང་བ་ན་རཱཐ་ཀྱི་བར་ན་མཐུད་འབྲེལ་འབད་མི་རེལ་ལམ་བསལ་ནི་གི་ལས་འགུལ་གཉིསཔོ་འདི་དུས་ཚོད་ཁར་མཇུག་བསྡུ་ཚུགསཔ་སྦེ་འབད་ནི་གི་དོན་ལུ་ཚོགས་ཆུང་ཅིག་གཞི་བཙུགས་འབད་འོང་ཟེར་ཨིན་མས། Rail links. རེལ་གྱི་ལམ་འདི་ཡང་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་བཏང་ནི་གི་དོན་ལས་བརྩོན་ཤུགས་བསྐྱེད་མི་ཆ་ཤས་ལས་རིམ་ཅིག་ཨིན། ཏེ་ང་བཅས་ཀྱིས་གཞུང་ལམ་གྱི་མཐུད་འབྲེལ་སྒྲིང་སྒྲི་བཟོ་ཡོདཔ་མ་ཚད་ད་རང་ག་ལུ་ཡོད་མི་བཟུམ་སྦེ་ཕྱི་མི་ནང་སྤྱོད་ཀྱི་ཞིབ་དཔྱད་སྒོ་ར་དང་གཅིག་བསྡོམས་འགན་སྲུང་ཚུ་གཞི་བཙུགས་འབད་ཡི། ད་རུང་ང་བཅས་ཀྱིས་དགེ་ལེགས་ཕུག་གི་ཉེ་འདབས་ཇོ་གི་གོ་ཕ་ལུ་ནང་འཁོད་ཆུ་ལམ་གྱི་མཐུན་རྐྱེན་ཅིག་ཡང་གཞི་བཙུགས་འབད་ཡི། In Jogigopa, which is also near Gelephu. དེ་དང་གཅིག་ཁར་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་40གི་སྐྱེད་ཕབ་ཆག་གི་སྐྱིན་འགྲུལ་བྱིན་ནི་སྦེ་གསལ་བསྒྲགས་འབད་མི་དེ་ནུས་ཤུགས་ལས་སྡེ་ལུ་གཙོ་རིམ་བཟུང་འོང་ཟེར་བཤད་ཅི། We are always guided by the priorities of the recipient. ང་བཅས་ཀྱིས་མཉམ་འབྲེལ་རྒྱལ་ཁབ་ཀྱི་གཙོ་རིམ་གྱི་ལཱ་ཚུ་དང་འཁྲིལ་ཏེ་ཁག་ཆེ་བའི་ལས་འགུལ་གདམ་ཁ་རྐྱབ་ཡོད་མི་ཚུ་ནང་རྒྱབ་སྐྱོར་འབདཝ་ཨིན། ཏེ་ད་རེས་ཀྱི་རྒྱབ་སྐྱོར་འདི་རྒྱ་གར་གཞུང་གི་ཁ་ཐུག་ལས་སྐྱེད་ཕབ་ཆག་གི་སྐྱིན་འགྲུལ་འདི་ཨིན། A concessional line of credit which is being extended by Government of India. ད་རུང་རྒྱལ་ཁབ་གཉིས་ཀྱིས་གློག་མེ་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པའི་ཆུ་མཛོད་རྐྱབ་ནི་གི་ལཱ་ངོ་མ་འདི་ལོ་འདི་ར་འགོ་བཙུགས་ནི་སྦེ་ཐག་བཅད་ནུག། ཏེ་སྤུ་ན་གཙང་ཆུ་དང་པའི་ཆུ་མཛོད་རྐྱབ་ནི་གི་ལཱ་འདི་སྤྱི་ལོ་2019ལས་ས་ཆ་བརྟན་ཏོག་ཏོ་མེད་པའི་གནད་དོན་ལུ་བརྟེན་མཚམས་འཇོག་འབད་ཡོདཔ་ཨིན་མས། हमारी आपसी सहमति हो गई। ང་བཅས་ཀྱིས་ཡུན་རིངམོ་སྦེ་ཐོགས་ཏེ་ལུས་མི་སྤུ་ན་གཙང་ཆུ་ལས་འགུལ་དང་པ་འདི་ག་དེ་སྦེ་མཇུག་བསྡུ་ཚུགས་ག་ཕན་ཚུན་གྱི་གྲོས་ཆོད་ཅིག་བཟོ་སྟེ་ཡོདཔ་ཨིན། དེ་གིས་སྦེ་ད་ལས་ཕར་ལས་འགུལ་འདི་ག་དེ་མགྱོགས་མགྱོགས་མཇུག་བསྡུ་ཚུགསཔ་སྦེ་འབད་ནི་ཨིན། भी हम जल्द से जल्द पूरा करें। ད་རུང་རྒྱ་གར་གཞུང་གི་ཁ་ཐུག་ལས་ཝཱ་ར་ཎ་སི་ལུ་འབྲུག་པའི་ལྷ་ཁང་དང་མགྱོན་ཁྱིམ་རྐྱབ་ནིའི་དོན་ལུ་ས་ཆ་ཡང་གནང་ཡོདཔ་ཨིན་མས། ཏེ་རྒྱ་གར་གྱི་བློན་ཆེན་གྱིས་འབྲུག་ལུ་གཟིགས་སྐོར་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དང་མཉམ་འབྲེལ་འདི་ཧེང་སྐལ་ར་སྒྲིང་སྒྲིང་འགྱོ་བའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ལོ་གསརཔ་ཚུ་གསར་བཏོན་འབད་ནུག། དངུལ་ལོ་གསརཔ་ཚུ་ཡང་སང་ཕོད་སྤྱི་ཟླ་དང་པའི་གི་ནང་ལས་བཀྲམ་ནི་ཨིནམ་ད་དངུལ་ལོ་ཚུ་གུ་ལུ་ཉེན་སྲུང་གི་ཐབས་ལམ་ཚུ་བཏོན་ཏེ་ཡོདཔ་མ་ཚད་ཡུན་རིངམོ་སྦེ་ཐོབ་ཚུགསཔ་སྦེ་བཟོ་ཡོདཔ་ཨིན་མས། ད་རེས་ཏེ་དངུལ་ལོ་གསརཔ་ཚུ་གུ་ལུ་ལམ་སྲོལ་དང་བྱུང་རབས་ཚུ་ཡང་ཚུད་དེ་སྦེ་འདུག། དེ་དང་གཅིག་ཁར་ལུ་སྟོང་ལོ་གསརཔ་འདི་མི་དབང་འབྲུག་རྒྱལ་དང་པ་མཆོག་དང་དངུལ་ལོ་500གསརཔ་འདི་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་བརྒྱ་ལོ་གསརཔ་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་མཆོག་ལུ་གུས་བཏུད་ཕུལཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་ཏེ་ཧེ་མའི་དངུལ་ལོ་ཚུ་ཡང་འཕྲོ་མཐུད་དེ་ར་ཁྲིམས་མཐུན་གྱི་དངུལ་སྦེ་བཞག་འོང་ཟེར་ཨིན་མས། དེ་བཟུམ་སྦེ་དངུལ་ལོ་གསརཔ་ཚུ་དངུལ་གྱི་དོན་ལུ་རྐྱངམ་ཅིག་མེན་པར་ཞི་བདེ་དང་གཅིག་མཐུན་དེ་ལས་དབུ་ཁྲིདཔ་ཚུ་དང་ཁོང་གི་མཛད་ཤུལ་འདི་ལུ་གུས་བཏུད་ཕུལ་བའི་གི་བརྡ་མཚོན་ཨིན་མས། དུས་ཅི་དགེ་ལེགས་ཕུག་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་འདི་རྫོང་ཁག་གཞན་ཚུ་དང་ཕྱདཔ་ད་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་སྦེ་བརྩི་སྲུང་ཞུ་ནུག། ཏེ་དེ་ཡང་ཉིནམ་བརྩི་སྲུང་འདི་ཁར་ལུ་མི་སེར་ཚུ་གིས་བཞེས་སྒོ་ཚུ་ལྟོ་རས་དང་བང་ཅུང་དེ་ལས་དག་པ་ཚུ་ནང་ལུ་ལྟོམ་བཟའ་བཅིངས་འབག་སྟེ་སྦེ་བརྩི་སྲུང་ཞུ་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཡོད་པའི་གི་གྲས་ལས་གཅིག་ལམ་སྲོལ་ཉམས་སྲུང་འབད་ནི་འདི་ཨིནམ་ད་མི་དབང་མཆོག་ལུ་གུས་བཏུད་ཞུ་ནི་གི་དོན་ལུ་ཨིན་མས། རྗེ་མི་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ལོག་ཤུལ་ལས་རྗེ་མི་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མི་འཁྲུངས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་དགེ་ལེགས་ཕུག་མི་མང་རྩེད་ཐང་ནང་ལུ་མི་100ལས་བཅད་དེ་འཛོམས་ནུག། དུས་སྟོན་འདི་ཡང་མི་སེར་ཚུ་གིས་གླུ་གཞས་ཀྱི་མཆོད་པ་ཕུལ་མི་དང་གཅིག་ཁར་མི་དབང་མཆོག་ལུ་ལམ་སྲོལ་གྱི་ལས་རིམ་གྱི་ཐོག་ལས་བཀའ་དྲིན་རྗེས་དྲན་ཞུ་ཡོདཔ་ཨིན་མས། ཏེ་དུས་ཅི་གསར་སྤང་ལུ་འཁྲུངས་སྐར་དུས་སྟོན་བརྩི་སྲུང་འབད་མི་འདི་གཞན་དང་མ་འདྲཝ་ཅིག་ཁྱིམ་ནང་ལས་བཞེས་སྒོ་ཚུ་ལྟོ་རས་དང་བང་ཅུང་ཚུ་ནང་བཅིངས་འབག་འོང་སྟེ་གཞན་མི་ཆ་རོགས་ཚུ་དང་གཅིག་ཁར་འཛོམས་ཟ་མི་འདི་ཨིན་མས། ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག་ང་བཅས་ར་སྔར་སྲོལ་ལམ་ལུགས་འདི་མས་པ་ལགས། ཏེ་ཨ་ནཱ་ལུ་ང་བཅས་དང་ཕུ་གི་ཏེ་ད་ཟམ་ལྟོམ་བཟའ་བཅིངས་ཟེར་མི་འདི་གི་ཏེ་ད་ཨ་ནི་ལམ་ལུགས་འདི་ཉམས་ཏེ་ར་འགྱོཝ་མས་ཟེར། ད་འདི་ལུ་ཏེ་ང་བཅས་ར་ད་ཏི་རུ་བསྡུ་ལེན་དང་ཏེ་ཞལ་འདེབས་འདི་ཚུ་ཕར་དང་ཚུར་མེན་པར་འབད་ཞིན་ན་ག་ར་གིས་ང་བཅས་ར་དང་ཕུ་ལུ་ཚུ་སྦེ་ཏེ་ལྟོ་བཅིངས་འབག་འོང་སྦེ་ཏེ་ད་རེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་ཏེ་ད་ལྟོམ་བཟའ་བཅིངས་ཏེ་འབག་འོང་སྟེ་གི་སྦེ་སྨོན་ལམ་བཏབ་སྟེ་གི་སྦེ་ཏེ་གུས་འདུད་ཞུ་ནི་གི་དོན་ལས་ཏེ་ང་བཅས་ག་ར་ད་རེས་ལྟོམ་བཟའ་བཅིངས་ཏེ་འབག་འོང་སྦེ་ག་ར་དང་ཕུ་ལུ་ཚུ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ཟ་མི་འདི་འདི་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་ཁྱིམ་ནང་ལས་དེ་སྦེ་བཞེས་སྒོ་བཅིངས་འབག་སྟེ་གཅིག་ཁར་འཛོམས་ཟ་མི་འདི་ཡང་མི་སེར་ཚུ་གི་བར་ན་གཅིག་མཐུན་དང་མི་དབང་མཆོག་ལུ་བཀའ་དྲིན་དགའ་ཚོར་དྲན་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་ཚོར་སྣང་འདི་མ་འདྲཝ་ཅིག་སྦེ་ར་ཚོར་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་སྔར་སྲོལ་གྱི་ལམ་ལུགས་བཟུམ་ཅིག་སྦེ་ད་ལྟོ་བཅིངས་ཏེ་གི་སྦེ་ནཱ་ད་ཞབས་ཀྱི་སྐུ་པར་གྱི་གདོང་ཁ་ལུ་ཏེ་ང་བཅས་ར་གི་ཏེ་དེ་བཟུམ་མའི་གི་བཟའ་ཆོམ་བཟུམ་ཅིག་སྦེ་ཏེ་ག་ནི་བ་ཕུན་སུམ་ཚོགས་ནི་གི་དོན་ལས་ཏེ་ང་བཅས་ཕུན་སུམ་ཚོགས་ཏོག་ཏོ་བྱུང་ནི་གི་དོན་ལས་ཨིན་པས། ང་བཅས་ར་ཨ་ལ་སྤུན་སྤུན་ཆ་ཡོད་ཡོད་ཉེ་འཁོར་ཏེ་ག་ར་ཏེ་འཛོམས་འཛོམས་ཅིག་སྦེ་ཏེ་ཕུན་སུམ་ཚོགས་པའི་གི་རྟེན་འབྲེལ་ལྔ་ལུ་བརྩིས་ཏེ་གི་སྦེ་ཏེ་དེ་བཟུམ་མའི་གི་ཏེ་ཚོར་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ང་ནཱ་ཤིས་ཚ་ནང་སྦེ་ལོ་ངོ་25དེ་ཅིག་འགྱོ་ཡི་ཞུ་ནི་མས་ལགས། ཏེ་ཨ་ནི་བཟུམ་ཅིག་འདི་ང་གིས་ནམ་ཡང་ ཏེ་བརྩི་སྲུང་ཞུ་ས་ཅིག་མ་མཇལ་ཡི་ཟེར་ལགས། ཏེ་ཨ་ནི་འབདཝ་ད་ད་རིས་འདི་མ་འདྲཝ་ཅིག་སྦེ་ར་ཏེ་ང་ར་གི་དགའ་བ་དང་སྤྲོ་བ་ཏེ་གནམ་མེད་ས་མེད་བྱུང་ཡི་ཟེར་ཞུ་ནི་སྦེ། ད་ལས་ཕར་འབད་དེ་འབད་རུང་ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་ཏེ་ནཝ་ཟཝ་རྐྱེན་པ་ཅིག་ག་ནི་ཡང་མ་བྱུང་པར་སྦེ་ང་བཅས་ར་མི་སེར་འདི་ཚུ་ལུ་ཏེ་ད་ལྟོ་མི་སེར་ང་བཅས་ཧོངས་ལས་གནམ་མེད་ས་མེད་བཀའ་དྲིན་བསམ་གྱིས་མ་ཁྱབ་པ་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། འགོ་དཔོན་ཚུ་གིས་སླབ་མིའི་ནང་ད་ལས་ཕར་གྱི་ལཱ་ཚུ་ནང་ལུ་ཡང་ལྟོ་བཟའ་གི་ལམ་སྲོལ་འདི་འཕྲོ་མཐུད་དེ་ར་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཁ་ཙ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་དང་འབྲེལ་བཀྲ་ཤིས་སྒང་ལུ་མི་ཚུ་བཤལ་འགྱོ་ས་གི་གླིང་ག་གསརཔ་ཅིག་སྒོ་འབྱེད་འབད་ནུག། ཏེ་ཧེ་མ་གླིང་ག་གི་ས་གོ་འདི་ཚལ་མ་གིས་སྤུར་ཏེ་ཡོདཔ་ཨིན་རུང་ད་རེས་མཛེས་ཏོག་ཏོ་སྦེ་མཇལཝ་ཨིན་མས། རང་བྱུང་དང་བཀྲ་ཤིས་སྒང་གཞུང་ལམ་བདའ་སྟེ་ཡོད་པའི་ཨ་ནི་གླིང་ག་གི་ས་གོ་འདི་ཧེ་མ་སྤྱི་ལོ་2004ལུ་ཆུ་རུད་ཐོན་པའི་ཤུལ་ལོ་ཁལ་ལྷགཔ་ཅིག་རྡོ་སྦོམ་དང་ཚལ་མ་ཚུ་གིས་གང་སྟེ་ལུས་ཡོདཔ་ཨིན་མས། ཨིན་རུང་ད་རེས་ས་གོ་འདི་མཛེས་ཆ་དང་ལྡན་པའི་གླིང་ག་ཅིག་སྦེ་བཟོ་ཚར་ཏེ་ཡོདཔ་ད་དེ་གི་དོན་ལུ་ལཱ་ཚུ་མདང་ཞག་སྤྱི་ཟླ་2པའི་ནང་ལས་འབད་ནི་འགོ་བཙུགས་ནུག། ཏེ་ཧེ་མ་འབད་བ་ཅིན་འདི་རྐང་ལུང་ལུ་ཡོད། རྐང་ལུང་ལུ་འབད་བ་ཅིན་གནམ་གཤིས་གནས་སྟངས་ཡང་བསིལ་དྲགས་འབད་ནི་དེ་གིས་ཏེ་འདི་ནང་ལུ་ས་གོ་ཡང་རྒྱ་ཆེ་བ་ཡོད། ཡོད་དེ་འབད་རུང་ར་ཡར་ཡོན་ཕོ་ལ་དང་ཨ་ནི་ཚུ་ནང་ཏེ་ཡར་རོགས་གནམ་གྲུ་ཐང་གི་འབད་ནི་དེ་གིས་ཨ་ནི་འབད་ནི་དེ་གིས་སྟབས་མ་བདེ་བས། ད་ད་ལྟོ་འབད་བ་ཅིན་ཨ་ནི་བཟུམ་འབད་བ་ཅིན་ལམ་མཐའ་ཡང་མ་རིངམ་སྦེ་ཏེ་ས་གོ་གི་ཨ་ནི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་ཉེན་ཁ་དང་ག་ནི་ཡང་མེདཔ་སྦེ་ཏེ་སྟབས་བདེ་ཏོག་ཏོ་ཡར་སོ་ནུག་ཟེར་ཞུ་ནི། དཔེ་ཆ་ལྟ་སྡོད་པའི་སྐབས་སུ་ལུ་ང་བཅས་འདི་ཊེན་ཤཱན་ཨ་ཙི་རེ་འདི་མ་པ་ལས་འོང་མི་སྨོ་ལགས། ཏེ་ཨ་ནི་བཟུམ་པཱརཀ་ཅིག་བཟོ་ཞིནམ་ལས་ང་བཅས་ར་གི་མའིནཌ་ཨ་ཙི་ཕེ་རེཤ་འབད་ནིའི་དོན་ལུ་ནཱ་ལས་ཕར་འགྱོ་བའི་སྐབས་སུ་ལུ་ལུ་མ་ཡང་ཕེ་རེཤ་སྦེ་འོང་ཚུགས་ནི་མས། དེ་ལས་ཨ་ནཱ་ལས་ནཱ་ལུ་འདི་ཨ་ཙི་ཅིག་པིསི་ཡང་ཐོབ་ནི་འདུག་ཟེར་ཞུ་ནི་ཨིན་ལགས། ག་དེ་སྦེ་ཟེར་བ་ཅིན་ནཱ་ལུ་ཆུ་གི་སའུནཌ་ཚུ་ཡང་གོ་སྦེ་ནཱ་ལུ་ག་ཡང་མེད་ནི་དེ་གིས་པིསི་ཕུ་ལི་སྦེ་སྡོད་ཚུགས་ནི་བཟུམ་མཐོང་། གླིང་ག་རྐྱབ་ནིའི་དོན་ལུ་རྒྱ་གར་གཞུང་གིས་དངུལ་ཀྲམ་ས་ཡ་6་རྒྱབ་སྐྱོར་འབད་ཡོདཔ་ད་ལཱ་ཚུ་རྫོང་ཁག་བདག་སྐྱོང་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ཅི་ཉིནམ་ཁམས་ཅིག་ཁར་ལུ་བསམ་རྩེ་ནོར་རྒྱས་སྒང་རྒེད་འོག་ཕན་བདེ་སྒང་གཡུས་ཚན་ནང་ལུ་སྐྱེས་ལོ་37ལང་མི་ཨམ་སྲུ་ཅིག་དོམ་གྱིས་བཞག་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་ཚུ་དང་འཁྲིལ་བ་ཅིན་རྐྱེན་ངན་དེ་ཨམ་སྲུ་འདི་མོ་ར་གི་ཁྱིམ་གྱི་ཟུར་ཁ་ལུ་ཨ་ལན་ཅིག་གི་ལྡུམ་ར་ནང་ལུ་ལཱ་འབད་བའི་སྐབས་བྱུང་བྱུངམ་བཟུམ་ཅིག་འདུག་ཟེར་བཤད་ཅི། མོ་ལུ་རྨ་སྐྱོན་སྦོམ་སྦེ་ར་བྱུང་སྟེ་ཡོདཔ་ལས་གནམ་གྲུ་ནང་ལུ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ཨིན་མས། ཨིན་རུང་གནས་ཚུལ་བྱིན་མི་ཚུ་གིས་བཤད་མི་ནང་ལུ་མོ་ར་དྲན་པ་ཡོད་དེ་འབད་རུང་གཟུགས་ཀྱི་ཡན་ལག་ཚུ་ཁ་ལུ་གནོདཔ་བཀལ་ཏེ་འདུག་ཟེར་ཨིན་མས། ཨ་ལོ་ཚུ་ཁ་བཀོད་སླབ་བྱ་བྱིན་ཏེ་སྦེ་བདག་འཛིན་འཐབ་ནི་གི་འགན་ཁུར་འདི་ཕམ་ལུ་ཕོགཔ་ཨིན་རུང་ཁོང་ཆ་ཁྱབ་སྦོམ་འགྱོ་ཡི་འགྱོ་ཡི་མི་སྡེ་གི་ཁ་ཐུག་ལས་ཉེན་སྲུང་འབད་དགོཔ་འདི་ག་ནི་བ་ཁག་ཆེཝ་ཅིག་མས། ཏེ་དེ་འབདཝ་ལས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེའི་འགོ་ཁྲིདཔ་དང་ཁས་བླངས་པ་ཚུ་ལུ་ཨ་ལོ་ཚུ་དང་འབྲེལ་བ་འཐབ་ཐངས་དང་ཉེན་སྲུང་གི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་དུང་ལང་དང་ལོག་ཅི་ན་རྒེད་འོག་ནང་ལས་མི་སྡེའི་འགོ་ཁྲིདཔ་དང་ཁས་བླངས་པ་ཚུ་དེ་ལས་འབྲེལ་བ་ཡོད་མི་ལས་སྡེ་ཚུ་གཅིག་ཁར་འཛོམས་ཏེ་ཨ་ལོ་ཚུ་གི་ཉེན་སྲུང་གི་སྐོར་ལས་གྲོས་བསྡུར་འབད་ནུག། དེ་སྒང་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་ཁྲོམ་ཁ་ལུ་སྡོད་མི་ཚུ་དང་ཕྱདཔ་ད་གྲོང་གསེབ་གཡུས་སྒོ་གི་ཨ་ལོ་ཚུ་ལུ་གོ་སྐབས་ཡང་དེ་ཅིག་མེདཔ་མ་ཚད་རྩུབ་སྤྱོད་འབྱུང་ནི་གི་ཉེན་ཁ་ཡང་མང་སུ་འདུག་ཟེར་བཤད་ཅི། ཏེ་དེ་བཟུམ་མའི་གི་ལས་རིམ་ལས་བརྟེན་ཁོང་ཆ་ཁྱབ་ཀྱིས་ཨ་ལོ་ཚུ་ཕོ་རྒྱས་པའི་ནམ་དུས་ལུ་ཕམ་སྤུན་ཆ་གིས་རྐྱངམ་ཅིག་མེན་པར་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི་ཟེར་མས། ཨ་ཙི་ཅིག་ད་ལྟོ་ལུ་གཡུས་ཁ་ལུ་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འཕྲོད་མ་ཚུགས་པར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ལྟོ་ཨ་ལོ་འདི་ཚུ་ག་ར་ད་ལྟོ་སེཕ་སྦེ་འདི་མེད་ཟེར་ཞུ་ནི། ག་ཅི་ཟེར་བརྒྱ་ཆ་ལས་བརྒྱ་ཆ་ར་འདི་དེ་སྦེ་ཨིན་ཟེར་ཞུ་ནི་མེད་ལགས། དེ་འབདཝ་ད་ལུ་རིམ་རིམ་ཅིག་ཏེ་ད་ལྟོ་ཏེ་སེཕ་སྦེ་མེད་ཟེར་ཞུ་ནི་ལགས། དེ་མེན་གོ་མི་འདི་ག་ཅི་སྨོ་ཟེར་བ་ཅིན་ད་ལྟོ་མི་གིས་ཨ་ཙི་ཅིག་གོ་བ་བརྡ་སྤྲོད་ལེགས་ཤོམ་སྦེ་འཕྲོད་མ་ཚུགས། ཏེ་ཧ་གོ་མ་ཚུགསཔ་འབད་ནི་དེ་གིས་ད་ལྟོ་ཨ་ཙི་ཅིག་ཏེ་ད་ལྟོ་ཨ་ནི་འདི་འགྱོ་མ་ཚུགསཔ་ཨིན་རུང་ད་དེ་ལས་ཕར་འདི་ཏེ་ང་བཅས་གོ་བ་བརྡ་སྤྲོད་འདི་ཚུ་སྤྲོད་དེ་རུང་ནཱ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་པའི་སྒང་ལས་ཏེ་ག་ར་གིས་ཧ་གོ་ནི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཉིནམ་གཅིག་གི་སྦྱོང་བརྡར་འདི་གིས་སྦེ་ཏེ་ད་ང་བཅས་ར་གི་ཏེ་རྒེད་འོག་ནང་ལུ་ཏེ་ད་གནམ་མེད་ས་མེད་ཕན་ཐོགས་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་འདི་ང་བཅས་ར་གོ་བ་བརྡ་སྤྲོད་མི་སེར་འདི་ཚུ་ལུ་ང་བཅས་ར་རྒེད་འོག་གི་ཁ་ཐུག་ལས་གོ་བ་བརྡ་སྤྲོད་མ་ཏོག་ཏོ་སྦེ་སྤྲོད་ཞིནམ་ལས་ཏེ་ང་བཅས་ར་གི་རྒེད་འོག་ནང་ལས་ཕར་ན་གཞོན་ཨ་ལོ་ཆུང་ཀུ་འདི་ཚུ་ཏེ་ད་ལོ་ན་དམན་པ་འདི་ཚུ་ཏེ་ང་བཅས་ར་ག་དེ་སྦེ་ཏེ་ད་བདག་འཛིན་འཐབ་ནི་ཨིན་ན་ཏེ་ད་རྒེད་འོག་གི་ཁ་ཐུག་ལས་ག་དེ་དྲག་དྲག་ཏེ་ད་ནཱ་ལས་ཕར་ཏེ་བསླབ་བྱ་དང་ལམ་སྟོན་འདི་ཚུ་བྱིན་ནི་གི་ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་ད་ས་གནས་ཀྱི་མི་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་གིས་ཏེ་མ་པ་ལས་ར་མི་ཤེས་པས་ཟེར་ཞུ་ནི་སྦེ་ཨིན་ལགས། ད་ཨིན་ཏེ་གི་སྦེ་ཟེར་རུང་རི་ནིའུ་གི་ཧོངས་ལས་ཏེ་ང་བཅས་ལུ་མ་ཏོག་ཏོ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་འབད་དེ་སྦེ་ཟེར་རུང་ སྤྲོ་བ་ཐེབས་ལས་ཐེབས་བསྐྱེད་དེ་གིས་སྦེ་ད་མི་སེར་འདི་ཚུ་ལུ་གོ་བ་སྤེལ་ནི་གི་ཏེ་ཁས་བླངས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་དེ་འབད་ཟེར་རུང་ད་ཅའིལཌ་པོརོ་ཊེཀ་ཤཱན་འདི་ཏེ་ང་བཅས་རའི་ད་རྒྱལ་ཁབ་ཀྱི་ཏེ་ན་གཞོན་འདི་ཏེ་ང་བཅས་ར་རྒྱལ་ཁབ་ཀྱི་ནོར་བུ་ཅིག་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ཁོ་ཚུ་ལུ་པོརོ་ཊེཀཊ་མ་འབད་བ་ཅིན་ཏེ་ང་བཅས་རྒྱལ་ཁབ་ཀྱི་ཏེ་ནོར་བུ་འདི་བཟང་དོ་བཟུམ་སྦེ་འགྱོ་ནི་མས་ཟེར་ཞུ་ནི་ཨིན། ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་ལས་རིམ་འདི་ལས་བརྟེན་ཨ་ལུ་ཚུ་ལུ་རྩུབ་སྤྱོད་བཀག་ནི་དང་རྩུབ་སྤྱོད་བྱུང་ཡོད་མི་ཚུ་ལུ་གྲོགས་རམ་འབད་ཚུགས་པའི་དམིགས་ཡུལ་བསྐྱེད་དོ་ཟེར་ཨིན་མས། དེ་དང་གཅིག་ཁར་མི་སྡེ་གི་ཁ་ཐུག་ལས་ཡང་ཨ་ལུ་ཚུ་གི་ཉེན་སྲུང་གི་དོན་ལུ་འགན་ཁུར་འདྲན་འདྲ་སྦེ་འབག་དགོ་པའི་སྐོར་ལས་གོ་བརྡ་སྤེལ་ནི་གི་དོན་ལུ་ཨིན་ཟེར་བཤད་ཅི། ང་བཅས་ར་ཁྲོམ་ཁ་ལས་ཕར་འབད་བ་ཅིན་ཏེ་ཟེར་རུང་ཞབས་ཏོག་ཕུལ་མི་འདི་ཚུ་ག་ར་ནཱ་སྦོ་ལོགས་ཁར་འབད་ནི་འདི་གིས་སྟབས་བདེ་ཏོག་ཏོ་འོང་མས་པ་ལགས། ཏེ་ཨ་ནི་མཐའ་ཟུར་དང་གཡུས་སྒོ་མཐའ་ཟུར་འབད་མི་འདི་ཚུ་འབད་བ་ཅིན་ཏེ་ག་དེམ་ཅིག་སྦེ་ཨ་ཙི་རེ་ཨ་ལུ་དང་འབྲེལ་བའི་གི་སྟབས་བདེ་མ་བདེ་ཐོན་འབདཝ་ད་ཐད་ཀར་དུ་ར་ཏེ་ང་བཅས་ཀྱིས་རྒྱབ་སྐྱོར་འདི་ཚུ་འབད་མ་ཚུགསཔ་ལས་བརྟེན་ཏེ་ཕར་ཁོང་ར་གཡུས་སྒོ་ནང་ལས་ཕར་སྡོད་མི་འདི་ཚུ་གིས་ར་ཏེ་ཁོང་ར་གི་འགན་ཁུར་ཅིག་འབག་ཏེ་ཁོང་ར་ལུ་ལག་རྩལ་དང་རིག་རྩལ་འདི་ཚུ་ཨ་ལུ་དང་གཅིག་ཁར་འབྲེལ་བ་འཐབ་ནི་གི་ཏེ་ལག་རྩལ་དང་རིག་རྩལ་འདི་ཚུ་ཡོད་པ་ཅིན་ཏེ་ང་བཅས་ར་ད་ཨ་ནི་ཤེརཌ་རེས་པོན་སི་བི་ལི་ཊི་འགྱོ་ནི་མས་ཟེར། དེ་བཟུམ་གྱི་ལས་རིམ་གྱི་ཞབས་ཏོག་དང་པ་འདི་ཆུ་ཁ་དང་དར་དཀར་ན་དེ་ལས་བསམ་རྩེ་ལུ་གཞི་བཙུགས་འབད་ནི་ཨིན་མས། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དང་འཁྲིལཝ་ད་རྫོང་ཁག་དེ་གསུམ་ནང་འདོད་སྤྱོད་དང་ནང་འཁོད་རྩུབ་སྤྱོད་དང་འབྲེལ་བའི་གི་བྱ་ངན་ཚུ་སྙན་ཞུ་མ་འབད་བར་ལུས་མི་གི་གནད་དོན་མཐོ་ཤོས་ཡོདཔ་ཨིན་མས། ཏེ་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་དེ་བཟུམ་གྱི་ལས་རིམ་ཚུ་གཞན་མི་རྫོང་ཁག་ནང་ལུ་ཡང་འགོ་བཙུགས་ནི་ཟེར་བཤད་ཅི། ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་རྒྱལ་བཙུན་རྣམ་གཉིས་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་རྒྱ་གར་གྱི་བློན་ཆེན་དང་སྐྱབས་རྗེ་རིན་པོ་ཆེ་ཡིས་ད་རེས་རྒྱལ་རབས་ཅན་གྱི་དཔལ་དུས་ཀྱི་འཁོར་ལོའི་དབང་ཆེན་འདི་སྒོ་འབྱེད་མཛད་གནང་ཡི། རྒྱ་གར་གཞུང་གིས་འབྲུག་ལུ་གཙོ་རིམ་ལས་འགུལ་དང་ལོ་ངོ་འཆར་གཞི་13པའི་ཡུན་བརྟན་གོང་འཕེལ་ཡར་དྲག་གཏང་ནི་སྦེ་ཡོད་མི་ཚུ་ནང་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་9པའི་གི་24གཟའ་པ་སངས་ལུ་ཉིནམ་ཕྱེད་ཚུན་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་ནི་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དེ་ལས་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་གཞན་དམག་སྦྱོང་འགོ་བཙུགས་ནི་དང་དམག་དཔོན་གསརཔ་བསྐོ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་9པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་གྲངས་གསོག་ཡོངས་སྐོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གལ་གནད་ཆེ་བའི་གི་ལཱ་ཚུ་དང་རབ་གནས་འབད་ནི་དེ་ལས་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དེ་བཟུམ་སྦེ་ཉིནམ་གཉེན་གྱི་ཏེ་དགའ་སྟོན་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཏེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་གཞན་མི་གི་ལས་རིམ་ཚུ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་ཐེངས་70པ་བརྩི་སྲུང་ཞུ་བའི་གི་བཀྲ་ཤིས་པའི་གི་ཉིནམ་འདི་ཁར་རྒྱལ་ཡོངས་ཚོགས་སྡེའི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ཐོག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་མཛད་བྱ་བཟང་པོ་ཚུ་དར་ཞིང་རྒྱས་ཏེ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ནི་ཟེར་བའི་གི་ཁས་བླངས་དམ་བཅའ་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་གི་སྤྱི་ནོར་དམ་པ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་བཀྲ་ཤིས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་བསམ་གྲུབ་ལྗོངས་མཁར་རྫོང་ཁག་གི་རབ་སྡེ་དང་ཞི་གཡོག་ཚོང་པ་འཐུས་མི་དང་སློབ་གྲྭ་ཁག་ལྷག་པར་རྫོང་ཁག་འདི་ནང་གི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཚུ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་ལུ་ཐ་དམ་ཚིག་གཙང་མའི་ཐོག་ལས་ལྷག་བསམ་རྣམ་དག་གི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། ལུང་བསྟན་ལྷ་ལས་བབས་པའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་སྐལ་བཟང་གི་ཉིནམ་འདི་ཁར་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དགའ་སྐྱིད་ངང་ལུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་རྒྱལ་རབས་ཅན་གྱི་ཉིནམ་དང་འབྲེལ་ཏེ་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་ཇི་སྲིད་ནམ་གནས་ཀྱི་བར་དུ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་གི་རྩ་བ་གསུམ་གྱི་དམིགས་དོན་ཚུ་སྒྲུབ་ཐབས་ལུ་ཐ་དམ་ཚིག་གཙང་མའི་ཐོག་ལས་ཕྱག་ཕྱི་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་མས། འབྲུག་མི་ཡོངས་ཀྱི་ཁ་རྗེ་དབང་ཐང་དང་བསོད་ནམས་སྤྱི་མཐུན་ལས་བརྟེན་སངས་རྒྱས་མིའི་གཟུགས་སུ་བྱོན་མི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་རྒྱལ་རབས་ཅན་གྱི་ཉིནམ་འདི་ཁར་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྐལ་ལྡན་འབྲུག་མི་ཡོངས་ཀྱི་སྐྱབས་སུ་བྱོན་པའི་འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70་བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་གི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན། མཛད་པ་འཕྲིན་ལས་ཚུ་དར་ཞིང་རྒྱས། བླ་ན་མེད་པའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེ་བེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17866220དང་17908692ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4 དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་དེ་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11པའི་སྤྱི་ཚེས་18ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ཚེ་བསྒྱུར་བཅོས་འབད་ཡོད་མི་དེ་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5G ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12པའི་སྤྱི་ཚེས་6ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡོད་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་ཆོས་ཕྱོགས་དང་འབྲེལ་བའི་གི་མཛད་རིམ་ཚུ་ད་རེས་བསམ་གྱིས་མ་ཁྱབ་པའི་འགོ་འདྲེན་འཐབ་དང་འཐབ་བཞིན་པ་ཡོདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། དཔེ་འབད་ན་ང་བཅས་ར་ལྕང་གླིང་མའི་གི་ཐང་ནང་ལུ་འཛམ་གླིང་ཞི་བདེ་སྨོན་ལམ་ཆེན་མོ་འདི་ཚོགས་གནང་བའི་བསྒང་ར་ཡོད་ཟེར་ཞུ་ནི། དེ་བཟུམ་སྦེ་ཡང་ཀུན་གསལ་ཕོ་བྲང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྐྱབས་བཞི་མདོས་ཆོག་གི་སྐུ་རིམ་ཚུ་གནང་སྟེ་གི་སྦེ་དེ་ནང་ལུ་དད་པ་ཅན་གྱི་མི་མང་དཔུང་འཛོམས་འབད་དེ་གི་སྦེ་ས་གོ་ཐེམ་ཐེ་ཁ་ལས་ཕར་ཆོས་ཕྱོགས་ཀྱི་མཛད་རིམ་ཚུ་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་འདི་གིས་མི་ཚད་ཟེར་ཞུ་ནི་ལགས། རྒྱ་གར་འཕགས་པའི་ཡུལ་ནང་ལས་སྟོན་པ་རྫོགས་པའི་སངས་རྒྱས་ཀྱི་སྐུ་རུས་རྩ་ཆེ་ཏོག་ཏོ་ཅིག་ཏེ་རྒྱ་གར་རྒྱལ་ཁབ་ཀྱི་ནང་རྟེན་རྩ་ཆེ་ཏོག་ཏོ་ཅིག་ཨིན་པས་ཟེར་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ནང་ལུ་ཕེབས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རིང་བསྲེལ་གྱི་རྒྱབ་ཁུངས་ཟེརཝ་འབད་ནི་མིན་འདུག། མཇལ་ཁ་གི་རིམ་པ་ཟེརཝ་འབད་ནི་མིན་འདུག། འདི་ཚུ་ག་དེ་སྦེ་ར་ཡོད་ག་དྲི་ལན་འབད་དེ་གི་སྦེ་ལས་རིམ་ཐུང་ཀུ་ཅིག་ནཱ་ལས་ཕར་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་གཞུང་གྲྭ་ཚང་ནང་ལས་སློབ་དཔོན་སོམ་སི་རི་ནཱ་བཞུགས་ཏེ་གི་སྦེ་ཡོད་ཟེར་དུས་སུ་སྟོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དེ་བཟུམ་སྦེ་ནང་སྲིད་ལྷན་ཁག་ནང་ལས་སློབ་དཔོན་ཀརྨ་ཡེ་ཤེས་ནཱ་བཞུགས་ཏེ་གི་སྦེ་ཡོད་ཟེར་ནཱ་ནི་གི་དུས་སུ་སྟོན་ད་རེས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་ང་སློབ་དཔོན་སོམ་སི་རི་ལས་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་གནས་ལུགས་གནས་ཤེས་མེན། གནས་ལུགས་དད་པ་མི་སྐྱེ་ཟེར་གྱི་དཔེ་ཨིན་པས་ཟེར། ཨ་ནི་འབདཝ་ད་མི་མང་གིས་དང་པ་ར་སངས་རྒྱས་ཀྱི་རིང་བསྲེལ་ཟེརཝ་འབད་ནི་མིན་འདུག། སྐུ་རུས་ཟེརཝ་འབད་ནི་མིན་འདུག། ལ་ལུ་གིས་སྐུ་རུས་ཟེར་ཞུཝ་མས། ལ་ལུ་གིས་རིང་བསྲེལ་ཨིན་ཟེར་ཞུཝ་མས། ཏེ་ག་དེ་སྦེ་ར་ཨིན་རུང་དེ་གི་དོགས་པ་ཅིག་སེལ་ཏེ་གི་སྦེ་བཀའ་དྲིན་གནང་བཀའ་དྲིན་བསྐྱང་ནི། ད་དེ་དང་གཅིག་ཁར་སྦེ་གཅིག་འདི་ད་དེ་གི་བྱུང་རབས་ཅིག་ཤེས་དགོཔ་ཁག་ཆེ་བས་ལགས། བྱུང་རབས་ཀྱི་ལོ་རྒྱུས་དུམ་གྲ་ཅིག་ངོ་སྤྲོད་དང་འདྲཝ་ཅིག་སྦེ་བཀའ་དྲིན་བསྐྱང་གནང་ཟེར། བཀའ་དྲིན་ཆེ་ལགས། དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཕྱག་ལཱ་གནང་མི་ནི་ལས་སློབ་དཔོན་ཕུན་ཚོགས་ཆོས་སྒྲོན་གྱིས་ང་བཅས་ནང་སྲིད་ལྷན་ཁག་གི་དང་གྲྭ་ཚང་གི་ཁ་ཐུག་ལས་ནཱ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གིས་དྲི་བ་གནང་མི་འདི་ནང་ལུ་ཏེ་ད་སངས་རྒྱས་ཀྱི་སྐུ་རུས་འདི་ཟེར་མི་འདི་ག་ཅི་ཨིན་ན་ཟེར། ཏེ་ནི་གི་རྒྱབ་ཁུངས་ཅིག་ང་གིས་ཞུ་དགོཔ་ཨིན་པས། ཏེ་སངས་རྒྱས་ཀྱི་སྐུ་རུས་ཟེར་རུང་ད་ངོ་མ་འདི་ར་སྐུ་རུས་འདི་ང་བཅས་ཀྱི་ཕལ་སྐད་ནང་ཞུ་བ་ཅིན་ང་བཅས་ཀྱི་མི་གི་རུས་ཏོག་འདི་ལུ་གོཝ་ཨིན་པས་ལགས། ཏེ་ནི་ལས་ད་ཞེ་ས་སྦྱར་ཏེ་འབད་བ་ཅིན་ནི་ལུ་སྐུ་རུས་ཟེར་ཞུཝ་ཨིན་པས། ཏེ་ད་སངས་རྒྱས་ཁོ་རའི་གི་སྐུ་གཟུགས་ཁོ་ར་ལས་བྱུང་བྱུངམ་ཨིན་ཟེར་ད་ང་བཅས་ཀྱི་གོ་མྱོང་དང་ཐོས་མྱོང་ལུ་འབད་བ་ཅིན་ཨ་ནི་སྦེ་གོ་ཡི་ཟེར་ཞུ་ནི་ལགས། ཏེ་དེ་ལས་ཏེ་ད་ཡོད་མ་སངས་རྒྱས་ཁོ་རའི་གི་གྲོང་ཁྱེར་འབད་བ་ཅིན་སེར་སྐྱ་གི་ནང་ལས་ཨིན་པས། སངས་རྒྱས་ཁོ་རའི་གི་རིགས་ཀྱི་སེར་སྐྱ་རྒྱལ་པོའི་གི་བང་མཛོད་ནང་ལས་བྱུང་ཡི་ཟེར་ཁོ་རའི་གི་བཤད་ཐངས་ཅིག་ཨ་ནི་སྦེ་བཤད་དེ་ལགས། ཏེ་སེར་སྐྱ་གི་གྲོང་ཁྱེར་ནི་ག་ཏེ་ཁ་ཐུག་ཨིན་མོ་ཟེར་བ་ཅིན་ལུམ་བི་ནི་གི་ཉེ་འདབས་ལུ་ཡོདཔ་མས་ལགས། ལུམ་བི་ནི་གི་ཉེ་འདབས་ལུ་ཡོད་ཟེར་ཁོང་གིས་སླབ་མས་ལགས། ཏེ་འདི་ནང་ལས་སྦེ་ཏེ་ཁོང་གི་ཁ་ཐུག་ལས་ག་ལོ་གྲོང་ཁྱེར་འདི་མིང་འབད་བ་ཅིན་ཁོང་གིས་མ་ཁོ་རའི་ལེགས་སྦྱར་གྱི་སྐད་ནང་འབད་བ་ཅིན་པི་པ་ར་བ་ཀ་པིལ་བ་སུར་ཟེར་མི་གྲོང་ཁྱེར་འདི་མིང་འདི་ལགས། ལེགས་སྦྱར་སྐད་ནང་ཏེ་ཚུར་ལུ་གྲོང་ཁྱེར་སེར་སྐྱ་ཟེར་ཨ་ནཱ་ལུ་ཨིན་ཟེར་ཁོང་གིས་ཨ་ནི་སྦེ་སླབ་དེ་ལགས། ཏེ་ནཱ་ནམ་ལུ་བྱུང་ནུག་ཟེར་བ་ཅིན་གནམ་ལོ་འབད་བ་ཅིན་1971གི་ལོ་ལུ་ཏེ་ནཱ་ལས་ཁོང་གིས་མར་ལུ་ཧེ་མ་འདི་ད་སྟོན་པ་མྱ་ངན་ལས་འདས་སྟོན་པའི་གི་ནེམ་འབད་ས་ལས་མ་གི་གྲོང་ཁྱེར་འདི་ཚུ་ག་ཡ་ར་སྟོན་པའི་གི་ནེམ་གཙུག་ལག་ཁང་འདི་ཚུ་ག་ཡ་ར་ཚར་གཅིག་ག་ཡ་ར་ནུབ་སྟེ་འགྱོ་ནུག་པ་ལགས། ནུབ་སྟེ་འགྱོ་སྦེ་ཏེ་ནེ་ཚུ་ག་ཡ་ར་ནེམ་འབདཝ་ད་ལུ་ནི་སྐབས་ཏེ་སངས་རྒྱས་ཀྱི་སྐུ་རུས་དང་ཚུ་ཡོད་པའི་ལོ་རྒྱུས་མིན་འདུག་ལགས། ཏེ་ཤུལ་མ་གྲོང་ཁྱེར་ཨ་ནི་ནང་ལུ་གནམ་ལོ་1971ལོ་ལུ་ཏེ་ཁོ་ར་མར་ལུ་ང་བཅས་འབད་བ་ཅིན་ནཱ་ལུ་ད་གནའ་ཤུལ་ཉམས་གསོ་འབད་མི་འདི་ཚུ་གིས་སྦེ་ཏེ་ཨ་ནི་གྲོང་ཁྱེར་ཕུ་དྲ་འདི་ཉམས་གསོ་འབད་བའི་སྐབས་སུ་ལུ་ཏེ་ནཱ་ལས་སངས་རྒྱས་ཨ་ནི་གི་འོག་ལས་སའི་འོག་ལས་རྡོ་ཡི་གི་སྒྲོམ་ཅིག་ཐོབ་ཅི་ཟེར་སླབ་མས་ལགས། ཏེ་རྡོ་ཡི་གི་སྒྲོམ་འདི་ནང་ལས་ཏེ་སངས་རྒྱས་ཀྱི་སྐུ་རུས་འདི་ཨ་ནི་སྦེ་ཐོབ་ཐོབཔ་ཨིན་ཟེར་ཁོང་གིས་བཤད་ཐངས་ཅིག་ཨ་ནི་སྦེ་བཤད་དེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ནང་སྲིད་ལྷན་ཁག་ལུ་ཅིག་ཨ་ནི་ཞུ་དགོ་པས་ཟེར། ད་རུང་རྒྱལ་ཁབ་སྦོམ་མ་པ་ཁྱིམ་མཚེས་རྒྱལ་ཁབ་རྒྱ་གར་རྒྱལ་ཁབ་ཟེར་མི་འདི་ང་བཅས་ར་གི་རྒྱལ་ཁབ་ནང་རྒྱལ་ཁབ་དང་གཅིག་ཁར་མཐུན་འབྲེལ་ག་ནི་བ་ཟབ་ཏོག་ཏོ་ཡོད་པའི་གི་རྒྱལ་ཁབ་ཅིག་ཨིནམ་ག་ར་གིས་ཤེས་ལགས། ཨིན་རུང་རུང་རྒྱལ་ཡོངས་ཀྱི་གནས་ཚད་ཁར་ར་སངས་རྒྱས་ཀྱི་སྐུ་རུས་འདི་ནང་རྟེན་རྩ་ཆེ་ཏོག་ཏོ་ཅིག་སྦེ་ཨིན། བཞག་ས་ཡང་ཁོ་ར་མར་འགྲེམས་སྟོན་ཁང་ཅིག་ནང་ལུ་ཏེ་མི་མང་ལུ་དེ་སྦེ་གཟིགས་འབུལ་ཕུལ་ནི་གི་དོན་ལུ་བཞག་དོ་འོང་ནི་མས་ཟེར། ཨ་ནི་འབདཝ་ད་ང་བཅས་ར་ནང་སྲིད་ལྷན་ཁག་ཟེརཝ་འབད་ནི་མིན་འདུག། འབྲུག་གཞུང་ཟེརཝ་འབད་ནི་མིན་འདུག། འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཨ་ནི་བཟུམ་མའི་གི་ནང་རྟེན་རྩ་ཆེ་ཏོག་ཏོ་ཅིག་མར་ལས་ཞུ་ཚུགས་པའི་གི་རང་དབང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་རྒྱ་གར་གཞུང་དང་ང་བཅས་ར་འབྲུག་གཞུང་གི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཟབ་ཟབ་ཡོདཔ་མ་ཚད་དེ་ལས་འགོ་ཁྲིདཔ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་འགོ་ཁྲིདཔ་ཀྱི་མཐུན་ལམ་ཚུ་ཟབ་ཟབ་ཡོདཔ་ལས་བརྟེན་དེ་གི་སྐུ་དང་གྲིབ་མ་ལས་བརྟེན་ང་བཅས་ར་ནཱ་སློབ་དཔོན་གྱིས་གསུངས་མི་གི་ནང་རྟེན་རྩ་ཆེ་ཏོག་ཏོ་འདི་ད་ལྟོ་ང་བཅས་ནཱ་ལུ་ཕེབས་བསུ་ཞུ་སྟེ་ཡོད་ཟེར་ཞུ་ནི་ལགས། འདི་གི་མཇལ་ཁ་གི་སྐོར་ལས་དང་མི་མང་གསལ་བསྒྲགས་ཀྱི་སྐོར་ལས་ལྟ་མ་སློབ་དཔོན་གྱིས་ལུ་མདོར་བསྡུས་སྦེ་ཞུ་གེ་ལགས། ལགས་སོ། ང་ནཱ་ལུ་ར་ཞུ་གེ་ཟེར། ཅིག་ད་ཁག་ཆེ་ཏོག་ཏོ་ཅིག་མར་ལས་ནང་རྟེན་འདི་ནཱ་ཕེབས། ད་ང་བཅས་ར་མི་མང་ལུ་མཇལ་ཁ་གནང་ནི་གི་རིམ་པ་འདི་ཨིན་པས་ཟེར། ད་མཇལ་ཁ་གི་ཐད་ཁར་ལྷོདཔ་ད་ལུ་ནམ་ལས་འགོ་བཙུགས་ཏེ་གི་སྦེ་གནང་ནི་ཨིན་ན་ཅིག། ཨ་ནི་ཅིག་དང་པ་ར་ལགས། ད་མ་གཞི་ང་བཅས་སྐུ་རིམ་འདི་ཁ་ཙ་ལས་ང་བཅས་ནཱ་ལུ་ཕེབས་བསུ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་མི་མང་ལུ་མཇལ་ཁ་འདི་འབད་བ་ཅིན་ང་བཅས་ཏ་རིག་12ལས་དྲོ་པ་ཆུ་ཚོད་7:30ལས་ཕྱི་རུ་ཆུ་ཚོད་5ཚུན་གྱི་བར་ན་ལུ་མཇལ་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རུང་ཞུ་དགོཔ་མི་མང་ལུ་ཞུ་དགོཔ་ཅིག་ག་ཅི་འདུག་ག་ཅི་ཡོད་ཟེར་བ་ཅིན་ང་བཅས་མི་མང་ག་ར་མར་རྫོང་གི་ཀུན་རའི་ནང་ལུ་མཇལ་ཁ་བྱུང་ཟེར་ཞུ་ནི་ཨིན་ལགས། ཏེ་མཇལ་བར་བྱོནམ་ད་ལུ་ང་བཅས་ར་གི་རང་ལུགས་ཀྱི་གོ་དང་དཀྱི་ར་དང་དེ་ལས་གྱོན་ཆས་བཀབ་ནི་དང་རྭ་ཅོ་བསྣམས་བྱོན་གནང་ཟེར་ཞུ་ནི་ཨིན་ལགས། ཏེ་མཇལ་ཁ་གནང་ས་འདི་ཐིམ་ཕུག་བཀྲིས་ཆོས་རྫོང་ཀུན་ར་ནང་ལས་སྦེ་གནང་ནི་ཨིན་ཟེར། དེ་ནང་བྱོནམ་ད་ལུ་རང་ལུགས་གྱོན་ཆས་ཚུལ་མཐུན་བཞེས་ཏེ་གི་སྦེ་བྱོན་གནང་ང་བཅས་འགྲུབ་ཨིན་པ་ཅིན། ཏེ་ད་རེས་ཨ་ནི་སྨོན་ལམ་ཆེན་མོའི་ནང་ལུ་ཕྱི་གླིངཔ་ཡང་ལེ་ཤ་བཅའ་མར་གཏོགས་ཏེ་ཡོད་པ་ལགས། ང་བཅས་ར་གི་རྒྱལ་ཁབ་ཀྱི་ཁྱིམ་ཚང་རྒྱལ་ཁབ་ཟེར་འབད་ནི་མིན་འདུག། ས་གོ་ཐེམ་ཐེ་ཁ་ལས་ཕར་བྱོན་མི་ཚུ་ལུ་ཁོང་གི་དོན་ལུ་ཡང་མཇལ་ཁ་ག་དེ་སྦེ་ཡོད་ག་ཟེར། ལགས། ང་བཅས་ད་ཕྱི་གླིངཔ་དང་མགྲོནམ་གཞན་ག་ཏེ་ལས་བྱོན་ཏེ་འབད་རུང་ད་ང་བཅས་མི་མང་གི་མི་མང་བཟུམ་སྦེ་ར་དགེ་རྩ་འདི་བྱོན་པ་ཅིན་འདི་ཁོང་ག་ར་ལུ་མཇལ་ཁ་ཡོད་ཟེར་ཞུ་ནི་ཨིན་ལགས། ལགས། མར་མཇལ་ཁ་བྱོནམ་ད་ཡང་དེ་ལུ་ང་བཅས་ཀྱིས་ད་སྙན་དར་དང་ཁ་དར་འདི་ཚུ་བསྣམས་བྱོན་རུང་ཡང་ད་ང་བཅས་འདི་ཚུ་ཕུལ་ནི་གི་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། ལགས་སོ། ཏེ་ཕྱི་གླིངཔ་དང་དེ་ལས་ང་བཅས་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་མར་ལས་ཆོས་ཞུ་མི་ལེ་ཤ་འདུག་སྨོ་ལགས། ཁོང་ག་ར་ལུ་མཇལ་ཁ་ག་ཨིནམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་མི་མང་དང་གཅིག་ཁར། ལགས་སོ། འབྲུག་མི་མང་དང་གཅིག་ཁར་ལུ། སྤྱི་ཚེས་12ལས་སྦེ་17ཚུན་ཚོད། སྤྱི་ཚེས་12དུས་སྟོན། ཉིན་གྲངས་ལྔ་གི་རིང་ལུ། ཉིན་གྲངས་ལྔ་གི། དེ་ལས་འདི་གི་ཤུལ་ལས་ལོག་མར་ད་གདན་འདྲེན་ཞུ་ནི་ཨིན་ན་ལགས། ཏ་རིག་18ལུ་ལོག་མར་ལུ་གདན་འདྲེན་ཞུ་ནི་ཨིན་ལགས། ལགས་སོ། ད་ཅི་ནཱ་སློབ་དཔོན་གྱི་སློབ་དཔོན་བླམ་ཆོསཔ་ཅིག་འབདཝ་ད་ད་ཨ་ནི་བཟུམ་རིང་བསྲེལ་ཟེར་འབད་ནི་མིན་འདུག། སྐུ་རུས་ཟེར་འབད་ནི་མིན་འདུག། ལོགས་སམ་ཅིག་ལས་བལྟམ་ད་ནང་རྟེན་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ཟེར་ཤེསཔ་མཐོངམ་ཚུ་གིས་བཀའ་དེ་སྦེ་གནངམ་མས་ཟེར། ཨ་ནི་འབདཝ་ད་འདི་ཚུ་མཇལ་ཁ་ཞུ་བ་ཅིན་འདི་གིས་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག་ལགས། ལགས་སོ་ལགས། ནེམ་ད་ཡོད་ད་སྐུ་རུས་ཟེར་རུང་འབད་རུང་འདྲ་ཨ་ནི་ལས་རིང་བསྲེལ་སླབ་རུང་འདྲ་ཏེ་ཨ་ནི་ཚུ་ག་ར་འབྱུང་ཁུངས་ངོ་མ་འདི་ར་ད་ཅི་ད་ལྟོ་ནེམ་སངས་རྒྱས་དང་བྱང་ཆུབ་སེམས་དཔའ་ཉན་ཐོས་འདི་ཚུ་ལས་བྱུངམ་མས་པ་ལགས། ཏེ་འདི་ཚུ་ཁོང་ལས་འབྱུང་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ཁོང་ལུ་ད་ཚུལ་ཁྲིམས་རྣམ་པར་དག་པ་ཅིག་ཁོང་ལུ་ལྡན། འདུལ་བ་གི་ལུགས་ལས་འབད་བ་ཅིན་ལགས། ཏེ་སྔགས་ཀྱི་ལུགས་ལས་འབད་བ་ཅིན་ཏེ་ཨ་ནི་ལས་ཉམས་ལྟུང་འདི་ཡང་གསང་སྔགས་རྒྱུད་སྡེ་ཉམས་སུ་ལེན་པའི་གི་ང་བཅས་ད་རེས་ནངས་པ་འབདཝ་ད་ལུ་ག་ར་མི་གི་བརྩི་མཐོང་ལུ་ཨ་ནི་ད་བླམ་ནི་རྣམ་པར་དག་པ་ཨིན་པས་སྨ་རེ། བླམ་ནི་ལས་རིང་བསྲེལ་བྱུང་ནུག་སྨ་རེ། བླམ་ནི་གཤགསཔ་ད་ལུ་གཟའ་ཞག་འགོར་ནུག་སྨ་རེ་ཟེར་མི་རྟགས་མཚན་ཨ་ནི་སྦེ་སྟོན་ནུག་ཟེར་མི་འདི་ཚུ་ག་ར་ཁོང་ལུ་རྒྱུད་ལུ་ཉམས་རྟོགས་དང་སྡོམ་པ་དམ་ཚིག་འདི་ཚུ་གཙང་ཏོག་ཏོ་ཡོད་པའི་གི་འབྱུང་ཁུངས་ཅིག་ཨིན་པས་པ་ལགས། ཏེ་འདི་ཚུ་འབདཝ་ལས་བརྟེན་ཏེ་སྦེ་ཏེ་རུང་ཕར་སངས་རྒྱས་དང་བྱང་ཆུབ་སེམས་དཔའ་ཨ་ནི་ལས་རྒྱལ་བ་གོང་མ་འདི་ཚུ་ག་དེ་སྦེ་གསུངས་ཏེ་བཞག་ནུག་ཟེར་བ་ཅིན་ལགས། རྒྱལ་དང་ཉན་རང་བྱང་སེམས་ཟེར། རྣལ་འབྱོར་རྣམས་ཀྱི་གདུང་ལས་བྱུང་ཟེར། ལགས། ཏེ་ཨ་ནི་ལས་གདུང་སྐུ་རུས་ཨིན་རུང་འདྲ་རིང་བསྲེལ་ཨིན་རུང་འདྲ་ད་ཅི་ཞུ་དོ་བཟུམ་དུ་ཨ་ནཱ་ལས་བྱུང་པས་ཟེར་ཅིག་དེ་ཨ་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གིས་སྦེ་ང་བཅས་ཀྱི་ཕན་པ་སླབ་རུང་འདྲ་ཨ་ནི་གི་དགོས་འདོད་ཟེར་རུང་འདྲ་ཏེ་ནོར་བུ་རིན་པོ་ཆེ་བཟུམ་ཅིག་མས་པ་ལགས། སྤྱིར་བཏང་གི་འབད་བ་ཅིན་ང་བཅས་ནོར་བུ་འདི་མཇལ་བ་ཅིན་ནོར་བུ་འདི་གིས་སྦེ་བསམ་པའི་རེ་བ་ཐམས་ཅད་འགྲུབ་ཚུགས་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱི་རིང་བསྲེལ་འདི་མཇལ་རུང་ཏེ་སྐུ་རུས་འདི་མཇལ་ཏེ་འབད་དེ་འབད་ས་ཅིག་རུང་ད་སངས་རྒྱས་བཅོམ་ལྡན་འདས་འདི་ང་བཅས་ཀྱིས་ཞལ་མཇལ་མ་ཚུགས་པས་ལགས། སངས་རྒྱས་འདི་ད་སྐུ་མྱ་ངན་ལས་འདས་པའི་མི་ལོ་2000ལྷག་སོང་ནུག། ཏེ་ཨ་ནི་ལས་ནཱ་ལས་ཕར་ཤུལ་ལས་བྱོན་མི་གི་རྗེས་འཇུག་མཁས་པ་འདི་ཚུ་ཡང་ང་བཅས་ཀྱིས་གནམ་མེད་ས་མེད་མཇལ་མ་ཚུགས་པས། ཨིན་རུང་ད་ལྟོ་ད་ང་བཅས་ཀྱིས་སངས་རྒྱས་ཀྱི་སྐུ་ཡི་རུས་པ་འདི་མར་ད་ཅི་ནཱ་གསར་གྱིས་ཞུ་དོ་བཟུམ་སྦེ་འབྲུག་གཞུང་དང་རྒྱ་གར་གཞུང་རྒྱ་འབྲུག་མཐུན་ལམ་གྱི་སྒོ་ལས་སྦེ་དབུ་ཁྲིད་མཐུན་ལམ་གྱི་སྒོ་ལས་སྦེ་ནཱ་ལུ་ད་རེས་ཀྱི་དུས་ཆེན་ཁྱད་དུ་འཕགས་པ་དཔལ་མི་དབང་ཆོས་རྒྱལ་བཞི་པ་གི་དགུང་ལོ་70བཞེས་པའི་དུས་ཆེན་ནི་ནང་དེ་ཉིད་ལས་ཏེ་ཨ་ནི་ལས་ང་བཅས་རའི་གི་ཆོས་རྒྱལ་བཞི་པ་འདི་ང་བཅས་འབྲུག་གི་དྲིན་ཅན་གྱི་ཕམ་ཨིན་མི་གི་བརྡ་མཚོན། སངས་རྒྱས་བཅོམ་ལྡན་འདས་ནི་འཛམ་བུ་གླིང་ནང་ལུ་ང་བཅས་ཀྱི་མུན་སེལ་གྱི་སྒྲོན་མེ་ཅིག་སྦེ་བརྩི། ཏེ་ཨ་ནི་ལས་ཆོས་ཀྱི་བདག་པོ་ཅིག་སྦེ་བརྩི། བཀའ་དྲིན་གྱི་ཕམ་ཅིག་སྦེ་བརྩི་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་འབྲུག་མི་ཡོངས་ཀྱིས་འབད་དེ་འབད་ས་ཅིག་རུང་མི་དབང་ཆོས་རྒྱལ་བཞི་པ་འདི་དང་པ་ར་ང་བཅས་ཀྱི་མུན་སེལ་གྱི་སྒྲོན་མེ་བཟུམ་ཅིག་སྦེ་ང་བཅས་ཀྱིས་བཞག་བཏུབ་ཞུ་ནི་ལགས། ཏེ་ཨ་ནི་ལས་བཀའ་དྲིན་གྱི་བདག་པོ་སྦེ་བཞག་བཏུབ། ཏེ་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་སངས་རྒྱས་ཁོ་ར་སྐུ་དངོས་སྦེ་བཞག་རུང་ང་བཅས་ཀྱིས་ནི་ནང་ལུ་ད་ང་བཅས་ཀྱི་འཕགས་པ་སྤྱན་རས་གཟིགས་སྐུ་དངོས་ཀྱི་སྤྲུལ་པ་ཨིན་པས་ང་བཅས་ར་ཡིད་ཆེས་ཡང་ཨིན་ཞུ་ནི། ཏེ་དེ་ལས་སངས་རྒྱས་ཁོ་ར་སྐུ་དངོས་ཨིན་ཟེར་སླབ་རུང་ང་བཅས་ཀྱི་ད་རེས་ཀྱི་དུས་ཆེན་འདི་ནང་ལུ་དགུང་ལོ་70བཞེས་པའི་གི་དུས་ཆེན་འདི་དང་རྒྱལ་དབང་ལྷ་ལས་བབས་པའི་དུས་ཆེན་ནི་ལག་པ་གིས་བཟོ་བཟོཝ་བཟུམ་སྦེ་མ་འགྲིག་པའི་རྟེན་འབྲེལ་འགྲིག་སྟེ་སྦེ་བྱུང་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ནི་ང་བཅས་ཀྱིས་ད་རེས་ཨ་ནི་སྐབས་སུ་ལུ་ང་བཅས་ཀྱིས་བསྟན་པའི་གི་སྐུ་རུས་སངས་རྒྱས་སྐུ་དངོས་ར་ཨིན་ལགས། ཏེ་ད་སྐུ་གཟུགས་དང་ཕྱག་ཞལ་འཛུམ་གསུང་བྱོན་ཏེ་སྦེ་མཇལ་ནི་མེད་རུང་ཁོ་རའི་གི་སྐུ་ཡི་རུས་པ་ཅིག་སྐུ་ཡི་ཆ་ཤས་ཅིག་མི་ལོ་སྟོང་ཕྲག་གཉིས་གསུམ་གྱི་སྔ་གོང་གི་ཅ་ལ་ཅིག་ནཱ་ལུ་ང་བཅས་ཀྱིས་སྐུ་རུས་ཁྱད་དུ་འཕགས་པ་ཅིག་གདན་འདྲེན་ཞུ་ཚུགས་མི་ནི་ཏེ་ཅིག་དེ་ཨ་ནི་ལས་བརྟེན་ཏེ་ཨིན་ཞུ་ནི་ལགས། ལགས། ཅིག་ནཱ་ནང་སྲིད་ལྷན་ཁག་གི་ཁ་ཐུག་ལས་ཨ་ནི་ཅིག་གསལ་དགོ་ནི་མས་ཟེར། ད་རེས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་མི་དབང་འབྲུག་རྒྱལ་བཞི་པའི་གི་དགུང་ལོ་70བཞེས་པའི་གི་འཁྲུངས་སྐར་གྱི་དོན་ལུ་ཏེ་དུས་སྟོན་གཞན་དང་མ་འདྲཝ་ཅིག་སྦེ་ཡང་འོང་ནི་ཨིན་པས་ཟེར། ཨ་ནི་འབདཝ་ད་ད་རེས་མར་རྒྱ་གར་ནང་ལས་བཞུགས་མི་གི་ ནང་རྟེན་འདི་རྐྱངམ་ཅིག་མཇལ་ཁ་ཡོདཔ་ཨིན་ན་ཡང་ཅིན་མ་ནང་རྟེན་སོ་སོ་ཡང་ད་བཀྲ་ཤིས་ཆོས་རྫོང་གི་དབང་ལུ་བཏང་ཏེ་ང་བཅས་ར་གི་དཔལ་ལྡན་འབྲུག་པའི་གི་གདན་ས་དངོས་ཅིག་འབདཝ་ད་ལུ་དེ་ནང་ལུ་ནང་རྟེན་གཞན་ཡང་ལེ་ཤ་ཡོདཔ་སྨོ་ལགས། ཨ་ནི་འབདཝ་ད་སངས་རྒྱས་ཀྱི་སྐུ་རུས་འདི་རྐྱངམ་ཅིག་ཨིན་ན་དེ་དང་སྟབས་གཅིག་ཁར་སྦེ་ནང་རྟེན་གཞན་མི་མཇལ་ཁ་ཡོདཔ་དང་མེདཔ་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལགས་བཀའ་དྲིན་ཆེ། མར་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་འབད་བ་ཅིན་ད་ལྟོ་གི་མཇལ་ཁ་འདི་ཁོང་གི་ནང་རྟེན་མར་རྒྱ་གར་གཞུང་ལས་འབག་མི་ནང་རྟེན་སྟོན་པ་གི་སྐུ་རུས་འདི་རྐྱངམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་རྟེན་ཟེར་ཞུཝ་མ་གཏོགས་སྟོན་པ་གི་སྐུ་རུས་ཁག་གཉིས་སྦེ་ཕྱི་མ་གཉིས་སྦེ་འདུག་ཟེར་ཞུ་ནི་ཨིན་ལགས། ཨ་ནི་གཉིས་མ་གཏོགས་ད་ལྟོ་ང་བཅས་ཀྱི་མར་ལུ་ནང་རྟེན་སོ་སོ་ གཉིས་ཆ་ར་མར་ལས་གདན་འདྲེན་ཞུ་སྟེ། འོང་ལགས། ཨ་ནི་གཅིག་ཁར་སྦེ་ར་ཡོད་ལགས། ཁོང་གཉིས་གཅིག་ཁར་སྦེ་ར་ཤེལ་སྒྲོམ་འདི་ནང་ལུ་གཅིག་ཁར་སྦེ་ར་ཡོད་ལགས། དེ་མ་གཏོགས་ནང་རྟེན་སོ་སོ་གཞན་ལོགས་སུ་སྦེ་སོ་སོ་མཇལ་ཁ་མེད་ལགས། ཏེ་མ་པ་མར་ལུ་ང་བཅས་ཀྱིས་ད་མི་གཙང་མ་ཚུ་འདི་གིས་ཕྱག་དང་མཆོད་པ་ཕུལ་ནི་གི་གོ་སྐབས་ཡང་གནང་མི་ཚུགས་པས་ལགས། ཕུལ་མི་ཚུགས་པས་ལགས། དེ་འབདཝ་ལས་ང་བཅས་མར་གྱི་སྐུ་རྟེན་སྟོན་པ་འདི་མ་གཏོགས་གཞན་སོ་སོ་ནང་རྟེན་སོ་སོ་ང་བཅས་མཇལ་ཁ་མེད་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ར་འཕྲོ་མཐུད་དེ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མཇལ་ཁ་ལོ་ཏེ་དབང་ལོ་དབང་ལུང་ཁྲིད་གསུམ་ག་ཏེ་ར་གནང་ཆོས་ཕྱོགས་ཀྱི་མཛད་རིམ་ག་ཏེ་ར་འགོ་འདྲེན་འཐབ་རུང་ཅིག་ཏེ་ཨ་ནི་མི་མང་འཛིན་སྐྱོང་ནང་ལུ་ར་དཀའ་ངལ་ཐོནམ་ཨིན་པས་ཟེར། ད་རེས་ཡར་གྱི་ནང་རྟེན་མཇལ་ཁ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་སྐུ་རུས་མཇལ་ཁ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་མི་མང་འཛིན་སྐྱོང་གི་རིམ་པ་ཅིག་ག་གིས་སྦེ་བལྟ་འོང་ག་ཡང་ཅིན་ཁྲིམས་སྲུང་གིས་སྦེ་བལྟ་འོང་ག། ཨ་ནི་བལྟ་འབདཝ་ད་ལུ་ད་བཀྲ་ཤིས་ཆོས་རྫོང་ཁ་ཐུག་འབད་བ་ཅིན་སྒོ་ར་གསུམ་དེ་ཅིག་ཡོདཔ་སྨོ་ལགས། ང་བཅས་ར་འཛུལ་ཆོགཔ་འདི་སྒོ་ར་གཉིས་འདུག། སྒོ་ར་གཉིས་ག་ཏེ་ལས་སྦེ་བལྟ་འོང་ག་ཟེར་མི་ཅིག་འདུག་ལགས། ཡར་རྟེན་འབྲེལ་ཐང་གི་ཕར་ལས་སྦེ་བལྟ་འོང་ག་ཡང་ཅིན་མར་གྱི་འཛུལ་སྒོ་རྫོང་གི་འོག་ལས་སྦེ་བལྟ་འོང་ག་ཟེར་མི་ཅིག། ལགས་ལགས། ང་བཅས་མི་མང་གི་ཨ་ནི་འདི་ང་བཅས་ཨ་རྟག་བཟུམ་སྦེ་ར་ང་བཅས་ཁྲིམས་སྲུང་དང་བདེ་སྲུང་གིས་སྦེ་ཁོང་གིས་སྦེ་འགོ་འདྲེན་འཐབ་སྟེ་བཀའ་དྲིན་བསྐྱང་གནང་དོ་ལགས། ཏེ་ང་བཅས་འཛུལ་སྒོ་འདི་འབད་བ་ཅིན་མར་བཀྲ་ཤིས་ཆོས་རྫོང་སྒོ་ར་གཉིས་པ་ཟེར་ཞུཝ་མས་ལགས། གེཊ་ཊུ་ཟེར། མར་ལས་འཛུལ་ཞིནམ་ལས་དེ་ལས་ཡར་ཀུན་ར་ནང་ལས་ཡར་ང་བཅས་ཀྱི་མི་མང་གི་རུཊ་མེཔ་ཟེར་ཁོང་གི་ལམ་འདི་ཚུ་ག་ར་ཏིག་ཏིག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཡར་ལས་སྦེ་ཐོན་པའི་ཤུལ་དེ་ལས་ཕར་རྟེན་འབྲེལ་ཐང་གི་སྒོ་ར་ནང་ལས་གསུམ་པ་ནང་ལས་སྦེ་ཐོན་འགྱོ་ནི་སྦེ་ཨིན་ཟེར་ཞུ་ནི་ལགས། བྱོནམ་ད་མར་ལས་དེ་ལས་ལོག་ཐོནམ་ད་དེ་ཡར་ལས་སྦེ། ལགས། ཅིག་ད་ཨིན་ཚེས་12འབད་བ་ཅིན་12 13 14ལུ་མར་དུས་འཁོར་དབང་ཆེན་ཡང་ལྕང་གླིང་མི་ཐང་ནང་ལུ་སྦེ་སྐྱབས་རྗེ་རིན་པོ་ཆེ་མཆོག་གིས་གནང་དོ་བ་ལགས། ལགས། ཨ་ནི་འབདཝ་ད་ཡར་གྱི་དང་མར་གྱི་གཉིས་ཆ་ར་ཁ་ཐུག་རྐྱབ་འབདཝ་ད་མི་རེ་རེ་གཉིས་གཉིས་ཀྱིས་ཚ་གྱང་ག་ཅི་བཤདཔ་མས་ཟེར་བ་ཅིན་མ་པ་ག་ར་གི་ཐུགས་ཀྱི་ཚ་གྱང་ཡོདཔ་འོང་། ང་བཅས་དང་འབྲེལ་བ་འཐབ་མི་རེ་རེ་གཉིས་གཉིས་ཀྱིས་ག་ཅི་བཀའ་གནངམ་མས་ཟེར་བ་ཅིན་ད་ནི་ཡར་རྒྱལ་བསགས་སྡོད་པས་ཟེར། ཡར་གྱི་རྟེན་ཡང་ནམ་ཅིག་མཇལ་ཁ་མ་ཐོབ་ས་གིན་མར་གྱི་དབང་ཡང་འཇིག་འགྱོ་འབད་ནི་གི་ཉེན་ཁ་རེ་མཐོངམ་མས། ཨ་ནི་ཅིག་འཛིན་སྐྱོང་འཐབ་མི་ཚུ་གིས་ག་དེ་སྦེ་འབད་འོང་ག། འགོ་འདྲེན་འཐབ་མི་ཚུ་གིས་ཐབས་ཤེས་གནས་སྐབས་སོ་སོ་ཅིག་སྟོན་འོང་ག་ཟེར་མི་ཅིག་འདུག་ལགས། ལགས་ལགས། འདི་ང་བཅས་ཀྱིས་ཐུགས་ཁར་བཞག་ཞིནམ་ལས་ད་དྲོ་པ་ཆུ་ཚོད་7:30ལས་ར་ང་བཅས་མི་མང་མཇལ་ཁ་ཨ་ནི་སྦེ་གནང་དོ་ཟེར་ཞུ་ནི་ལགས། མི་མང་མཇལ་ཁ་ཏེ་ཕྱི་རུ་འབད་རུང་ཆུ་ཚོད་5ལྷོདཔ་བཞག་ཞིནམ་ལས་དེ་ལས་ཏ་རིག་14ལས་ལྷག་སྟེ་ཡང་ང་བཅས་ཏ་རིག་17ལྷོདཔ་བཞག་ནི་འདི་གིས་མི་མང་ཨ་ཙི་ཅིག་ཡར་མར་སྦེ་ཨ་ནི་སྦེ་ཁོང་ར་གིས་ར་ བདེ་སྡོད་བཟོ། བདེ་སྡོད་བཟོ་སྟེ་སྦེ་བྱོན་དོ་ཟེར་ཨ་ནི་སྦེ་ལས་རིམ་ཨ་ནི་སྦེ་བརྩམས་ཏེ་ཞུ་ཡི་ལགས། ལགས་སོ། ད་ཅི་འདི་མི་མང་ལུ་ང་ར་གི་ཁ་ཐུག་ལས་གསལ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་རེས་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་སྟེ་གི་སྦེ་འབད་རུང་དུས་སྟབས་ཅིག་ཁར་ཀུན་གསལ་ཕོ་བྲང་ལུ་ཏེ་ང་བཅས་ཞབས་ཕྱི་མདོས་ཆོག་གནང་དོ་ཟེར། ཨ་ནི་འབདཝ་ད་ལུ་མི་མང་ནཱ་བུ་གིས་ར་མཁྱེན་ནི་ཨིན་པས་ཟེར། ལ་ལུ་ཅིག་ཉིནམ་གཅིག་ནང་འདི་ཡར་དང་མར་གཉིས་ཆ་ར་བཅའ་མར་གཏོགས་མི་ཚུགས་པས་ཟེར། མར་ཨེབ་དང་རྐྱབ་འཛུལ་དགོ་པས། ཡར་རྒྱལ་བརྩིགས་ཏེ་གི་སྦེ་རང་གི་སྙན་དར་བཀལ་དགོ་རུང་གླུད་རྫོང་བཀལ་དགོ་རུང་ག་ཅི་བཀལ་དགོ་རུང་རྒྱལ་ནང་འགྱོ་དགོ་ནི་འདི་གིས་ཉིནམ་གཅིག་ཡར་ཉིནམ་གཅིག་མར་སྦེ་བཞག་དོ་ཟེར། ནཱ་ཐབས་ཤེས་གནས་སྐབས་འདི་ནཱ་བུ་ལས་རིམ་གཟིགས་མི་ཚུ་གིས་ར་གསུངས་གསུངསམ་ཨིན་ཟེར། ཨ་ནི་འབདཝ་ད་ཡ་ཡ་ཨ་ནི་སྦེ་ནཱ་རོ་ནང་སྲིད་ལྷན་ཁག་གི་ཁ་ཐུག་ལས་ཡར་ང་བཅས་ར་དུས་འཁོར་གྱི་དབང་ཆེན་འདི་ཨིན་པ་ཅིན་ཉིན་གྲངས་གསུམ་གྱི་རིང་ལུ་གནང་ནི་ཨིན་པས་ཟེར། སྤྱི་ཚེས་10 12 13 14ཨིན་པས་ཟེར། ཏེ་ནང་རྟེན་གྱི་རིམ་པ་ལས་བཅོས་སོང་པ་ཅིན་14ལས་འཕྲོ་མཐུད་དེ་གི་སྦེ་ར་17ཚུན་ཚོད་འདུག་ཟེར། ཨ་ནི་འབདཝ་ད་ཐབས་ཤེས་གནས་སྐབས་འདི་རང་གིས་སྒྲིག་སྟེ་གི་སྦེ་མར་ཡར་དབང་མ་ཆདཔ་ཅིག་ཡར་ཡར་ནང་རྟེན་མཇལ་ཁ་ཞུ་ནི་ཡོདཔ་ཅིག་ཏེ་རང་གིས་ར་བདེ་སྡོད་བཟོ་དགོ་ནི་མས་ཟེར། ཅིག་ནཱ་སློབ་དཔོན་ལུ་ཨ་ནི་ཅིག་ཞུ་དགོ་པས་ཟེར། ད་སློབ་དཔོན་གྱིས་ད་ཅི་འདི་གི་ཕན་ཐོགས་ཚུ་བསམ་གྱིས་མ་ཁྱབ་པ་ཡོད་པའི་གི་ལོ་རྒྱུས་གསུངས་འབདཝ་ད་ད་ཆོས་ཕྱོགས་ཀྱི་མཛད་རིམ་འདྲ་མི་འདྲ་ཡོད་འབདཝ་ད་ལུ་དེ་ནང་བཅའ་མར་གཏོགས་པར་འོང་མི་དད་པ་ཅན་གྱི་མི་སེར་ཚུ་ལ་ལུ་མགུ་འཐོམ་དོ་འོང་ནི་མས་ཟེར། ནང་རྟེན་ལེ་ཤ་འབད་བླམ་ལེ་ཤ་མཇལ་ནི་ཐོབ་འབདཝ་ད་བླམ་ཨ་ནི་གི་སྐུ་མདུན་སྨོན་ལམ་ག་ཅི་བཏབ་དྲག་ག་ཟེར། རྟེན་ཨ་ནི་གི་སྐུ་མདུན་སྨོན་ལམ་ག་ཅི་བཟུམ་བཏབ་དྲག་ག་ཟེར། ད་རིས་ཨིན་པ་ཅིན་ནང་རྟེན་ཨ་ནི་བཟུམ་ཅིག་རྒྱ་གར་རྒྱལ་ཁབ་ཀྱི་ནང་རྟེན་རྩ་ཆེ་ཏོག་ཏོ་ཅིག་སྟོན་པའི་རིང་བསྲེལ་སྟོན་པའི་གི་སྐུ་རུས་ཅིག་ང་བཅས་མཇལ་ནི་ཐོབ་འབདཝ་ད་ཨིན་ན་བཅའ་མར་གཏོགས་མི་ཚུ་ལུ་མཁྱེན་མི་ཡང་འོང་མ་པ་མ་མཁྱེན་མི་ཚུ་ལུ་དྲན་གསོ་བཟུམ་ཅིག་སྦེ་བསླབ་བྱ་བཟུམ་ཅིག་སྦེ་སློབ་དཔོན་གྱིས་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་ཨ་ནི་སྦེ་བཏབ་པ་ཅིན་ལེགས་ཤོམ་སྦེ་འགྱོ་ནི་ཨིན་པས་ཟེར་མི་ཅིག་བཀའ་གནང་བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་མ་པ་སྨོན་ལམ་བཏབ་ཐངས་ཀྱི་ཟེར་རུང་ད་རྒྱས་ཤིང་རྒྱསཔ་སྦེ་ང་ར་གིས་མི་ཤེས་ལགས། ཨིན་རུང་ད་ནཱ་ལས་བཀའ་གནང་འབདཝ་ད་ལུ་ཏེ་ང་ར་གིས་དཔེ་ཆ་འདི་ཚུ་ནང་མཇལ་ཕམ་རྒན་ཤོས་འདི་ཚུ་གི་ངག་རྒྱུན་ལས་གོ་མི་སངས་རྒྱས་ང་ཚུ་ང་གིས་ཏེ་བླ་མ་དམ་པ་གི་ཞལ་ལས་ཐོན་མི་འདི་ཚུ་ང་གིས་ཞུ་གེ་ལགས། ཏེ་ཨ་ནི་ལས་ད་རིས་ང་བཅས་ནཱ་ལུ་མར་ ལུ་སྨོན་ལམ་ཡོད། ཡར་ལུ་ཀུན་གསལ་ཕུག་ལུ་སྐྱབས་རྗེ་བདེ་མཆོག་དགེ་བཤེས་རྒྱས་པ་ར་སྐྱབས་རྗེ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་ཐོག་ལུ་གནང་དང་། ལྕང་གླིང་མའི་ཐང་ལུ་བཟུམ་ཅིག་འབད་བ་ཅིན་བླ་སྤྲུལ་གསང་སྔགས་རྙིང་མ་ག་ལུ་རིས་སུ་མ་ཆད་པའི་བླ་ཆེན་དམ་པ་འདི་ཚུ་གིས་སྦེ་གནང་དང་། དེ་ནང་ལས་ཐིམ་ཕུག་བཀྲ་ཤིས་རྫོང་ཀེའུ་རི་ནང་འབད་བ་ཅིན་སངས་རྒྱས་ཀྱི་སྐུ་རིས་ཁྱད་དུ་འཕགས་པ་ཅིག་མི་མང་ལུ་མཇལ་ཁ་ཕུལ་དོ། དེ་ནི་ཕུལ་མི་ནི་ད་རིས་ང་བཅས་ཡང་ལས་རིམ་ཨ་ནེམ་ཅིག་འགོ་འདྲེན་འཐབ་དགོ་མི་ནི་ག་ཅི་སྨོ་ཟེར་བ་ཅིན་དང་པ་འདི་འཛམ་བུ་གླིང་འདི་ནང་གི་ནད་དང་མུ་གེ་ཞི་ནི་ད་ལྟོ་དམག་འཁྲུག་གི་འཇིགས་པ་འདི་ཚུ་ཞི་ནི་གི་ཐབས་ངོ་མ་འདི་ར་ད་ང་བཅས་འབྲུག་རྒྱལ་ཁབ་ཀྱིས་འགོ་འདྲེན་འཐབ་དགོ་མི་ནི་ར་ཏེ་འབྲུག་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ནི་ནང་ལས་ཡོད་ཆོས་སྲིད་གཉིས་དང་ལྡན་པའི་རྒྱལ་ཁབ་ནི་ནང་ལས་གསང་སྔགས་རྡོ་རྗེ་ཐེག་པའི་གི་ཆོས་ཉམས་སུ་ལེན་པའི་རྒྱལ་ཁབ་འདི་ད་འཛམ་བུ་གླིང་ནང་ར་ང་བཅས་འབྲུག་རྒྱལ་ཁབ་འདི་འགོ་ལྷོད་ཡོདཔ་འདི་ལུ་ཏེ་ད་རིས་འགོ་འདྲེན་འཐབ་དགོ་པའི་དམིགས་ཡུལ་འདི་འོང་ནི་མེན་ན་ཟེར་ཏེ་ང་ར་གི་བསམ་འཆར་ཨིན་ཞུ་དོ་ལགས། ཏེ་དེ་ལས་གཅིག་འདི་ད་ང་བཅས་ཀྱིས་ངོ་མ་ར་འགོ་འདྲེན་འཐབ་དགོ་མི་གཅིག་འདི་ད་ལྟོ་ང་བཅས་ར་གི་དྲིན་ཅན་གྱི་ཕམ་ང་བཅས་འགོ་སྟོད་ཀྱི་གོངམ་ཨིན་པས། མི་དབང་ཆོས་རྒྱལ་བཞི་པ་གི་སྐུའི་འཁྲུངས་སྐར། ད་རིས་ཚུན་ཚོད་ང་བཅས་ཀྱིས་ཁོ་གི་སྐུ་ཡི་གི་གྲིབ་བསིལ་གྱི་འོག་ལུ་སྦེ་དགའ་སྐྱིད་ཀྱི་ཉིམ་ཤར། གོམ་པ་ནང་གི་ཆུ་འཐུང་། མགྲིན་པ་ནང་གི་ཉིམ་སྲོ་སྦེ་སྡོད་ཅི་ལགས། ཏེ་ནཱ་ལས་ཕར་འབད་རུང་ད་ཨ་ནི་གི་བཀའ་དྲིན་དགའ་ཚོར་ཞུ་ནི། ནཱ་ལས་ཕར་འབད་རུང་ད་མི་དབང་ཆོས་རྒྱལ་རིན་པོ་ཆེ་སྐུ་ཚེ་ཁྲི་ཕྲག་དང་འབུམ་ཕྲག་གི་བར་ན་ལུ་ང་བཅས་ཀྱི་སྐྱབས་དང་མགོན་སྦེ་འབྲུག་རྒྱལ་ཁབ་འདི་ནང་ལུ་ང་བཅས་ཀྱིས་ཞལ་ད་རིས་མཇལ་དོ་བཟུམ་སྦེ་ར་ཤུལ་མ་མཇལ་ནི་ཡོད་པའི་གི་དམིགས་འདུན་འདི་ཨིན་པས་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་སྨོན་ལམ་ནི་ག་ཅི་བཏབ་དགོཔ་སྨོ་ཟེར་བ་ཅིན་ད་རུང་མཁྱེན་མི་འདི་ཚུ་ལུ་ང་བཅས་ཀྱིས་ང་གི་ཁ་ཐུག་ལས་ཞུ་ནི་མེད་ལགས། ཞུ་ནི་ཡོདཔ་སྦེ་མེད། ཏེ་མ་མཁྱེན་མི་འདི་ཚུ་ལུ་ཨ་ནེམ་སྦེ་འབད་བ་ཅིན་ད་ངོ་མ་འདི་ར་ད་ང་བཅས་ཀྱིས་བླམ་ཅིག་གི་སྐུ་མདུན་མཇལ་ཏེ་འབད་དེ་འབད་ས་ཅིག་རུང་ཆོས་ཅིག་ཞུ་རུང་ཡར་ལུ་སྐྱབས་རྗེ་གིས་ཡར་ལུ་བཅའ་མར་ཅིག་གཏོགས་ཏེ་འབད་རུང་ཡར་བསྟན་པའི་གི་སྐུ་རིམ་འདི་གི་སྐུ་མདུན་ལུ་སྨོན་ལམ་ཅིག་བཏབ་སྟེ་འབད་རུང་ཏེ་འབྲུག་རྒྱལ་ཁབ་འདི་གིས་གཙོས་པའི་གི་འཛམ་གླིང་རྒྱལ་ཁབ་འདི་ནང་གི་ནད་དང་མུ་གེ་འཁྲུག་རྩོད་དམག་འཁྲུག་འདི་ཚུ་ཞི་བཅུག་ཟེར་མི་སྨོན་ལམ་ཅིག་བཏབ་དགོ་པའི་ཚོར་ཡི་ལགས། དང་པ་འདི་ང་བཅས་ཀྱི་རྒྱལ་ཁབ་ཀྱི་ད་རེས་ཀྱི་དམིགས་ཡུལ་འདི་འདི་ཨིན། གཉིས་པ་སོངམ་ད་ལུ་ཏེ་མི་དབང་ཆོས་རྒྱལ་བཞི་པ་གི་སྐུ་ཚེ་གི་ད་རེས་ཚུན་ཚོད་སྐུ་ཚེ་ཞབས་པད་བརྟན། སྐུ་ཚེ་ལུ་བར་ཆད་མེད་པར་སྦེ་བཞུགས་ཅིག། ནཱ་ལས་ཕར་འབད་དེ་འབད་ས་ཅིག་རུང་སྐུ་ཚེ་འདི་ལུ་བར་ཆད་བྱུང་མ་བཅུག། སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཨ་ནི་ལས་ཡར་ངོའི་ཟླ་བ་བཞིན་དུ་རུང་ང་བཅས་ཀྱིས་མཇལ་ནི་ཡོདཔ་སྦེ་བཞུགས་བཅུག་ཟེར་མི་སྨོན་ལམ་ཅིག་བཏབ་དགོ་པའི་ཁར་ལུ་ཏེ་ད་ལྟོ་ང་བཅས་རའི་གི་ཁྲི་ཐོག་གུ་བཞུགས་མི་དྲིན་ཅན་གྱི་ཕམ་མི་དབང་ཆོས་རྒྱལ་ལྔ་པ་གི་སྐུ་ཚེ་འདི་ལུ་ཡང་སྐུ་ཚེ་ལུ་བར་ཆད་བྱུང་མ་བཅུག། ཐུགས་ཀྱི་བཞེད་དོན་འདི་འབད་པ་མེད་པར་རང་བཞིན་ལྷུན་གྱིས་གྲུབ་བཅུག་ཟེར། ཏེ་ད་ལྟོ་ང་བཅས་ཀྱིས་ཕྱག་ལཱ་མཛད་དང་མཛད་བཞིན་པ་ཡོད། དགེ་ལེགས་ཕུག་ལུ་ང་བཅས་རའི་གི་མ་འོངས་པ་གི་ང་བཅས་ར་ཆ་མེད་ཀྱི་བདོག་སྟེ་མ་འོངས་པ་གི་བུ་གུ་འདི་ཚུ་གིས་སླབ་ཤེས་ཟེར་དགེ་ལེགས་ཕུག་གི་ལས་འགུལ་སྦོམ་ཆུང་ཚུ་འདི་གཞི་བཙུགས་གནང་ད། འོ་འདི་ཚུ་བཟུམ་ཅིག་འབད་རུང་ད་ལྟོ་ཕྱག་ལཱ་འགོ་བཙུགས་པའི་སྒང་ཨིན། མཇུག་མ་བསྡུ་ཚུན་ཚོད་བར་ན་ཁོ་ལུ་བར་ཆད་ག་ནི་མེད་པར་ལེགས་ཤོམ་སྦེ་ར་མཐར་འཁྱོལ་ཅན་ཅིག་སྦེ་བྱུང་། ཨ་ནི་ནང་ལས་ཀྱི་འབྲས་བུ་ལོ་ཐོག་འདི་ང་བཅས་ཀྱི་ཤུལ་མ་མ་འོངས་པ་གི་བུ་གཞི་འདི་ཚུ་གིས་སྦེ་ལོངས་སྤྱོད་དེ་སྦེ་ཨ་ནི་གི་བྱིན་རླབས་འདི་འཛམ་བུ་གླིང་ནང་ཁྱབ་བཅུག་ཟེར་མི་སྨོན་ལམ་ཅིག་བཏབ་དགོཔ་ཁག་ཆེ་ཟེར་ལགས། ཏེ་དེ་ལས་གཅིག་འདི་རིས་སུ་མ་ཆད་པའི་གི་ང་བཅས་རའི་གི་ཡོད་བསྟན་འཛིན་གྱི་སྐྱེས་བུ་དམ་པ་འདི་ཚུ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། བསྟན་པ་དང་སེམས་ཅན་གྱི་དོན་སྒྲུབ་སྟེ་སྦེ་ཚོགས་ཞིང་བཞེས་ཏེ་བཞུགས་བཅུག་ཟེར་མི་ཅིག་དང་། ཏེ་ཨ་ནི་ལས་གཅིག་འདི་ཨ་ནི་ལས་ང་བཅས་ར་མི་དབང་སྐུ་འཁོར་ལྷན་རྒྱས་ཚུ་ཡང་ད་ལྟོ་ང་བཅས་ར་ཆ་མེད་ཀྱི་དོན་དག་ལུ་གནམ་མེད་ས་མེད་ཀྱི་ལྷ་དགོན་དགོན་སྡེ་གཞན་ལས་གཞན་རྒྱལ་སྐུ་གསུང་ཐུགས་རྟེན་འདི་ཚུ་ནང་ནང་འདྲེན་མཛད། ཨ་ནི་ལས་ལྷ་དགོན་དགོན་སྡེ་འདི་ཚུ་ཕར་གནང་། དེ་ལས་ག་ར་ཁོང་གི་བཀའ་དྲིན་སྐུ་དང་གྲིབ་མ་ཨིན་ལགས། ད་ལྟོ་ང་བཅས་ཆ་མེད་ཀྱིས་མཇལ་ཚུགས་མི་འདི་ཕྱག་དང་མཆོདཔ་ཕུལ་ནི་ཡོད་མི་ག་ག་ས་ལས་ཕར་ཆོས་ཞུ་ནི་ཡོད་མི་འོ་ཚུ་ཡང་ད་མི་དབང་མངའ་བདག་རིམ་བྱོན་དང་སྐུ་འཁོར་འདི་ཚུ་གི་སྐུ་དང་གྲིབ་མ་ཨིན། ཏེ་སྐུ་འཁོར་ལྷན་རྒྱས་འདི་ཚུ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་ཏེ་བཞུགས་བཅུག་ཟེར་མི་གི་སྨོན་ལམ་ཅིག་བཏབ་པ་ཅིན་ཨ་ནི་གིས་མི་འཐུས་ག་ཟེར་ལགས། ཏེ་དེ་བཏབ་མ་ཤེས་པ་ཅིན་ཏེ་བྱང་ཆུབ་སེམས་མཆོག་རིན་པོ་ཆེ་ཟེར་མི་ནི་ལྕོགས་སྦེ་དེ་ནི་ལས་སྨོན་ལམ་ཅིག་བཏབ་སྦེ་འབད་ད་པ་ཅིན་ཟེར་མི་མནོ་བསམ་ཅིག་བཏང་ཡི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། མ་བཏུབ་བཏུབ་སྦེ་གསུངས་ཏེ་ཟེར། ད་ནང་སྲིད་ལྷན་ཁག་ལུ་མཇུག་ཅིག་ཨ་ནི་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ནང་རྟེན་ཨིན་པས། ད་རེས་བཟུམ་ཅིག་འབད་བ་ཅིན་སངས་རྒྱས་ཀྱི་སྐུ་རུས་ཨ་ནི་སྦེ་མཇལ་ཁ་གནང་འབདཝ་ད་འབད་ཆོགཔ་དང་མ་ཆོག་པའི་གི་རིམ་པ་ཅིག་སྒྲིག་སྟེ་ཡོད་ག་ཟེར། གང་ཤེས་ན་ཨ་ནི་བཟུམ་མའི་གི་མཇལ་ཁ་རེ་ཡོད་འབདཝ་ད་པར་ཅིག་ཁར་བཏབ་མ་ད་ཟེར། ལགཔ་ཕར་བཟློག་མ་ད་ཟེར། ད་མི་གི་རེ་བ་འདི་འབད་བའི་སྒང་ལས་མར་ལས་རྒྱལ་བཙག་གནམ་མེད་ས་མེད་དཀའཝ་སྤྱད་དགོ་ཡི། ཨ་ཡོད་ལྷོདཔ་ད་ང་བཅས་ནང་རྟེན་དང་གཅིག་ཁར་འགྱིག་འདི་གིས་སྦེ་པར་བཏབ་དགོ་པས་ཟེར། ནང་རྟེན་ཅིག་པར་བཏབ་སྟེ་གིས་སྦེ་ང་གཞན་ཁར་བཀྲམ་དགོ་པས་ཟེར་མི་གི་རེ་བ་རེ་ཆེ་བསྐྱེད་མི་ལེ་ཤ་འོང་ཟེར། ཨ་ནི་འབདཝ་ད་ཨ་ནི་ཚུ་ནང་ལས་འབད་ཆོགཔ་དང་མ་ཆོག་པའི་གི་ལམ་སྟོན་བསླབ་བྱ་ཅིག་ལྷན་ཁག་གིས་ག་ཅི་གནང་ནི་ཡོད་ཟེར། ལགས་སོ་ལགས། འདི་ང་བཅས་ལྟ་བུ་ར་མཛད་དོ་བཟུམ་སྦེ་ལྷ་ཁང་དང་རྫོང་གཞིས་ཀྱི་སྒྲིག་གཞི་ལྟར་དུ་ང་བཅས་ཀྱི་ལྷ་ཁང་སྒྲིག་གཞི་ལྟར་དུ་ནང་ན་ལུ་པར་བཏབ་ནི་མེད་ནི་འདི་གིས་ཀུན་རིག་གི་ནང་ན་ལུ་དང་ཏེ་ནང་རྟེན་གྱི་རྩ་བ་ལས་ཕར་ང་བཅས་ཀྱིས་པར་བཏབ་ནི་གི་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ཨིན་ལགས། ཏེ་པར་བཏབ་མ་གཞི་ང་བཅས་ཀྱིས་པར་འདི་ཚུ་ཡང་ང་བཅས་ཀྱིས་སྦེ་བཀྲམ་སྤེལ་འབད་འོང་ཟེར་ཞུ་ནི་ཨིན་ལགས། མི་འདི་ཚུ་ཁོང་ར་གི་བདེ་སྡུག་དང་འཁྲིལ་ཏེ་གིས་སྦེ་མཆོད་བཤམ་ནང་བཞག་ནི་གི་དང་སྨོན་ལམ་བཏབ་ནི་གི་རྟེན་སྦེ་ཞུ་ནི་ཨིན་པ་ཅིན་ང་བཅས་ཀྱིས་བཏབ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ང་བཅས་ར་གིས། ལགས་སོ། ཅིག་ལྷན་ཁག་གི་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་གསུང་དགོཔ་ཡོད་ག་ལགས། མེད་ལགས། མེད་པ་ཅིན་ང་བཅས་ར་ཏེ་པར་བཏབ་ཆོགཔ་དང་མ་ཆོག་པའི་གི་རིམ་པ་གི་ཐད་ཁར་འབད་བ་ཅིན་གངས་ཅན་ནང་རྟེན་ཚུ་མཇལ་ཁ་ཡོད་དོ་བཟུམ་སྦེ་ར་ཨིན་ཟེར་ནཱ་ལས་བཀའ་དང་འདི་གནངམ་ཨིན་པས་ཟེར། ཨིན་ན་ལུ་པར་བཏབ་ནི་གི་གོ་སྐབས་རང་ལེན་སྡོད་པས་ཟེར། རང་གི་སྟེང་དང་དཀའཝ་སྤྱད་མི་ཚུ་ཕྱི་ནི་གི་ཉེན་ཁ་ཡང་འདུག། ཨ་ནི་འབདཝ་ད་མི་མང་གིས་འདི་ཐུགས་ཁར་བསྣམས་ཏེ་གི་སྦེ་གཟབ་གཟབ་གཟིགས་འོང་མནོ་བའི་གི་རེ་བ་ཡོད་ཟེར། ད་མཇུག་ཅིག་ཨ་ནི་བཟུམ་མའི་ཐད་ཁར་ལྷོདཔ་ད་ལུ་མི་ལེ་ཤ་སྤུངས་ནཱ་མཁན་པོ་གི་ཁ་ཐུག་ལས་བཀའ་སློབ་ཆུང་ཀུ་ཅིག་གནང་དགོ་ནི་མས་ཟེར། མི་ལེ་ཤ་སྤུངས་པའི་སྒང་ལས་ཏེ་མ་པ་ཨིན་རུང་གི་དམིགས་གཏད་འདི་ཕར་ཆོས་ཞུ་བ་ནང་རྟེན་མཇལ་བ་སྨོན་ལམ་བཏབ་པ་ཨིན་པས། ཨིན་རུང་མི་ལེ་ཤ་སྤུངས་བཟུམ་སྦེ་སྟབས་བདེཝ་མ་བདེཝ་ཆུང་ཀུ་རེ་ཐོནམ་མས་ཟེར། ཨ་ནི་འབདཝ་ད་ཨ་ནི་བཟུམ་ནང་ལུ་བཟོད་པ་སྒོམ་སྟེ་གི་སྦེ་དམིགས་དོན་འདི་ར་མནོ་བསམ་བཏང་ནི་མ་གཏོགས་ཨ་ནི་བཟུམ་མའི་གི་ཁོང་ཁྲོ་རེ་ལང་འཐབ་འཛིང་རེ་འབད་མ་ད་གཟབ་ཏོག་ཏོ་སྦེ་མཛད་གནང་ཟེར་སྐར་མ་གཅིག། ལགས་སོ། ད་ནི་ང་བཅས་ཀྱིས་ད་ཅི་རུང་རྒྱས་ཤིང་རྒྱས་པའི་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཞུ་ཡི། ཏེ་མར་ལུ་ང་བཅས་ཀྱི་ཁ་ཐུག་ལས་ཡོད། ཁྲིམས་སྲུང་ཡོད། བདེ་སྲུང་ཡོད། ཡང་ནང་ན་ལུ་ཡང་དེ་དང་འབྲེལ་གྱི་ཉིནམ་འདི་ནང་བདག་འཛིན་འབད་མི་རྒྱ་ས་ཡོད། དེ་ནི་ལས་ང་བཅས་ཀྱི་དུས་ཚོད་ལས་འབད་དེ་འབད་ས་ཅིག་རུང་ཉིན་གྲངས་ལྔ་དེ་ཅིག་གི་དུས་ཚོད་ཡོད། དེ་ནི་ལས་ཉིནམ་གཅིག་ར་དྲོ་པ་ཆུ་ཚོད་7:30ལས་ཕྱི་རུ་ཆུ་ཚོད་5ཚུན་ཚོད་ཡོད། ཨ་ནི་འབདཝ་ད་ལུ་ཏེ་མི་མང་འདི་ཚུ་གིས་མཇལ་འོང་པའི་སྐབས་སུ་ལུ་ནི་ནང་ལུ་ང་མཇལ་མ་ཚུགས། ང་ད་ལྟོ་ར་ཧེ་མ་མཇལ་དགོ། ངེ་གི་ཧེ་མ་མི་འདི་ཡར་སོ་ལོ་ཟེར་མི་གི་ཐུགས་བསམ་བཞེས་ཏེ་འབད་བ་ཅིན་དེ་ནི་ལས་རྟེན་མཇལ་གྱི་ཕན་ཡོན་མི་འོང་པར་དེ་ནི་ལས་ཉེས་པ་འཁྲི་འོང་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རྒྱུད་ལུ་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་གྱི་སྒོ་ལས་སྦེ་འགྱོ། ང་ཧེ་མ་མཇལ་ནི། ང་ཧེ་མ་འབད་དགོ། ངེ་གི་འདི་ར་འབད་དགོ་ཟེར་ཡར་སོང་པ་ཅིན་ནི་ཕར་ང་རྒྱལ་གྱི་དབང་དུ་འགྱོ་དགོ་ལས་ནི་གི་ཕན་པ་མི་ཐོབ། ནི་གི་ཡ་གི་རྟེན་གྱི་བྱིན་རླབས་ཞུགས་མ་ཚུགས། རང་རྒྱུད་ལུ་སྡིག་པ་འཁྲི། ནི་ལས་མི་གཞན་གྱི་རྒྱུད་ལུ་རང་ལས་བརྟེན་ཏེ་སྦེ་ཕར་ལོགམ་ཅིག་ད་རུང་ནི་གི་སྦེ་ལམ་ལོག་པ་ལུ་འཁྲིད་ནི་ཉེན་ཁ་ཡོད། དེ་ནི་ལས་སྦེ་ཨ་ནི་འབདཝ་ད་ལུ་ག་དེ་དྲག་དྲག་གཟབ་གཟབ་སྦེ་མཛད། དེ་ནི་ལས་ཐུགས་སྨོན་ནི་རྟེན་གྱི་སྐུ་མདུན་ལས་ཐུགས་སྨོན་ནི་ལེགས་ཤོམ་སྦེ་གནང་འབད་བ་ཅིན་ཨ་ནི་གིས་འཐུས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་ནི་གི་ནཱ་བྱོན་པ་མ་ཚད་རྒྱས་བསྡུས་རན་ཏོག་ཏོ་སྦེ་མི་མང་གིས་མཁྱེན་དགོཔ་ཚུ་འདི་མ་ཚད་གསལ་བོ་སྦེ་གསུངས། བཀའ་དྲིན་ཆེ་ཨིན་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ག་ར་གིས་སྐུ་རིམ་མཇལ་ཁ་ཞུ་ནི་གི་དོན་ལུ་ནཱ་ལྷན་ཁག་དང་གྲྭ་ཚང་གི་ཁ་ཐུག་ལས་གནང་མི་གི་ལམ་སྟོན་དང་བསླབ་བྱ་དང་འཁྲིལ་ཏེ་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་12ལས་བདུན་ཕྲག་རེའི་ནང་ཞག་གྲངས་དེ་ཡང་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཨིནམ་ད་དུས་ཚོད་གསརཔ་ལུ་བསྒྱུར་བཅོས་འབད་ཞིནམ་ལས་ཞབས་ཏོག་ཚུ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་བྱིན་འོང་ཟེར་མས། ཨིན་རུང་ཁག་ཆེ་བའི་ཞབས་ཏོག་དཔེར་ན་ཉེན་སྲུང་གད་སྙིགས་སྤྲོད་ནི་དང་བསྐྱར་གསོ་ཐོ་བཀོད་དང་འབྲེལ་བའི་ཡིག་ཆའི་ལཱ་དེ་བཟུམ་སྦེ་ཚོང་མགྲོན་པའི་ཞབས་ཏོག་ཚུ་གཟའ་ཉིམ་དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1ཚུན་ཐིམ་ཕུག་ཡིག་ཚང་ཕུན་ཚོགས་གླིང་ཡིག་ཚང་བསམ་གྲུབ་ལྗོངས་མཁར་བ་སྦིས་ས་སྤ་རོ་བ་འཇོ་ཐང་ཁུ་རུ་ཐང་ཀྲོང་གསར་བུམ་ཐང་རྩི་རང་དགེ་ལེགས་ཕུག་བསམ་རྩེ་མོང་སྒར་དེ་ལས་བཀྲ་ཤིས་སྒང་ཡན་ལག་ཡིག་ཚང་ཚུ་ལས་ཕུལ་འོང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཆོས་སྒྲོན་ཨིམ་པོརཊསི་གིས་ཨེཊ་ལེབེན་གྱི་རྩ་བར་ཡོད་པའི་མཱལ་ཊི་པར་ཀིང་ནང་ལུ་སྦེ་རང་གི་ཁྱིམ་ནང་ལུ་ཉེར་མཁོ་ཆེ་བའི་ཅ་ཆས་དང་ཐབ་ཚང་གི་ཅ་ཆས་ཚུ་གོང་ཚད་བརྒྱ་ཆ་50ལས་70གི་བར་ན་མར་ཕབ་སྦེ་བཙོང་དོ་ཡོདཔ་ལས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་77160099གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་མེ་ཇེསི་ཊིག་ཊེ་རེ་ཝེལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866220དང་179048692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་15ལས་ས་གནས་རྣམ་གླིང་ལུ་ཟམ་བཟོ་སྐྲུན་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་འོས་འབབ་ལྡན་པའི་རིན་བསྡུར་པ་ཚུ་ལུ་གསལ་བསྒྲགས་འབད་མི་ནང་མེག་བུག་ཨེར་M4་དང་འཕྲུལ་རིག་པའི་སྒྲིག་གོ་དེ་ལས་རྒྱང་བསྒྲགས་ཁང་མཁོ་ཆས་བཀྲམ་སྤེལ་གྱི་རིན་བསྡུར་བཙུགས་ས་འདི་དམིགས་བསལ་གྱིས་རྒྱལ་ཡོངས་གཞུང་འབྲེལ་ངལ་གསོ་སྦེ་གསལ་བསྒྲགས་འབད་ཡོད་མི་དང་བསྟུན་སྤྱི་ཟླ་11་པའི་སྤྱི་ཚེས་18་ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་གོང་འཁོད་རིན་བསྡུར་བཙུགས་ཚད་བསྒྱུར་བཅོས་འབད་ཡོད་མི་འདི་ཐུགས་ཁར་བསྣམས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117004་དང་174314དང་17431416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000་ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500་རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་12་པའི་སྤྱི་ཚེས་6་ལས་གནམ་གྲུའི་ནང་ལུ་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དེ་བཟུམ་སྦེ་སྤྱི་ཟླ་12་པའི་སྤྱི་ཚེས་21་ལས་ཉིན་གྲངས་11་གི་རིང་བག་དྲོ་ར་ལས་སྦེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དེ་ལས་ཨ་ཇན་ཏ་དང་ཨེ་ལོ་ར་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཉེན་བཅོལ་གྱི་འཐུས་ཚུ་ལེགས་ཤོམ་སྦེ་ཡོདཔ་མ་ཚད་སྣེ་ཤནཔ་དང་འགོ་འདྲེན་པ་ཡང་ཧེ་མ་ལས་ཉམས་མྱོང་ཡོད་མི་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025་སྤྱི་ཟླ་12་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12་པའི་སྤྱི་ཚེས་8་དྲོ་པ་ཆུ་ཚོད་10་གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I'm Pup Khem. Our main stories tonight. Their Majesties and Prime Minister Modi graced the inauguration of Kalachakra Empowerment in Thimphu. India reaffirms strong support for Bhutan's development and Gelephu Mindfulness City. And new Ngultrum notes commemorate His Majesty the Great Fourth's 78th birthday. In a historic and spiritually profound moment, the Kala Chakra, Wheel of Time Empowerment, was inaugurated at Janglimithang today. The sacred ceremony was graced by Their Majesties, His Majesty the Fourth Druk Gyalpo and Prime Minister of India, Narendra Modi. The sacred event drew tens of thousands of devotees in prayer and devotion, marking a powerful gesture of spiritual unity and friendship between Bhutan and India. Their Majesties the King and Gyaltsuen, His Majesty the Fourth Druk Gyalpo and the royal family graced the inauguration of the Kala Chakra at Janglimithang today, together with Prime Minister of India Narendra Modi, who was in Bhutan on the occasion of His Majesty the Fourth Druk Gyalpo's 70th birth anniversary. Their Majesties, Prime Minister Modi and His Holiness the Je Khenpo lit butter lamps in the Kala Chakra Mandala. His Majesty the King and Prime Minister Modi then inaugurated the Kala Chakra Wheel of Time initiation and empowerment together with His Majesty the Fourth Druk Gyalpo and His Holiness the Je Khenpo. The three-day Kala Chakra empowerment, presided over by His Holiness the Je Khenpo, is among the most profound and rare teachings in Vajrayana Buddhism. Following the inauguration, His Majesty the King personally saw off Prime Minister Modi at Paro Airport. As the Kala Chakra empowerment unfolds, over 100,000 devotees gathered on the first day at Changlimithang, filling the venue to its full capacity. Many occupied every available space to witness the sacred ritual and receive blessings. ཏེ་ང་བཅས་ར་རྫོང་ཁག་སྐད་ཅིག་མི་ཟེར་ག་ར་ནཱ་འཛོམས་འབདཝ་ད་ཏེ་ཤོང་ས་ར་མིན་ནུག་ལགས། It's difficult to find space inside as people from all 20 districts have gathered here. Many elderly people and even monks are not able to get in. Even if you can't hear the prayers, we are praying for all sentient beings. བླམ་སྤྲུལ་སྐུ་དེ་ཚུ་གིས་ཐུགས་སྨོན་ཨ་ནེམ་གནངམ་ད་ཟེར་ང་བཅས་སྨོན་ལམ་ཨ་ནེམ་སྦེ་ཏེ་བཏབ་དོ་ཟེར་ཞུ་ནི་ལགས། ནཱ་ལས་ཕར་ཏེ་ཨ་ནི་སྦེ་ནང་ན་དང་ཕྱི་ཁར་འབད་དེ་འབད་རུང་ང་བཅས་ཏེ། No matter where we are, whether inside or outside the venue, I feel it's the same. I'm just praying that all sentient beings are free from suffering. It's the sense of devotion that truly matters. ག་ཏེ་ཡང་ཏེ་དམག་འཁྲུག་དང་ནད་མུ་གེ་དམག་འཁྲུག་དེ་གིས་མ་ཚད་པར་འབྱུང་བ་བཞི་གི། At this time, many countries are affected by war and epidemics. Moreover, natural calamities are causing great harm. So even if I don't know much, I came here to play my part in ending those sufferings by praying for peace. ག་ནི་ར་མ་ཤེས་རུང་སྨོན་ལམ་ཨ་ཙི་ཅིག་བཏབ་ནི་སྦེ་ཏེ་བཏབ་ནི་སྦེ་འོངམ་ཨིན་ཟེར་ཞུ་ནི་ལགས། Following the empowerment, the Global Peace Prayer Festival will transition to the Gelongma or nuns' ordination ceremony scheduled from 15th to 19th November at Tsalung Mafe. As prayers for global peace and compassion resonate through Changlimithang, the sacred teachings are expected to inspire harmony, wisdom, and unity among all who attend and beyond. Kezang Chopel for BBS News. During the state visit, Prime Minister Modi expressed India's readiness to continue supporting Bhutan in achieving its development priorities and promoting sustainable growth of the 13th Five-Year Plan. He also assured full support of his country for the Gelephu Mindfulness City. Prime Minister Narendra Modi announced the establishment of an immigration checkpost at Hatisar, Assam, to facilitate the easy movement of investors and visitors to Gelephu. During a press conference yesterday, representatives of India also shared that the two railway projects connecting Gelephu to Kokrajhar and Samsi to Banarhat will establish a committee to ensure the completion of the rail links on time. Rail links are part of our efforts to enhance connectivity between India and Bhutan, and we've taken number of measures. We have strengthened road connectivity. We have established immigration check post and integrated check post like the one in Darranga. We have set up an inland waterways terminal in Jogighopa, which is also near Gelephu. With an announcement of concessional line of credit of 40 billion rupees, the Government of India also said the credit will focus on the energy sector. We are always guided by the priorities of the recipient country, our partner country. So eventually it will be for the Government of Bhutan to select its projects which will be funded under this concessional line of credit. I must specify that this is a concessional line of credit which is being extended by Government of India. Additionally, the two countries decided to resume work on the main dam structure of the 1,200 megawatt Punatsangchhu 1 hydroelectric project. The construction of the Punatsangchhu 1 dam was halted since 2019 due to geological issues. We have reached a mutual agreement on how to complete Punatsangchhu 1, which had been stopped for a long time. So now, our cooperation will be to complete that project as soon as possible. Besides, India also granted land for the construction of a Bhutanese temple and guest house in Varanasi. As the two nations continue to strengthen their partnership across sectors, the visit reaffirms the enduring friendship and cooperation. Singye Dema, BBS News. Unlike other districts, this year's celebration of His Majesty the Fourth Druk Gyalpo's birthday in Gelephu took a unique cultural turn. Residents marked the special day with tomza, food lovingly packed in tora or cloth. It's a symbolic gesture to honor His Majesty's emphasis on cultural preservation, one of the four pillars of gross national happiness. The melody of devotion fills the air at the Gelephu public ground as hundreds gather to celebrate the birth anniversary of His Majesty the Fourth Druk Gyalpo. In the finest gos and kiras, people from all walks of life joined the celebration, singing, dancing, and expressing their heartfelt gratitude to His Majesty through cultural performances and programs. But what made this year's celebration in Sarpang truly unique was tomza, food packed in toras and bangchungs, brought from home and shared with others. ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག། One of the pillars of GNH introduced by the Great Fourth is the cultural preservation. We thought of paying our respect to His Majesty by celebrating this way and also teaching our younger generations about Tomza culture that has been there for ages. དང་པོ་ལུ་ཚུད་པའི་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་ཟ་མི་འདི་འདི་ཨིན་ཟེར་ཞུ་ནི། Officials and residents from nearby gewogs, thromde, dzongkhag offices and schools all brought food from their homes, displaying and sharing in a spirit of togetherness and gratitude. ད་རིས་ཀྱི་ཚོར་སྣང་འདི་མ་འདྲཝ་ཅིག་སྦེ་ར་ཚོར་ཡི་ཟེར་ཞུ་ནི་ལགས། It's a very different experience this time, bringing our own packed lunches in the form of tomza and having it among the people in front of His Majesty's portrait. It feels wonderful to share a meal with friends and family like this. ང་ལུ་རྩིས་འདི་གིས་སྦེ་ཏེ་དེ་བཟུམ་མའི་གི་ཏེ་ཚོར་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ང་ནཱ་ཤིས་ཙ་ནང་སྦེ་ལོ་ངོ་25་དེ་ཅིག་འགྱོ་ཡི་ཞུ་ནི་ལགས། I have lived in Gelephu for 25 years, but I have never been part of such a celebration before. Today, I am really happy and proud to join, and I wish His Majesty good health and long life. གནམ་མེད་ས་མེད་བཀའ་དྲིན་བསམ་གྱིས་མ་ཁྱབ་པ་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། Filled with music, food, and laughter, the celebration brought the community closer, blending festivity with a deeper cultural meaning. Officials say they plan to continue the Tomza tradition in future events as well. For Pasang Dorji in Gelephu, this is Devika Pradhan for BBS News. The Royal Monetary Authority has introduced a new set of Ngultrum banknotes to mark the 70th birthday of His Majesty the Fourth Druk Gyalpo. The new notes, which will be in use from January next year, are made of durable, eco-friendly polymer. Each note carries special meaning. The 1,000 Ngultrum note honors the first king, the 500 Ngultrum note celebrates the fourth Druk Gyalpo, and the 100 Ngultrum note highlights the reign of His Majesty the King. The authority says old notes will still be valid. These new notes reflect Bhutan's unity, culture, and national pride. Trashigang now has a recreational park. What was once a barren land filled with huge boulders and thick bushes in Lungten Zampa has been transformed into a beautiful green space. The recreational park was inaugurated yesterday, coinciding with the 70th birthday of His Majesty the Fourth Druk Gyalpo. The area had remained barren, covered with huge boulders and thick bushes for more than two decades after a flood in 2004. The area is located along Rangjung Trashigang Highway. The development works began in February this year. ཏེ་ཧེ་མ་འབད་བ་ཅིན་འདི་རྐང་ལུང་ལུ་ཡོད། རྐང་ལུང་ལུ་འབད་བ་ཅིན་གནམ་གཤིས་གནས་སྟངས་ཡང་བསིལ་དྲགས་འབད་ནི་འདི་གིས་ཏེ་འདི་ནང་ལུ་ས་གོ་ཡང་ Earlier, we go to Kanglung, but the place is cold. This new park is not far and the place is suitable without much risk. མ་རིངམ་སྦེ་ཏེ་ས་གོ་གི་ཨ་ནི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ། དཔེ་ཆ་ལྟ་སྡོད་པའི་སྐབས་སུ་ལུ་ང་བཅས་འདི་ཊེན་ཤཱན་ཨ་ཙི་རེ་འདི་མ་པ་ལས་འོང་སྨོ་ལགས། ཏེ་ཨ་ནི་བཟུམ་ While studying, we students often get stressed. With such facilities, we can enjoy the fresh air and rest peacefully. ཆུ་གི་སའུནཌ་ཚུ་ཡང་གོ་སྦེ་ནཱ་ལུ་ག་ཡང་མེད་ནི་འདི་གིས་པིསི་ཕུ་ལི་སྦེ་སྡོད་ཚུགས་བཟུམ་མཐོང་། Trashigang District Administration developed the 5.5 million ngultrum park with financial support from the Government of India. Once a forgotten stretch of land now becomes a place where families gather, children play, and the community comes alive again. For Sonam Dargay in Trashigang, this is Devika Pradhan for BBS News. A bear mauled a 37-year-old woman earlier this afternoon at Pendagang village in Samtse's Nogegang Gewog. According to sources, the woman was moving a water sprinkler in her cardamom field near her house when the bear attacked. She reportedly sustained serious injuries while trying to protect her face. The woman was airlifted to the National Referral Hospital for treatment. She is reported to be conscious but have a major wound on her head and other parts of her body. It is the responsibility of parents to take care of their children. However, society also plays an important role in ensuring that every child grows up safe and protected. Through ReNEW's integrated program for child protection, local leaders and volunteers are taking ownership of ensuring the safety of children in their communities. Local leaders and volunteers from Tungna and Lokchina Gewogs, including relevant agencies, recently came together. Participants shared that children in remote areas have fewer opportunities and are often more vulnerable to abuse and exploitation. They said such initiative has helped them understand the crucial role a community plays in ensuring a safe and nurturing environment for every child. ཨ་ཙི་ཅིག་ད་ལྟོ་ལུ་གཡུས་ཁ་ལུ་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འཕྲོད་མ་ཚུགས་པར་ཡོད་ཟེར་ཞུ་ནི་ལགས། People in our village still lack information on child protection. Children in the Gewog are not safe. This doesn't mean all are not safe, but there are a few who are not. That is because people are not aware of the community's responsibility. However, from here on, we will create awareness. ཏེ་ང་བཅས་གོ་བ་བརྡ་སྤྲོད་འདི་ཚུ་སྤྲོད་དེ་རུང་ནཱ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་པའི་སྒང་ལས་ཏེ་ག་ར་གིས་ཧ་གོ་ནི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཉིནམ་གཅིག་གི་སྦྱོང་བརྡར་འདི་གིས་སྦེ་ཏེ་ད་ང་བཅས་ར་གི་ ཏེ་རྒེད་འོག་ནང་ལུ་ཏེ་ད་གནམ་མེད་ས་མེད་ཕན་ཐོགས་འབྱུང་ནི་ཨིན་པས། This workshop will benefit our community a lot. We will now create awareness and work towards ensuring child protection in our gewog. ཏེ་བསླབ་བྱ་དང་ལམ་སྟོན་འདི་ཚུ་བྱིན་ནི་གི་ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་ད་ས་གནས་ཀྱི་མི་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་གིས་འདི་མ་པ་ལས་ར་མི་ཤེས་པས། Since our people are illiterate, they do not know about it. However, from here on, with renewed support, we commit to create awareness. ནུག་འདི་བཟང་དོ་བཟུམ་སྦེ་འབྱུང་ནི་མས་ཟེར་ཞུ་ནི་ཨིན། According to RENEW, child protection systems aim to protect children before harm occurs, ensure quick and effective help for those who experience harm, and make sure everyone knows their roles and responsibilities in keeping children safe. ང་བཅས་ར་ཁྲོམ་ཁ་ལས་ཕར་འབད་བ་ཅིན་འདི་རུང་ཞབས་ཏོག་ཕུལ་མི་འདི་ཚུ་ག་ར་ནཱ་སྦོ་ལོགས་ཁར་འབད་ནི་འདི། Children in urban areas have easy access to every service and is convenient. In case of any mishap to children in remote areas, they do not get immediate support. Therefore, we want the community to take the responsibility. With necessary skills and knowledge, they can intervene with a shared responsibility. འདི་ཚུ་ཡོད་པ་ཅིན་ང་བཅས་ར་ད་ཨ་ནི་shared responsibility འགྱོ་ནི་མས་ཟེར། In the first phase of the project, community-based child protection mechanisms will be established in Chhukha, Dagana and Samtse. According to RENEW, these three districts have low disclosure rates of sexual and domestic violence, mainly due to stigma, fear, and prevailing cultural norms. If it goes well, RENEW has plans to extend the initiative in other gewogs as well. As communities take the lead in protecting their children, RENEW's initiative reminds everyone that safeguarding a child's future is not just the duty of parents or institutions, it is a shared responsibility. For Kinley Dema in Phuentsholing, Tshering Zam, BBS News. Recap of our main stories. Their Majesties and Prime Minister Modi graced the inauguration of Kalachakra Empowerment in Thimphu. India reaffirms strong support for Bhutan's development and Gelephu Mindfulness City. And new ngultrum notes commemorate His Majesty the Great Fourth's 70th birthday. In the weather forecast, partly to mostly cloudy weather is expected across the country during the next 3 days. Wind gusts are likely over a few places in the northern and western parts of the country during the same period. That ends the news from BBS. All our stories are on our website bbs.bt and our social media pages. Thank you for being with us. See you next time with more news and updates. The Rabdey business community, civil servants, students and the people of Samdrup Jongkhar Dzongkhag joined the nation in celebrating the 70th birth anniversary of His Majesty the Fourth Druk Gyalpo. With profound respect and gratitude, they offer their heartfelt prayers and best wishes for His Majesty's good health, long life and everlasting happiness. On the auspicious occasion of the 70th birth anniversary of His Majesty the Fourth Druk Gyalpo, the National Council of Bhutan joins the nation in offering their deepest reverence and heartfelt gratitude for His Majesty's extraordinary leadership, profound wisdom, and long life sacrifices for the Tsawa Sum. With utmost devotion and loyalty, they offer their humble prayers for His Majesty's good health, long life, and eternal blessings upon our kingdom. བཀའ་དྲིན་ཆེ་མི་དབང་མཆོག། Long live Your Majesty. On the auspicious occasion of the 70th birth anniversary of His Majesty the Fourth Druk Gyalpo Jigme Singye Wangchuck, the board, management and the staff of the Royal Monetary Authority of Bhutan join the nation in offering their deepest respect, heartfelt gratitude and sincere felicitations for His Majesty's unparalleled wisdom, visionary leadership and lifelong selfless dedication to the peace, progress and prosperity of Bhutan. On this auspicious occasion of the 70th birth anniversary of His Majesty the Fourth Druk Gyalpo, the board, management, and employees of Bhutan Development Bank Limited join the nation in offering our deepest reverence and heartfelt felicitations. We extend our solemn prayers for His Majesty's perpetual happiness, good health, and long life. We remain eternally grateful for the visionary leadership that established gross national happiness, which continues to guide our mission of equitable national development. The management and employees of the National Pension and Provident Fund convey their warmest felicitations on the auspicious occasion of the 70th birth anniversary of His Majesty the Great Fourth. Your Majesty's visionary leadership has been an enduring source of inspiration, guiding the nation toward peace, progress, and prosperity. May this special occasion be graced with continued blessings of good health, happiness, and long life. As the nation celebrates the 70th birth anniversary of Fourth Druk Gyalpo Jigme Singye Wangchuck, the board, management, and the employees of the Bhutan Broadcasting Service would like to pray and offer our Tashi Delek to His Majesty's good health, long life, and happiness. The BBS family would like to offer our heartfelt gratitude to His Majesty the Fourth Druk Gyalpo for his unparalleled compassion, enlightened leadership, selfless sacrifices, and dedicated service for the well-being of the nation. We would like to take this opportunity to rededicate our service to the Tsawa Sum. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Kuzuzangpo and a very warm welcome to this BBS program. I'm Kinzang Lhaden. The much-awaited spiritual event, the Global Peace Prayer Festival, is underway in the country, bringing people together in a spirit of unity, devotion, and peace. Adding to the sacred and festive atmosphere, the holy relics of Lord Buddha have arrived in the country from India on Saturday. To learn and understand more about the relics and the program surrounding them, I'm joined by His Eminence, the 8th Palga Rinpoche of Dzigar Drukpa, who is part of the delegation accompanying the relics, and Karma Yeshe, conservator at the Department of Culture and Dzongkha Development la. Welcome to the program la. Yes. So, Rinpoche, could you tell us about the sacred relics that have arrived in the country on Saturday la? Basically, these are the actual bones of the Buddha, and there are two pieces. It's housed in a case that is the shape of a pyramid. So you can see it on two sides. The other back sides are empty. So two sides are visible, and there are two relics embedded in that case. Right now, it's in the Thimphu Dzong, and we brought them, like you said, on Saturday. Our delegation is around 30 people, a strong delegation with 10 Sangha members. I'm the sole Rinpoche in that group, and we brought them from New Delhi to coincide with this holy gathering of the Global Peace Prayer Festival. Yes. Could you tell us more about the origin of the relics? Yeah. So basically, the origin is, you know, it's Buddha's own bones. So relics, you know, ringsel, the word that we use in our languages. Ringsel can be, you know, different kinds. Generally, the ringsel that we talk about, they look like small pearls, very small, round, you know, and they're actually born out of a bone fragment or a tooth. So, like, they're like the children, okay? So we call them, like, the child ringsel or something. They're also very holy, don't get me wrong, but not the same significance as the bone itself of the Buddha or the tooth, you know. So these are the bones of the historical Buddha, and more than 2,500 years old. And I think we have to consider ourselves very fortunate that not only they exist in our time, that we can see them, and we can visit them, but this time we don't have to visit them. And in a very spontaneous way, I think both the governments were thinking of bringing the relic to Bhutan, but then somehow, out of spontaneity, I think out of all our good karma, it just has happened so that it was available for exhibition at this time, coinciding with the 70th birthday of the great fourth king of Bhutan, and with this Global Peace Prayer Festival. And I think also very spontaneous is that the Honorable Prime Minister of India, Modi ji, is also available at this time, and he's making time to come. I think he'll be attending on the 11th. So, yeah, it has been very karmic and very spontaneous. Yes. And talking about the relics being brought here to Bhutan, sir, could you tell us the collaboration involved in bringing the relics here in the country? As His Eminence has alluded to, it very well coincides with the birth anniversary, the 70th birth anniversary of His Majesty the Fourth Druk Gyalpo, as well as the Global Peace Prayer Festival, which is being held throughout the capital here. Now, the genesis of the exposition is due to the warm and friendly relations between our two nations, Bhutan and India, as well as the friendly and cordial relations enjoyed by the leaders of our two nations, which has enabled us, through the joint efforts of the Government of India, the Royal Government of Bhutan, as well as the National Museum of India, who are the actual custodians of the relics, and the International Buddhist Confederation. It's a joint effort through these institutions that we are being able to hold this exposition of the holy relics of the Buddha here in the capital at the Tashichho Dzong. Yes. And Rinpoche, going back to the relics, if I'm not wrong, it was discovered, the relics are also called the Piprahwa relics, yes, and the place, at the site where it was discovered, it's called Piprahwa, yes, currently Uttar Pradesh. Yes. And it is identified as ancient Kapilavastu, yes, where Buddha spent his childhood la. Yes. So could you tell us more about that? You know, everybody knows the Buddha story, and that he was this very special being. He was not very ordinary as we are. He was a prince. And one thing I always tell about people is that, you know, we only look at the Buddha story that we know of, like how he was a prince and, you know, he left his palace, he saw the suffering and the sickness, and he gave up the royal, you know, life, and he went out in search for truth. But we don't think about the kalpa tangmi sum, you know, the three countless eons of hardships and trial and error that he went through in order to achieve enlightenment. So he had to accumulate a lot of merit in order to, you know, to gain wisdom. So, yeah, because of that, you know, I think it's a culmination of his many, many lifetimes of accumulation of merit that he eventually he became enlightened under the Bodhi tree. He was born in present-day Lumbini in Nepal, but then his kingdom, I think, was quite vast, and, you know, and his father really didn't want him to become a saint. He wanted him to look after his kingdom. But then, yeah, then after he achieved enlightenment, he traveled vast distances. He, you know, had many followers, I think millions, I would say. And his teachings and his influence, you know, is spread all over the world. They're even finding artifacts as far as Egypt, I'm hearing, and maybe also even Ireland, you know, which is very far. We think that it went maybe as far as Afghanistan or Hungary, but I think it has spread all over the world. And, yeah, so I think his relics were discovered, maybe, I'm sure, you know, after his passing away, and the relics were spread everywhere, in Sri Lanka, I think in the neighboring countries. But in India, we have, as I've been told, 18 relics, but the actual physical part of a Buddha, actual bone, is the one that we brought on Saturday. The relics are currently enshrined at the Grand Kunrei of Tashichhodzong la. So when will it be open to the public, and what about the timings la? Yes, and as you have reported, we received the holy relics in a grand procession befitting the sacredness of the relic yesterday. However, the relic will be open for public viewing only from the 12th of November onwards until the 17th of November. The relic will depart for India on the 18th of November. However, the timing for the public viewing at the Grand Kunrei of the Tashichhodzong will be from 7:30 a.m. till 5 p.m. And we've also made an announcement through our media houses here. We've requested all devotees and attendees to come in proper dress, gho and kira for Bhutanese, with their kabney and rachus. And as I've alluded earlier, the relics will be open for public viewing from 7:30 a.m. till 5 p.m. Now, people are going to get the opportunity to view such sacred relics la. So when they get such kind of opportunities, how are they supposed to pray and receive blessings from these relics? Very good question, Kensang. May I tell a small story? So there was this old woman in Tibet, as the story goes, and she had a son who was a business person, a merchant, and he used to come to India to do, you know, business. And I mean, you can't just catch a plane and or catch a train those days. You have to travel vast distances. You have to cross the Himalayas. It was a perilous journey, and there was no guarantee that you would come back. So he would go to India as often as he could to buy stuff, you know, for exchange for his business. His mother was a devout Buddhist, and she had heard that in India, someone named, you know, Siddhartha had achieved enlightenment, and she heard great stories, and, you know, she had so much devotion to the Buddha. And every time she asked her son, "Please bring me a relic, his piece of cloth, whatever, you know, whatever, even his, you know, a piece of his, whatever it is that you can bring, you know, from the Buddha." Of course, those days you can't just take a photo and, you know, bring it back, or you can't just share like that. So she wanted something of the Buddha. Every time the son would forget because he was so business-minded. And I think the woman was growing very old, and I think she was about to, you know, she was getting scared that she might never receive the blessings of the Buddha. Then she said, "Look, now I'm very old, and this is the last request I'm going to make. You better bring the Buddha's relic, or I will kill myself." Yeah. So then the son, again, he forgot. On the way back, he thought, "Oh my God, I forgot the, you know, the relic. What should I do?" And then he was also very clever. He found a tooth of a dog. Yeah, and he took that tooth. He had beautiful brocade and silk. He wrapped it in the silk and brocade, housed in a small jewelry box, I think, and he gave it to the mother. "Hey, mother, you know what? I actually got you the tooth relic of the Buddha." She was so happy. It was actually the tooth of a dog, but her deba, her devotion was so strong that she prayed to this relic every day until she achieved enlightenment. And it radiated. So we say, like, "Deba yona, ki sola mebar," you know. But this relic that we brought is the actual bone of the Buddha, mind you. And just to see it, Kinzang la, you know, we call it མཐོང་གྲོལ། མཐོང་གྲོལ means liberation through seeing, blessing through seeing. There's ཐོས་གྲོལ, liberation through hearing. So when you receive ལུང, you know, when you receive some oral teachings, that is liberation through hearing. Then there is ཕྱག་དབང, that is liberation through touch. མྱོང་གྲོལ, like བུམ་ཆུ་བྱིན་རླབས, that is liberation through blessing through taste. Likewise, when we see a holy image of a Buddha, Guru Padmasambhava, or, you know, a great guru like Zhabdrung Ngawang Namgyal, ཀུན་མཁྱེན་པདྨ་དཀར་པོ, or this holy relic, it is liberation through seeing, blessing through seeing. So when you see the relic, you have to watch it closely. You don't have to, like, literally get up and close, but you should look at it closely. And I think you should start with a layer of prayers. As a Buddhist and as a Mahayanist, as a Vajrayanist, we should pray for the enlightenment of all sentient beings, because ultimately that's the solution. Then below that, temporarily, we have to live in this relative world, interdependent world, right? We are not free from samsara. So until we achieve enlightenment, may all sentient beings be free from the lower realms. May all sentient beings keep being reborn in the human realm with a perfect human body, མི་ལུས་རིན་པོ་ཆེ. May they meet a great guru. May they meet the Dharma. So you can pray like that. And may they be comfortable, may they have enough to eat. And you can come down again. With the third layer of the prayer, you can say, like, "May my country, the country of Bhutan, may the world for which we are praying right now," there's so much war happening everywhere you look. It's such a volatile situation. You can't really trust anybody. There's so many misinformation. There's so much confusion. So you can pray for clarity. You can pray for wisdom to prevail, common sense to prevail, and for all wars to end, all famine to end, all kind of, you know, whatever bad that is happening to end, all sufferings, and for your particular country like Bhutan to remain peaceful. You can pray for the long life of the royal family, starting with the fourth king, the great fourth king, and the fifth king, and the rest of the family, and then your fellow Bhutanese. Yeah, so you can do layer by layer. Yeah, because after all, we are human beings. So as a Buddhist, we should think about all sentient beings, but we should also think about our fellow people and, you know. Now the relics will be open for public display on 12th of this month, la. And how has the ministry made arrangements in terms of crowd monitoring and the entry and exit at Trashichi Dzong? So could you tell us some information on this? So, as usual, we have our very capable Royal Bhutan Police and the Desuung fraternity who is helping us with the crowd management. We have also drawn up visitor flow throughout the Tashichho Dzong premises. Visitors will enter through Gate 2, and we will share and make the maps public as well. So visitors will enter Gate 2 of the Tashichho Dzong, and they will enter via the courtyard into the Kunre, and we've also drawn maps of the visitor flow in the courtyard as well as in the Kunre. Once inside the Kunre, as usual, photography within the Kunre as well of the relics will not be permitted. However, we will share official photos of the relic through our official platforms, and the public will disembark or exit through the Tenrelthang Gate. And we will also make provisions with carpet so that the public won't have to take off the shoes when they enter the Kunre. Now, Rinpoche la, we understand that the relics have returned to India after a long period of time, like over 120 years since it has been taken out during the colonial period. So could you share us more information on this? Yeah, as I've heard, is that it was discovered by, I think, an archaeologist. I can't remember the name, but, and I think, you know, those days it was a colonial times under the British. So with great effort, we managed to retrieve it. And Kinzang la, as I've been told, it has traveled to at least six countries recently, mainly Vietnam, Mongolia, Russia, Thailand, and now Bhutan. And as per my information, it is the first time that the holy relic, the very bone of the Buddha, has actually entered Bhutan. So that's the information I have. And it's just, you know, I think you have to stop and to all the visitors who will be, you know, getting the golden chance to see the relic, they should really be amazed in their own karma that we are able to see a physical part of the Buddha. It just, I mean, we never met the Buddha. I always complain that we didn't get to meet the Buddha, that we were born so long after him, you know. Of course, we have the great gurus of the Kunkhyen Pema Karpo, Zhabdrung Ngawang Namgyal, and, you know, who have gave us teachings. But the historical Buddha, we don't have a direct connection. We've only seen them in thangkas and statues. But this time, we can see him, not in flesh, we can see him in bone. Yeah. With the ongoing Global Peace Prayer Festival, Lessar, we have a lot of people who are foreigners and disciples from other countries. So are they also allowed to, do they have the opportunity to view these relics, la? So as usual, Tashi Chozang is open to public, I mean, tourists, only after 5 p.m. during weekdays. However, the tourists will be allowed inside the courtyard of the Tashi Chozang during the weekdays, but the Kunri doors will be closed, where the relics are enshrined, to tourists as well as public after 5 p.m. However, during the period of the exposition, that is from the 12th of November to the 17th of November, attendees or devotees that are gathered here for the Global Peace Prayer from abroad will be allowed, like any other devotees coming to pay their respects to the relics. We also have, along with the relics exposition, we also have a concurrent exhibition happening at the courtyard of the Tashi Chozang, as well as in the upstairs of the Kaja Trom, relating to the life of the Buddha and the journey of the Buddha. So I think that's it, la. I'd like to thank you both for your time and giving us insights on the sacred relics of Lord Buddha, la. May peace and harmony prevail in the world. And to all the viewers, thank you for watching. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Rabdey business community, civil servants, students and the people of Samdrup Jongkhar Dzongkhag joined the nation in celebrating the 70th birth anniversary of His Majesty the Fourth Druk Gyalpo. With profound respect and gratitude, they offer their heartfelt prayers and best wishes for His Majesty's good health, long life and everlasting happiness. On the auspicious occasion of the 70th birth anniversary of His Majesty the Fourth Druk Gyalpo, the National Council of Bhutan joins the nation in offering their deepest reverence and heartfelt gratitude for His Majesty's extraordinary leadership, profound wisdom, and long life sacrifices for the Tsawa Sum. With utmost devotion and loyalty, they offer their humble prayers for His Majesty's good health, long life, and eternal blessings upon our kingdom. བཀའ་དྲིན་ཆེ་མི་དབང་མཆོག། Long live Your Majesty. On the auspicious occasion of the 70th birth anniversary of His Majesty the Fourth Druk Gyalpo Jigme Singye Wangchuck, the board, management and the staff of the Royal Monetary Authority of Bhutan join the nation in offering their deepest respect, heartfelt gratitude and sincere felicitations for His Majesty's unparalleled wisdom, visionary leadership and lifelong selfless dedication to the peace, progress and prosperity of Bhutan. On this auspicious occasion of the 70th birth anniversary of His Majesty the Fourth Druk Gyalpo, the board, management, and employees of Bhutan Development Bank Limited join the nation in offering our deepest reverence and heartfelt felicitations. We extend our solemn prayers for His Majesty's perpetual happiness, good health, and long life. We remain eternally grateful for the visionary leadership that established gross national happiness, which continues to guide our mission of equitable national development. The management and employees of the National Pension and Provident Fund convey their warmest felicitations on the auspicious occasion of the 70th birth anniversary of His Majesty the Great Fourth. Your Majesty's visionary leadership has been an enduring source of inspiration, guiding the nation toward peace, progress, and prosperity. May this special occasion be graced with continued blessings of good health, happiness, and long life. As the nation celebrates the 70th birth anniversary of Fourth Druk Gyalpo Jigme Singye Wangchuck, the board, management, and the employees of the Bhutan Broadcasting Service would like to pray and offer our Tashi Delek to His Majesty's good health, long life, and happiness. The BBS family would like to offer our heartfelt gratitude to His Majesty the Fourth Druk Gyalpo for his unparalleled compassion, enlightened leadership, selfless sacrifices, and dedicated service for the well-being of the nation. We would like to take this opportunity to rededicate our service to the Tsawa Sum. འབྲུག་རྒྱལ་ཁབ་ནང་གི་འབངས་མི་སེར་འདི་ཚུ་ལུ་ད་ང་བཅས་ར་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་ངག་དབང་རྣམ་རྒྱལ་དེ་ལས་འབྲུག་རྒྱལ་བཞི་པ་འབྲུག་རྒྱལ་ལྔ་པ་ད་ཨ་ནི་ཚུ་གི་སྐུ་དྲིན་ལས་ཏེ་ང་བཅས་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཡོད་མི་འདི་ར་ཏེ་འབྲུག་རྒྱལ་བཞི་པ་ཁོ་ར་འབད་རུང་སྐུ་ཚེ་ཞབས་པད་བརྟན་སྦེ་བཞུགས་ནི་འདི་གིས་ད་ང་བཅས་འབངས་མི་སེར་གྱིས་འབད་ས་ཅིག་རུང་ཏེ་ཁོ་སྐུ་ཚེ་བསྐལ་པ་ལས་བརྒྱ་ལས་བརྒྱ་སྦེ་བཞུགས་བཅུག་ཟེར། ད་ངེའི་ཁ་ཐུག་ལས་ཞུ་ནི་ཟེར་སླབ་རུང་ག་ར་གིས་སྨོན་ལམ་ཨ་ནི་སྦེ་བཏབ་གནང་དགོ་ཟེར་ཞུ་ནི་སྦེ། ང་བཅས་རའི་རྒྱལ་ཁབ་ནང་ལུ་གསོལ་རས་དང་འདྲཝ་སྦེ་ང་བཅས་ར་ད་ཨིང་སྐད་ནང་ལུ་འབད་བ་ཅིན་ཌེ་མོ་ཀེ་ར་སི་ང་བཅས་ར་པོ་ལི་ཊི་ཀལ་མི་སེར་ལུ་གསོལ་རས་བཟུམ་ཅིག་སྦེ་ཏེ་ད་གནང་ཡི་ཟེར་མི་ཅིག་ང་བཅས་རའི་ཁ་ཐུག་ལས་འབད་ཏེ་ད་གནམ་མེད་ས་མེད་འཁྲུངས་སྐར་དུས་ཆེན་འདི་གི་ཉིནམ་འདི་ལུ་ཏེ་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་འབད་ཏེ་ད་ང་བཅས་ར་སྐུ་ཚེ་ཧ་ཡང་ད་ལྟོ་ཚུན་ཚོད་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་སྦེ་ཏེ་ནཱ་ལས་ཕར་འབད་རུང་ད་ལོ་བརྒྱ་དང་བརྒྱ་སྦེ་མཐུད་བཅུག་ནི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཕུལ་དོ་ཞུ་དོ། ཏེ་མི་དབང་རྒྱལ་སྲས་རྣམས་ག་ར་ལེགས་ཤོམ་སྦེ་ར་བཞུགས་བཅུག། སྐུ་ཚེ་ཞབས་པད་བརྟན་ཏེ་སྦེ་ཏེ་སྐུ་ཚེ་བྲག་ལས་རིང་དེ་ལས་མར་ཆུ་ལས་རིང་བཅུག་ཅིག་ཟེར་ཏེ་སྨོན་ལམ་འདི་དེ་སྦེ་ར་བཏབ་དོ་ཟེར་ཞུ་དོ་ལགས། ཏེ་ཕྱག་ལཱ་མཛད་རེ་མཛད་ས་ཅིག་ང་བཅས་ར་གི་མི་སེར་དང་ཏེ་ག་ར་ལུ་ཕན་མི་གི་ལཱ་ཙང་ཙང་འབདཝ་ལས་བརྟེན་ཏེ་ད་དེ་ཚུ་ལོ་གཅིག་ལས་ལོ་གཅིག་ཏེ་གནམ་མེད་ས་མེད་ཡར་རྒྱས་གོང་འཕེལ་ད་ལས་ཕར་འབད་རུང་ཏེ་མ་འོངས་པ་ལུ་འབད་རུང་གོང་འཕེལ་ལེགས་ཤོམ་སྦེ་ར་འགྱོ་བཅུག་ཅིག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དང་བཅས་པ་སྦེ་ཞུ་དོ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ཏེ་ང་བཅས་མི་སེར་ཚུ་ལུ་ས་མེད་ས་ས་གི་སྐྱིད་སྡུག་ནང་ཏེ་སྟབས་མ་བདེཝ་ག་དེ་ཅིག་ཡོད་དེ་འབད་རུང་ག་ར་སེལ་ཐབས་གཟིགས་གནང་སྟེ་ག་ར་སྟབས་བདེ་ཏོག་ཏོ་བཟོ་གནང་མི་དེ་ལུ་མི་དབང་འབྲུག་རྒྱལ་བཞི་པ་མཆོག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་ལུ་སྐུ་ཚེ་ཆུ་ལས་རིང་མཛད་པ་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་སྨོན་འདེབས་ཞུ་ནི་ཨིན་ལགས། For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, this is the English news segment of the BBS. I'm Pupkam. Our main stories tonight. Their Majesties and Prime Minister Modi graced the inauguration of Kalachakra empowerment in Thimphu. India reaffirms strong support for Bhutan's development and Gelephu Mindfulness City. And new Ngultrum notes commemorate His Majesty the Great Fourth's 78th birthday. In a historic and spiritually profound moment, the Kalachakra, Wheel of Time Empowerment, was inaugurated at Janglimithang today. The sacred ceremony was graced by Their Majesties, His Majesty the Fourth Druk Gyalpo and Prime Minister of India, Narendra Modi. The sacred event drew tens of thousands of devotees in prayer and devotion, marking a powerful gesture of spiritual unity and friendship between Bhutan and India. Their Majesties the King and Gyaltsuen, His Majesty the Fourth Druk Gyalpo and the royal family graced the inauguration of the Kalachakra at Janglimithang today, together with Prime Minister of India Narendra Modi, who was in Bhutan on the occasion of His Majesty the Fourth Druk Gyalpo's 70th birth anniversary. Their Majesties, Prime Minister Modi and His Holiness the Je Khenpo lit butter lamps in the Kalachakra Mandala. His Majesty the King and Prime Minister Modi then inaugurated the Kalachakra Wheel of Time initiation and empowerment together with His Majesty the Fourth Druk Gyalpo and His Holiness the Je Khenpo. The three-day Kalachakra empowerment, presided over by His Holiness the Je Khenpo, is among the most profound and rare teachings in Vajrayana Buddhism. Following the inauguration, His Majesty the King personally saw off Prime Minister Modi at Paro Airport. As the Kalachakra empowerment unfolds, over 100,000 devotees gathered on the first day at Changlimithang, filling the venue to its full capacity. Many occupied every available space to witness the sacred ritual and receive blessings. ཏེ་ང་བཅས་ར་རྫོང་ཁ་སྐད་ཅིག་མི་ཟེར་ག་ར་ནཱ་འཛོམས་འབདཝ་ད་ཏེ་ཤོང་ས་ར་མིན་ནུག་ལགས། It's difficult to find space inside as people from all 20 districts have gathered here. Many elderly people and even monks are not able to get in. Even if you can't hear the prayers, we are praying for all sentient beings. བླམ་སྤྲུལ་སྐུ་དེ་ཚུ་གིས་ཐུགས་སྨོན་ཨ་ནེམ་གནངམ་ད་ཟེར་ང་བཅས་སྨོན་ལམ་ཨ་ནེམ་སྦེ་ཏེ་བཏབ་དོ་ཟེར་ཞུ་ནི་ལགས། ནཱ་ལས་ཕར་ཏེ་ཨ་ནི་སྦེ་ནང་ན་དང་ཕྱི་ཁ་སྦེ་དེ་སྦེ་ར་ང་བཅས་ཏེ། No matter where we are, whether inside or outside the venue, I feel it's the same. I'm just praying that all sentient beings are free from suffering. It's the sense of devotion that truly matters. ག་ཏེ་ཡང་ཏེ་དམག་འཁྲུག་དང་ནད་མུ་གེ་དམག་འཁྲུག་དེ་གིས་མ་ཚད་པར་འབྱུང་བ་བཞི་གི། At this time, many countries are affected by war and epidemics. Moreover, natural calamities are causing great harm. So even if I don't know much, I came here to play my part in ending those sufferings by praying for peace. ག་ནི་ར་མ་ཤེས་རུང་སྨོན་ལམ་ཨ་ཙི་ཅིག་བཏབ་ནི་སྦེ་ཏེ་བཏབ་ནི་སྦེ་འོངམ་ཨིན་ཟེར་ཞུ་ནི་ལགས། Following the empowerment, the Global Peace Prayer Festival will transition to the Gelongma or nuns' ordination ceremony scheduled from 15th to 19th November at Tsalu Mafe. As prayers for global peace and compassion resonate through Changlimithang, the sacred teachings are expected to inspire harmony, wisdom, and unity among all who attend and beyond. Kezang Chopel for BBS News. During the state visit, Prime Minister Modi expressed India's readiness to continue supporting Bhutan in achieving its development priorities and promoting sustainable growth of the 13th Five-Year Plan. He also assured full support of his country for the Gelephu Mindfulness City. Prime Minister Narendra Modi announced the establishment of an immigration checkpost at Hatisar, Assam, to facilitate the easy movement of investors and visitors to Gelephu. During a press conference yesterday, representatives of India also shared that the two railway projects connecting Gelephu to Kokrajhar and Samtse to Banarhat will establish a committee to ensure the completion of the rail links on time. Rail links are part of our efforts to enhance connectivity between India and Bhutan, and we've taken number of measures. We have strengthened road connectivity. We have established immigration check post and integrated check post like the one in Darranga. We have set up an inland waterways terminal in Jogighopa, which is also near Gelephu. With an announcement of concessional line of credit of 40 billion rupees, the Government of India also said the credit will focus on the energy sector. We are always guided by the priorities of the recipient country, our partner country. So eventually it will be for the Government of Bhutan to select its projects which will be funded under this concessional line of credit. I must specify that this is a concessional line of credit which is being extended by Government of India. Additionally, the two countries decided to resume work on the main dam structure of the 1,200 megawatt Punatsangchhu 1 hydroelectric project. The construction of the Punatsangchhu 1 dam was halted since 2019 due to geological issues. We have reached a mutual agreement on how to complete Punatsangchhu 1, which had been stopped for a long time. So now, our cooperation will be to complete that project as soon as possible. Besides, India also granted land for the construction of a Bhutanese temple and guest house in Varanasi. As the two nations continue to strengthen their partnership across sectors, the visit reaffirms the enduring friendship and cooperation. Singye Dema, BBS News. Unlike other districts, this year's celebration of His Majesty the Fourth Druk Gyalpo's birthday in Gelephu took a unique cultural turn. Residents marked the special day with tomza, food lovingly packed in tora or cloth. It's a symbolic gesture to honor His Majesty's emphasis on cultural preservation, one of the four pillars of gross national happiness. The melody of devotion fills the air at the Gelephu public ground as hundreds gather to celebrate the birth anniversary of His Majesty the Fourth Druk Gyalpo. In the finest gos and kiras, people from all walks of life joined the celebration, singing, dancing, and expressing their heartfelt gratitude to His Majesty through cultural performances and programs. But what made this year's celebration in Sarpang truly unique was tomza, food packed in toras and bangchungs, brought from home and shared with others. ཐུགས་དགོངས་ལས་འཁྲུངས་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་གཅིག། One of the pillars of GNH introduced by the Great Fourth is the cultural preservation. We thought of paying our respect to His Majesty by celebrating this way and also teaching our younger generations about Tongza culture that has been there for ages. དང་པོ་ལུ་ཚུ་སྦེ་ཏེ་དགའ་དགའ་སྤྲོ་སྤྲོ་སྦེ་ཏེ་བཟའ་མི་འདི་འདི་ཨིན་ཟེར་ཞུ་ནི། Officials and residents from nearby gewogs, thromde, dzongkhag offices and schools all brought food from their homes, displaying and sharing in a spirit of togetherness and gratitude. ད་རིས་ཀྱི་ཚོར་སྣང་འདི་མ་འདྲཝ་ཅིག་སྦེ་ར་ཚོར་ཡི་ཟེར་ཞུ་ནི་ལགས། It's a very different experience this time, bringing our own packed lunches in the form of tongza and having it among the people in front of His Majesty's portrait. It feels wonderful to share a meal with friends and family like this. ང་ལུ་རྩིས་འདི་གིས་སྦེ་ཏེ་དེ་བཟུམ་མའི་གི་ཏེ་ཚོར་བ་ཅིག་བྱུང་ཡི་ཟེར་ཞུ་ནི་ལགས། ཏེ་ང་ནཱ་ཤིས་ཙ་ནང་སྦེ་ལོ་ངོ་25་དེ་ཅིག་འགྱོ་ཡི་ཞུ་ནི་སྦེ་ལགས། I have lived in Gelephu for 25 years, but I have never been part of such a celebration before. Today, I am really happy and proud to join, and I wish His Majesty good health and long life. གནམ་མེད་ས་མེད་བཀའ་དྲིན་བསམ་གྱིས་མ་ཁྱབ་པ་ར་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། Filled with music, food, and laughter, the celebration brought the community closer, blending festivity with a deeper cultural meaning. Officials say they plan to continue the Tongza tradition in future events as well. For Pasang Dorji in Gelephu, this is Devika Pradhan for BBS News. The Royal Monetary Authority has introduced a new set of Ngultrum banknotes to mark the 70th birthday of His Majesty the Fourth Druk Gyalpo. The new notes, which will be in use from January next year, are made of durable, eco-friendly polymer. Each note carries special meaning. The 1000 Ngultrum note honors the first king, the 500 Ngultrum note celebrates the fourth Druk Gyalpo, and the 100 Ngultrum note highlights the reign of His Majesty the King. The authority says old notes will still be valid. These new notes reflect Bhutan's unity, culture, and national pride. Trashigang now has a recreational park. What was once a barren land filled with huge boulders and thick bushes in Lungten Zampa has been transformed into a beautiful green space. The recreational park was inaugurated yesterday, coinciding with the 70th birthday of His Majesty the Fourth Druk Gyalpo. The area had remained barren, covered with huge boulders and thick bushes for more than two decades after a flood in 2004. The area is located along Rangjung Trashigang Highway. The development works began in February this year. ཏེ་ཧེ་མ་འབད་བ་ཅིན་འདི་རྐང་ལུང་ལུ་འགྱོ་ཡི། རྐང་ལུང་ལུ་འབད་བ་ཅིན་གནམ་གཤིས་གནས་སྟངས་ཡང་བསིལ་དྲགས་འབད་ནི་དེ་གིས་ཏེ་འདི་ནང་ལུ་ས་གོ་ཡང་ Earlier, we go to Kanglung, but the place is cold. This new park is not far and the place is suitable without much risk. མ་རིངམ་སྦེ་ཏེ་ས་གོ་གི་ཨ་ནི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ། དཔེ་ཆ་ལྟ་སྡོད་པའི་སྐབས་སུ་ལུ་ང་བཅས་འདི་ཊེན་ཤཱན་ཨ་ཙི་རེ་འདི་མ་པ་ལས་འོང་སྨོ་ལགས། ཏེ་ཨ་ནི་བཟུམ་ While studying, we students often get stressed. With such facilities, we can enjoy the fresh air and rest peacefully. ཆུ་གི་སའུནཌ་ཚུ་ཡང་གོ་སྦེ་ནཱ་ལུ་ག་ཡང་མེད་ནི་དེ་གིས་པིསི་ཕུ་ལི་སྦེ་སྡོད་ཚུགས་བཟུམ་མཐོང་། Trashigang District Administration developed the 5.5 million ngultrum park with financial support from the Government of India. Once a forgotten stretch of land now becomes a place where families gather, children play, and the community comes alive again. For Sonam Dargay in Trashigang, this is Devika Pradhan for BBS News. A bear mauled a 37-year-old woman earlier this afternoon at Pendagang village in Samtse's Nogegang Gewog. According to sources, the woman was moving a water sprinkler in her cardamom field near her house when the bear attacked. She reportedly sustained serious injuries while trying to protect her face. The woman was airlifted to the National Referral Hospital for treatment. She is reported to be conscious but have a major wound on her head and other parts of her body. It is the responsibility of parents to take care of their children. However, society also plays an important role in ensuring that every child grows up safe and protected. Through ReNEW's integrated program for child protection, local leaders and volunteers are taking ownership of ensuring the safety of children in their communities. Local leaders and volunteers from Dungna and Lokchina Gewogs, including relevant agencies, recently came together. Participants shared that children in remote areas have fewer opportunities and are often more vulnerable to abuse and exploitation. They said such initiative has helped them understand the crucial role a community plays in ensuring a safe and nurturing environment for every child. ཨ་ཙི་ཅིག་ད་ལྟོ་ལུ་གཡུས་ཁ་ལུ་ཏེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འཕྲོད་མ་ཚུགས་པར་ཡོད་ཟེར་ཞུ་ནི་ལགས། People in our village still lack information on child protection. Children in the Gewog are not safe. This doesn't mean all are not safe, but there are a few who are not. That is because people are not aware of the community's responsibility. However, from here on, we will create awareness. ཏེ་ང་བཅས་གོ་བ་བརྡ་སྤྲོད་འདི་ཚུ་སྤྲོད་དེ་རུང་ནཱ་ལས་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་པའི་སྒང་ལས་ཏེ་ག་ར་གིས་ཧ་གོ་ནི་རེ་བ་ཡོད་ཟེར་ཞུ་ནི་ལགས། ད་རེས་ཉིནམ་གཅིག་གི་སྦྱོང་བརྡར་འདི་གིས་སྦེ་ཏེ་ད་ང་བཅས་ར་གི་ཏེ་རྒེད་འོག་ནང་ལུ་ཏེ་ད་གནམ་མེད་ས་མེད་ཕན་ཐོགས་འབྱུང་ནི་ཨིན་པས། This workshop will benefit our community a lot. We will now create awareness and work towards ensuring child protection in our Gewog. ཏེ་བསླབ་བྱ་དང་ལམ་སྟོན་འདི་ཚུ་བྱིན་ནི་གི་ཏེ་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་མི་སེར་འདི་ཚུ་ད་ས་གནས་ཀྱི་མི་འབདཝ་ལས་བརྟེན་ཏེ་སྦེ་ལ་ལུ་ཅིག་གིས་ཏེ་མ་པ་ལས་ར་མི་ཤེས་པས། Since our people are illiterate, they do not know about it. However, from here on, with renewed support, we commit to create awareness. ནུག་འདི་བཟང་དུ་བཟུམ་སྦེ་འབྱུང་ནི་མས་ཟེར་ཞུ་ནི་ཨིན། According to RENEW, child protection systems aim to protect children before harm occurs, ensure quick and effective help for those who experience harm, and make sure everyone knows their roles and responsibilities in keeping children safe. ང་བཅས་ར་ཁྲོམ་ཁ་ལས་ཕར་འབད་བ་ཅིན་འདི་ཟེར་རུང་ཞབས་ཏོག་ཕུལ་མི་འདི་ཚུ་ག་ར་ནཱ་སྦོ་ལོགས་ཁར་འབད་ནི། Children in urban areas have easy access to every service and is convenient. In case of any mishap to children in remote areas, they do not get immediate support. Therefore, we want the community to take the responsibility. With necessary skills and knowledge, they can intervene with a shared responsibility. འདི་ཚུ་ཡོད་པ་ཅིན་ང་བཅས་ར་ད་ཨ་ནི་shared responsibility འགྱོ་ནི་མས་ཟེར། In the first phase of the project, community-based child protection mechanisms will be established in Chhukha, Dagana and Samtse. According to RENEW, these three districts have low disclosure rates of sexual and domestic violence, mainly due to stigma, fear, and prevailing cultural norms. If it goes well, RENEW has plans to extend the initiative in other gewogs as well. As communities take the lead in protecting their children, RENEW's initiative reminds everyone that safeguarding a child's future is not just the duty of parents or institutions, it is a shared responsibility. For Kinley Dema in Phuentsholing, Tshering Zam, BBS News. Recap of our main stories. Their Majesties and Prime Minister Modi graced the inauguration of Kalachakra Empowerment in Thimphu. India reaffirms strong support for Bhutan's development and Gelephu Mindfulness City. And new ngultrum notes commemorate His Majesty the Great Fourth's 78th birthday. In the weather forecast, partly to mostly cloudy weather is expected across the country during the next 3 days. Wind gusts are likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories, and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Rabdey business community, civil servants, students and the people of Samdrup Jongkhar Dzongkhag joined the nation in celebrating the 70th birth anniversary of His Majesty the Fourth Druk Gyalpo. With profound respect and gratitude, they offer their heartfelt prayers and best wishes for His Majesty's good health, long life and everlasting happiness. On the auspicious occasion of the 70th birth anniversary of His Majesty the Fourth Druk Gyalpo, the National Council of Bhutan joins the nation in offering their deepest reverence and heartfelt gratitude for His Majesty's extraordinary leadership, profound wisdom, and long life sacrifices for the Tsawa Sum. With utmost devotion and loyalty, they offer their humble prayers for His Majesty's good health, long life, and eternal blessings upon our kingdom. བཀའ་དྲིན་ཆེ་མི་དབང་མཆོག། Long live Your Majesty. On the auspicious occasion of the 70th birth anniversary of His Majesty the Fourth Druk Gyalpo Jigme Singye Wangchuck, the board, management, and the staff of the Royal Monetary Authority of Bhutan join the nation in offering their deepest respect, heartfelt gratitude, and sincere felicitations for His Majesty's unparalleled wisdom, visionary leadership, and lifelong selfless dedication to the peace, progress, and prosperity of Bhutan. On this auspicious occasion of the 70th birth anniversary of His Majesty the Fourth Druk Gyalpo, the board, management, and employees of Bhutan Development Bank Limited join the nation in offering our deepest reverence and heartfelt felicitations. We extend our solemn prayers for His Majesty's perpetual happiness, good health, and long life. We remain eternally grateful for the visionary leadership that established gross national happiness, which continues to guide our mission of equitable national development. The management and employees of the National Pension and Provident Fund convey their warmest felicitations on the auspicious occasion of the 70th birth anniversary of His Majesty the Great Fourth. Your Majesty's visionary leadership has been an enduring source of inspiration, guiding the nation toward peace, progress, and prosperity. May this special occasion be graced with continued blessings of good health, happiness, and long life. As the nation celebrates the 70th birth anniversary of Fourth Druk Gyalpo Jigme Singye Wangchuck, the board, management, and the employees of the Bhutan Broadcasting Service would like to pray and offer our Tashi Delek to His Majesty's good health, long life, and happiness. The BBS family would like to offer our heartfelt gratitude to His Majesty the Fourth Druk Gyalpo for his unparalleled compassion, enlightened leadership, selfless sacrifices, and dedicated service for the well-being of the nation. We would like to take this opportunity to rededicate our service to the Tsawa Sum. Kuzuzangpo and a very warm welcome to this BBS program. I'm Kinzang Lhaden. The much-awaited spiritual event, the Global Peace Prayer Festival, is underway in the country, bringing people together in a spirit of unity, devotion, and peace. Adding to the sacred and festive atmosphere, the holy relics of Lord Buddha have arrived in the country from India on Saturday. To learn and understand more about the relics and the program surrounding them, I'm joined by His Eminence, the 8th Palga Rinpoche of Dzigar Drukpa, who is part of the delegation accompanying the relics, and Karma Yeshe, conservator at the Department of Culture and Dzongkha Development la. Welcome to the program la. Yes. So, Rinpoche, could you tell us about the sacred relics that have arrived in the country on Saturday la? Basically, these are the actual bones of the Buddha, and there are two pieces. It's housed in a case that is the shape of a pyramid. So you can see it on two sides. The other back sides are empty. So two sides are visible, and there are two relics embedded in that case. Right now, it's in the Thimphu Dzong, and we brought them, like you said, on Saturday. Our delegation is around 30 people, a strong delegation with 10 Sangha members. I'm the sole Rinpoche in that group, and we brought them from New Delhi to coincide with this holy gathering of the Global Peace Prayer Festival. Yes. Could you tell us more about the origin of the relics? Yeah. So basically, the origin is, you know, it's Buddha's own bones. So relics, you know, ringsel, the word that we use in our languages. Ringsel can be, you know, different kinds. Generally, the ringsel that we talk about, they look like small pearls, very small, round, you know, and they're actually born out of a bone fragment or a tooth. So, like, they're like the children, okay? So we call them, like, the child ringsel or something. They're also very holy, don't get me wrong, but not the same significance as the bone itself of the Buddha or the tooth, you know. So these are the bones of the historical Buddha, and more than 2,500 years old. And I think we have to consider ourselves very fortunate that not only they exist in our time, that we can see them, and we can visit them, but this time we don't have to visit them. And in a very spontaneous way, I think both the governments were thinking of bringing the relic to Bhutan, but then somehow, out of spontaneity, I think out of all our good karma, it just has happened so that it was available for exhibition at this time, coinciding with the 70th birthday of the great fourth king of Bhutan, and with this Global Peace Prayer Festival. And I think also very spontaneous is that the Honorable Prime Minister of India, Modi ji, is also available at this time, and he's making time to come. I think he'll be attending on the 11th. So, yeah, it has been very karmic and very spontaneous. Yes. And talking about the relics being brought here to Bhutan, sir, could you tell us the collaboration involved in bringing the relics here in the country? As His Eminence has alluded to, it very well coincides with the birth anniversary, the 70th birth anniversary of His Majesty the Fourth Druk Gyalpo, as well as the Global Peace Prayer Festival, which is being held throughout the capital here. Now, the genesis of the exposition is due to the warm and friendly relations between our two nations, Bhutan and India, as well as the friendly and cordial relations enjoyed by the leaders of our two nations, which has enabled us, through the joint efforts of the Government of India, the Royal Government of Bhutan, as well as the National Museum of India, who are the actual custodians of the relics, and the International Buddhist Confederation. It's a joint effort through these institutions that we are being able to hold this exposition of the holy relics of the Buddha here in the capital at the Tashichho Dzong. Yes. And Rinpoche, going back to the relics, if I'm not wrong, it was discovered, the relics are also called the Piprahwa relics, yes, and the place, at the site where it was discovered, it's called Piprahwa, yes, currently Uttar Pradesh. Yes. And it is identified as ancient Kapilavastu, yes, where Buddha spent his childhood la. Yes. So could you tell us more about that? You know, everybody knows the Buddha story, and that he was this very special being. He was not very ordinary as we are. He was a prince. And one thing I always tell about people is that, you know, we only look at the Buddha story that we know of, like how he was a prince and, you know, he left his palace, he saw the suffering and the sickness, and he gave up the royal, you know, life, and he went out in search for truth. But we don't think about the བསྐལ་པ་གྲངས་མེད་གསུམ, you know, the three countless eons of hardships and trial and error that he went through in order to achieve enlightenment. So he had to accumulate a lot of merit in order to, you know, to gain wisdom. So because of that, you know, I think it's a culmination of his many, many lifetimes of accumulation of merit that he eventually he became enlightened under the Bodhi tree. He was born in present-day Lumbini in Nepal, but then his kingdom, I think, was quite vast, and, you know, and his father really didn't want him to become a saint. He wanted him to look after his kingdom. But then, yeah, then after he achieved enlightenment, he traveled vast distances. He, you know, had many followers, I think millions, I would say. And his teachings and his influence, you know, is spread all over the world. They're even finding artifacts as far as Egypt, I'm hearing, and maybe also even Ireland, you know, which is very far. We think that it went maybe as far as Afghanistan or Hungary, but I think it has spread all over the world. And yeah, so I think his relics were discovered, maybe, I'm sure, you know, after his passing away, and the relics were spread everywhere, in Sri Lanka, I think in the neighboring countries. But in India, we have, as I've been told, 18 relics, but the actual physical part of a Buddha, actual bone, is the one that we brought on Saturday. The relics are currently enshrined at the Grand Kunrei of Tashichhodzong la. So when will it be open to the public, and what about the timings la? Yes, and as you have reported, we received the holy relics in a grand procession befitting the sacredness of the relic yesterday. However, the relic will be open for public viewing only from the 12th of November onwards until the 17th of November. The relic will depart for India on the 18th of November. However, the timing for the public viewing at the Grand Kunrei of the Tashichhodzong will be from 7:30 a.m. till 5 p.m. And we've also made an announcement through our media houses here. We've requested all devotees and attendees to come in proper dress, gho and kira for Bhutanese, with their kabney's and rachus. And as I've alluded earlier, the relics will be open for public viewing from 7:30 a.m. till 5 p.m. Now, people are going to get the opportunity to view such sacred relics la. So when they get such kind of opportunities, how are they supposed to pray and receive blessings from these relics? Very good question, Kensang. May I tell a small story? So there was this old woman in Tibet, as the story goes, and she had a son who was a business person, a merchant, and he used to come to India to do, you know, business. And I mean, you can't just catch a plane and or catch a train those days. You have to travel vast distances. You have to cross the Himalayas. It was a perilous journey, and there was no guarantee that you would come back. So he would go to India as often as he could to buy stuff, you know, for exchange for his business. His mother was a devout Buddhist, and she had heard that in India, someone named, you know, Siddhartha had achieved enlightenment, and she heard great stories, and, you know, she had so much devotion to the Buddha. And every time she asked her son, "Please bring me a relic, his piece of cloth, whatever, you know, whatever, even his, you know, a piece of his, whatever it is that you can bring, you know, from the Buddha." Of course, those days you can't just take a photo and, you know, bring it back, or you can't just share like that. So she wanted something of the Buddha. Every time the son would forget because he was so business-minded. And I think the woman was growing very old, And I think she was about to, you know, she was getting scared that she might never receive the blessings of the Buddha. Then she said, "Look, now I'm very old, and this is the last request I'm going to make. You better bring the Buddha's relic, or I will kill myself." Yeah. So then the son, again, he forgot. On the way back, he thought, "Oh my God, I forgot the, you know, the relic. What should I do?" And then he was also very clever. He found a tooth of a dog. Yeah, and he took that tooth. He had beautiful brocade and silk. He wrapped it in the silk and brocade, housed in a small jewelry box, I think, and he gave it to the mother. "Hey, mother, you know what? I actually got you the tooth relic of the Buddha." She was so happy. It was actually the tooth of a dog, but her deba, her devotion was so strong that she prayed to this relic every day until she achieved enlightenment. And it radiated. So we say, like, deba ཡོད་ན་ཁྱི་སོ་ལ་མེ་འབར, you know. But this relic that we brought is the actual bone of the Buddha, mind you. And just to see it, Kinzang la, you know, we call it མཐོང་གྲོལ. མཐོང་གྲོལ means liberation through seeing, blessing through seeing. There's ཐོས་གྲོལ, liberation through hearing. So when you receive lung, you know, when you receive some oral teachings, that is liberation through hearing. Then there is ཕྱག་དབང, that is liberation through touch. མྱོང་གྲོལ, like བུམ་ཆུ་བྱིན་རླབས, that is liberation through blessing through taste. Likewise, when we see a holy image of a Buddha, Guru Padmasambhava, or, you know, a great guru like Zhabdrung Ngawang Namgyal, Gun Mkhen Pema Karpo, or like this holy relic, it is liberation through seeing, blessing through seeing. So when you see the relic, you have to watch it closely. You don't have to, like, literally get up and close, but you should look at it closely. And I think you should start with a layer of prayers. As a Buddhist and as a Mahayanist, as a Vajrayanist, we should pray for the enlightenment of all sentient beings, because ultimately that's the solution. Then below that, temporarily, we have to live in this relative world, interdependent world, right? We are not free from samsara. So until we achieve enlightenment, may all sentient beings be free from the lower realms. May all sentient beings keep being reborn in the human realm with a perfect human body, མི་ལུས་རིན་པོ་ཆེ. May they meet a great guru. May they meet the Dharma. So you can pray like that. And may they be comfortable, may they have enough to eat. And you can come down again. With the third layer of the prayer, you can say, like, "May my country, the country of Bhutan, may the world for which we are praying right now," there's so much war happening everywhere you look. It's such a volatile situation. You can't really trust anybody. There's so many misinformation. There's so much confusion. So you can pray for clarity. You can pray for wisdom to prevail, common sense to prevail, and for all wars to end, all famine to end, all kind of, you know, whatever bad that is happening to end, all sufferings, and for your particular country like Bhutan to remain peaceful. You can pray for the long life of the royal family, starting with the fourth king, the great fourth king, and the fifth king, and the rest of the family, and then your fellow Bhutanese. Yeah, so you can do layer by layer. Yeah, because after all, we are human beings. So as a Buddhist, we should think about all sentient beings, but we should also think about our fellow people and, you know. Now the relics will be open for public display on 12th of this month la. And how has the ministry made arrangements in terms of crowd monitoring and the entry and exit at Trashchay Dzong? So could you tell us some information on this? So, as usual, we have our very capable Royal Bhutan Police and the Desuung fraternity who is helping us with the crowd management. We have also drawn up visitor flow throughout the Trashchay Dzong premises. Visitors will enter through gate 2, and we will share and make the maps public as well. So visitors will enter gate 2 of the Trashchay Dzong, and they will enter via the courtyard into the Kunre, and we've also drawn maps of the visitor flow in the courtyard as well as in the Kunre. Once inside the Kunre, as usual, photography within the Kunre as well of the relics will not be permitted. However, we will share official photos of the relic through our official platforms, and the public will disembark or exit through the Tendrel Thang gate. And we will also make provisions with carpets so that the public won't have to take off the shoes when they enter the Kunre. Now, Rinpoche la, we understand that the relics have returned to India after a long period of time, like over 120 years since it has been taken out during the colonial period. So could you share us more information on this? Yeah, as I've heard, is that it was discovered by, I think, an archaeologist. I can't remember the name, but, and I think, you know, those days it was the colonial times under the British. So with great effort, we managed to retrieve it. And Kunzang la, as I've been told, it has traveled to at least six countries recently, mainly Vietnam, Mongolia, Russia, Thailand, and now Bhutan. And as per my information, it is the first time that the holy relic, the very bone of the Buddha, has actually entered Bhutan. So that's the information I have. And it's just, you know, I think you have to stop and to all the visitors who will be, you know, getting the golden chance to see the relic, they should really be amazed in their own karma that we are able to see a physical part of the Buddha. It just, I mean, we never met the Buddha. I always complain that we didn't get to meet the Buddha, that we were born so long after him, you know. Of course, we have the great gurus of the Kunkhyen Pema Karpo, Shabdrung Ngawang Namgyal, and, you know, who have gave us teachings. But the historical Buddha, we don't have a direct connection. We've only seen them in thangkas and statues. But this time, we can see him, not in flesh, we can see him in bone. Yeah. With the ongoing Global Peace Prayer Festival, Lesser, we have a lot of people who are foreigners and disciples from other countries. So are they also allowed to, do they have the opportunity to view these relics, la? So as usual, Tashi Chozang is open to public, I mean, tourists only after 5 p.m. during weekdays. However, the tourists will be allowed inside the courtyard of the Tashi Chozang during the weekdays, but the Kunre doors will be closed where the relics are enshrined to tourists as well as public after 5 p.m. However, during the period of the exposition, that is from the 12th of November to the 17th of November, attendees or devotees that are gathered here for the Global Peace Prayer from abroad will be allowed like any other devotees coming to pay their respects to the relics. We also have, along with the relics exposition, we also have a concurrent exhibition happening at the courtyard of the Tashi Chozang, as well as in the upstairs of the Karja Trom, relating to the life of the Buddha and the journey of the Buddha. So I think that's it, la. I'd like to thank you both for your time and giving us insights on the sacred relics of Lord Buddha, la. May peace and harmony prevail in the world. And to all the viewers, thank you for watching. The Rabdey business community, civil servants, students and the people of Samdrup Jongkhar Dzongkhag joined the nation in celebrating the 70th birth anniversary of His Majesty the Fourth Druk Gyalpo. With profound respect and gratitude, they offer their heartfelt prayers and best wishes for His Majesty's good health, long life and everlasting happiness. On the auspicious occasion of the 70th birth anniversary of His Majesty the Fourth Druk Gyalpo, the National Council of Bhutan joins the nation in offering their deepest reverence and heartfelt gratitude for His Majesty's extraordinary leadership, profound wisdom, and long life sacrifices for the Tsawa Sum. With utmost devotion and loyalty, they offer their humble prayers for His Majesty's good health, long life, and eternal blessings upon our kingdom. Kardinche Miwacho, long live Your Majesty. On the auspicious occasion of the 70th birth anniversary of His Majesty the Fourth Druk Gyalpo Jigme Singye Wangchuck, the board, management and the staff of the Royal Monetary Authority of Bhutan join the nation in offering their deepest respect, heartfelt gratitude and sincere felicitations for His Majesty's unparalleled wisdom, visionary leadership and lifelong selfless dedication to the peace, progress and prosperity of Bhutan. On this auspicious occasion of the 70th birth anniversary of His Majesty the Fourth Druk Gyalpo, the board, management, and employees of Bhutan Development Bank Limited join the nation in offering our deepest reverence and heartfelt felicitations. We extend our solemn prayers for His Majesty's perpetual happiness, good health, and long life. We remain eternally grateful for the visionary leadership that established gross national happiness, which continues to guide our mission of equitable national development. The management and employees of the National Pension and Provident Fund convey their warmest felicitations on the auspicious occasion of the 70th birth anniversary of His Majesty the Great Fourth. Your Majesty's visionary leadership has been an enduring source of inspiration, guiding the nation toward peace, progress, and prosperity. May this special occasion be graced with continued blessings of good health, happiness, and long life. As the nation celebrates the 70th birth anniversary of Fourth Druk Gyalpo Jigme Singye Wangchuck, the board, management, and the employees of the Bhutan Broadcasting Service would like to pray and offer our Tashi Delek to His Majesty's good health, long life, and happiness. The BBS family would like to offer our heartfelt gratitude to His Majesty the Fourth Druk Gyalpo for his unparalleled compassion, enlightened leadership, selfless sacrifices, and dedicated service for the well-being of the nation. We would like to take this opportunity to rededicate our service to the Tsawa Sum. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited shall be transitioning to a 5-day working week from Monday to Friday, starting November 12, 2025. Under the new schedule, the company shall offer services from 9 a.m. to 5 p.m. throughout the year. However, RICB shall continue to provide essential services such as issuance of policy and renewals, claims registration and documentation, and customer service assistance and inquiries through the following offices on Saturdays from 9 a.m. to 1 p.m.: Thimphu Main Branch, Phuentsholing Main Branch, Samdrup Jongkhar Branch, Babesa Branch, Paro Branch, Bajuthang Branch, Khuruthang Branch, Trongsa Branch, Bumthang Branch, Tsirang Branch, Gelephu Branch, Samtse Branch, Mongar Branch, and Trashigang Branch. For any inquiries, please call 1818. The Druk Air Corporation Limited informs all shortlisted candidates that interview date for the post of store associate and accountant has been rescheduled for 24th of November 2025 due to the declaration of a special national holiday. Candidates must present their citizenship identity card and all other relevant documents in original for verification at the time of selection interview, failing which they will not be allowed to sit for the interview. For venue, time and other details, please log on to www.drukair.com.bt. The Department of Surface Transport Regional Office in Lingmethang informs the public that D Nipo Construction will begin construction of the Namling Bridge, which involves extensive slope cutting on both sides of the approach road. To facilitate safe and smooth construction, the road will be closed at specific times starting from 15th of November 2025. All travelers are kindly requested to adhere the aforementioned timings to avoid inconvenience and ensure safety during the construction period. The Druk Air Corporation Limited informs all interested applicants that the application deadline for the vacancy announcement for the post of call center assistant has been extended until 24th of November 2025 due to declaration of special national holiday. For details, please log on to www.drukair.com.bt. The Bhutan Broadcasting Service would like to inform all concerned parties that the submission deadline for the tender regarding the supply of MacBook Air M4, technical uniforms and accessories, and studio equipment has been rescheduled to 18th of November 2025. This change is due to the declaration of a special national holiday. All interested bidders are requested to take note of this revised date. For further details and tender documents, please visit our official website, www.bbs.bt. We appreciate your understanding and cooperation. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyal Lam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m., and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. མིང་འདི་ག་ཅི་ར་སྨོ་ཟེར་ལགས། འབྲུག་འཇུ་ཆེན་ཚེ་དང་བཀྲ་ཤིས་འཇུ་ཆེན། ལགས་ད་ད་ལྟོ་དྲི་བ་བཞི་པམ་གི་ལན་འདི་ཏེ་རོ་ཚེ་རིང་དཔལམོ་གི་ཁ་ཐུག་ལས་ལན་ཕོག་ཅི། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ར་ཏེ་དྲི་བ་ལྔ་པམ་འདི་སྡེ་ཚན་དང་པ་ལུ་ཕུལ་གེ་ལགས། འབྲུག་རྒྱལ་ཁབ་ཀྱི་རྒྱལ་ཡོངས་ཀྱི་མེ་ཏོག་འདི་ག་ཅི་སྨོ་ཟེར་མས་ལགས། མཚན་སྙན་མེ་ཏོག་ལགས། ཏན་ཏན་ཨིན་ན་ལགས། ཨིན་ལགས། ཏེ་ཐད་ཀར་